ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་ཁ་མཆོད་རྟེན་སྙིང་པོ་ལུ་སྦེ་རྒྱལ་བ་བྱམས་པ་མགོན་པོའི་སྨོན་ལམ་འདི་གནང་ས་ལུ་རྒྱལ་བ་བྱམས་པའི་གི་བཀའ་དབང་གནང་ནུག། ཏེ་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་10ལྷགཔ་ཅིག་འཛོམས་ཡོདཔ་ཨིན་མས། མཆོད་རྟེན་སྙིང་པོ་དགོན་འཛིན་གྲྭ་ཚང་གི་དབུ་འཛིན་གྱིས་རྒྱལ་ཁབ་ནང་ལུ་རྒྱལ་བ་བྱམས་པའི་བཀའ་དབང་འདི་འཕྲལ་འཕྲལ་ལས་བརྒལ་གནང་ནི་མེད་པའི་དབང་རྩ་ཅན་ཅིག་ཨིན་ཟེར་བཤད་ཅི། རྒྱལ་ཁབ་ནང་ལུ་ཧེ་མའི་ལོ་དག་པ་ཅིག་ནང་ལུ་མི་མང་ལུ་རྒྱལ་བ་བྱམས་པའི་གི་བཀའ་དབང་གནང་མི་འདི་ཐེངས་གཉིས་པ་ཨིན་མས། དེ་ཡང་རྡོ་རྗེ་སློབ་དཔོན་གྱིས་ན་ཧིང་བུམ་ཐང་བྱམས་པ་ལྷ་ཁང་ནང་སྦེ་མི་མང་ལུ་བཀའ་དབང་འདི་གནང་ནུག། བྱམས་པ་མགོན་པོའི་དབང་འདི་དོན་ལུ་སྨོན་ལམ་འདི་ག་དེ་བཏབ་དགོཔ་སྨོ་ཟེར་བ་ཅིན་ཏེ་ཡར་དགའ་ལྡན་གྱི་ཞིང་ཁམས་ནང་ལུ་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལུ་མངོན་སུམ་རང་གིས་ལྷོད་ཅི་ཟེར་གྱི་མནོ་བསམ་བཏང་། དེ་ནང་གི་ད་ལྟོ་དབང་གནང་མི་གི་བླ་མ་དེ་རྒྱལ་ཚབ་བྱམས་པ་མགོན་པོ་སྐུ་དངོས་ཟེར་མི་གི་མནོ་བསམ་ཨ་ནེ་སྦེ་བཏང་། ཏེ་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལུ་བཅར་ཞིནམ་ལས་ཏེ་ད་ལྟོ་ག་ཅི་ཞུ་དོ་ག་ཟེར་བ་ཅིན་རྒྱལ་ཚབ་བྱམས་པ་མགོན་པོ་གི་གསུང་རྩོམ་ཨ་ནི་བྱམས་ཆོས་སྡེ་ལྔ་ཟེར་མི་ཅིག་ཨ་ནི་ང་བཅས་ཀྱིས་ད་ལྟོ་ཞུ་ཡི་ཟེར། ང་བཅས་ཀྱིས་ཐོབ་ཅི་ཟེར། རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལས་ང་བཅས་ཀྱིས་ཐོབ་ཅི་ཟེར་གྱི་སྨོན་ལམ་བཏབ། ཏེ་དེ་འབད་ཞིནམ་ལས་ཏེ་མ་འོངས་པ་ནང་རང་ཡང་དོ་རུང་ལོག་བྱམས་པ་མགོན་པོ་གི་རྒྱལ་ཚབ་བྱམས་པ་མགོན་པོ་སྐུ་མདུན་བཅར་ཞིནམ་ལས་ཏེ་ཨ་ནི་བཟུམ་མའི་གི་སངས་རྒྱས་ཁོ་གིས་ཆོས་ཀྱི་འཁོར་ལོ་རིམ་པ་གསུམ་བསྐོར་མི་སྐབས་སུ་འདི་གི་འདི་ཆ་འཁོར་གྱི་དང་པ་སྦེ་སྐྱེས་ཞིནམ་ལས་ཁོ་གིས་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་འདི་ནང་སྐྱེ་བར་ཤོག་ཅིག་ཟེར་གྱི་སྨོན་ལམ་འདི་སྦེ་བཏབ་དགོ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་དགོན་འཛིན་གྲྭ་ཚང་འདི་ནང་ལུ་ཉིནམ་ལྔ་གི་རིང་ལོ་ལྟར་རྒྱལ་བ་བྱམས་པའི་སྨོན་ལམ་གནང་བའི་བསྒང་ཡོདཔ་ད་སྨོན་ལམ་དེ་ཡང་རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་དབུ་བཞུགས་གནང་དོ་ཡོདཔ་ཨིན་མས། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དར་དཀར་ན་རྫོང་ཁག་དར་དཀར་དཔལ་ལ་བཀྲ་ཤིས་ཆོས་གླིང་དགེ་འདུན་སློབ་གྲྭ་ནང་སྦེ་ཉིནམ་ལྔ་གི་རིང་བདེ་ཆེན་ཞིང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ཞིང་སྒྲུབ་དེ་ནང་ལུ་དར་དཀར་རབ་སྡེ་དང་དར་དཀར་དཔལ་ལ་བཀྲ་ཤིས་ཆོས་གླིང་དགེ་འདུན་སློབ་གྲྭ་ནང་ལས་དགེ་སློང་ཞལ་གྲངས་150དེ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། དེ་བཟུམ་སྦེ་ཞིང་སྒྲུབ་གནང་ས་ལུ་དད་ཅན་གྱི་མི་སེར་500ལྷགཔ་ཅིག་ཡང་འཛོམས་ཡོདཔ་ཨིན་མས། ཏེ་དར་དཀར་དཔལ་ལ་ལུ་བདེ་ཆེན་ཞིང་སྒྲུབ་གནང་ནི་དེ་ད་རེས་འགོ་དང་པ་གནངམ་ཨིན་མས། སྤྱི་ལོ་2023ལུ་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་ཏེ་མི་སྟོང་ཕྲག་དྲུག་ལྷགཔ་ཅིག་བཟུང་མི་དེ་ཧེ་མ་གི་ལོ་ཚུ་དང་ཕྱདཔ་ད་གྱངས་ཁ་དེ་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལུ་དེ་སྦེ་གྱངས་ཁ་ཡར་སེང་འགྱོ་མི་དེ་ཡང་ལྟ་རྟོག་ཚུ་དམ་དམ་སྦེ་འབད་མི་དེ་གིས་ཨིནམ་མ་ཚད་དེ་ནང་ལུ་འབྲེལ་བ་ཡོད་མི་དང་སྨྱོ་རྫས་ལུ་ལང་ཤོར་ཐལ་མི་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་ཡང་སྨྱོ་རྫས་ལག་ལེན་འཐབ་མི་ཚུ་ལུ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཚུ་བརྩིས་ཏེ་དམིགས་བསལ་གྱི་ཐབས་ལམ་ཚུ་བཏོན་ཏེ་ར་ཡོདཔ་ཨིན་མས། སྐྱེས་ལོ་32ལང་མི་བསོད་ནམས་རྒྱ་མཚོ་གིས་སློབ་རིམ་བརྒྱད་པ་ནང་སྡོད་པའི་སྐབས་ཨ་ལུ་སྦོམ་ཚུ་སྨྱོ་རྫས་སྤྱོད་ས་མཐོང་བའི་ཤུལ་ཁོ་ཡང་སྨྱོ་རྫས་སྤྱོད་མི་ཅིག་ལུ་འགྱུར་སོ་ནུག། ཏེ་ང་གིས་ཊེསཊ་འབད་དགོ་པས་ཟེར་མནོ་སྦེ་ཨ་ནཱ་ལུ་བཟའ་བཏང་སྟེ་ཚར་གཅིག་པིས་ཅིག་ ཨ་ནི་བཟུམ་ཅིག་ཊེསཊ་འབད་ད་དེ་ལས་ཁོང་གིས་ཨ་ནི་འདི་ཐུག་ས་ད་རིས་ཅིག་ཐུག་ས་ནངས་པ་ཅིག་ཐུག་ས་དེ་ལས་ཨ་ནཱ་ཊེསཊ་འབད་འབད་དེ་ལས་ཧེ་བི་ཡར་སོང་། དེ་ལས་ཟེར་ཨ་ནཱ་ལས། ཏེ་ཁོ་ཡང་སྨྱོ་རྫས་ལུ་ལང་ཤོར་ཐོན་མི་ལུ་བརྟེན་སྨྱོ་རྫས་ཚུ་ཉོ་ནི་གི་དོན་ལས་ཏི་རུ་ཚུ་ཨརཝ་རྐྱབ་དགོཔ་ཐོན་ཡོདཔ་མ་ཚད་མི་ཚུ་ཡང་འཕྲོག་བཅོམ་འབད་ནི་འགོ་བཙུགས་ནུག། དེ་ལས་ཀེ་མི་ཀལ་གུ་འགྱོ་ཡི་པ། ཀེ་མི་ཀལ་གུ་འགྱོ་དེ་ལས་ཨ་ནཱ་ལས་ཏེ་ཀེ་མི་ཀལ་འགྱོ་ཀེ་མི་ཀལ་སླབ་རུང་དེ་རུང་ཨ་ནི་བཟུམ་མས་ཟེར། ད་ང་བཅས་ཀྱི་ཕར་ནི་ཅར་ནང་ཡུསི་འབད་མི་འདི་ཚུ་ཏེ་ཨ་ནི་གུ་ནང་ཚུ་ཤུགས་ཐལ་འགྱོ་ཡི་ཅིག་ཏེ་ཨ་ནི་ཤུགས་ཐལ་འགྱོ། དེ་ལས་ཨ་ནཱ་ལས་པོརོབ་ལེམ་ལེ་ཤ་བྱིན་ཅི་ཏེ། པོརོབ་ལེམ་ལེ་ཤ་བྱིན། དཔེ་ཆ་ད་རུང་དཔེ་ཆ་ལྟ་མ་ཚུགས། ད་རུང་ལོག་ཅི་ནེགསི་ཡར་ལྟ། ད་རུང་ཨ་ནཱ་ལས་དེ་ལས་ཏེ་སོ་སོ་ད་རུང་ཌྲགསི་གུ་ཡར་སོ་ཡི། ཨེསི་པི་པ་ལཱསི་སླབ་མས། བསོད་ནམས་ཁོ་ར་སྨྱོ་རྫས་སྤྱོད་མི་འདི་གིས་མི་ཚེ་ནང་སྟབས་མ་བདེཝ་ཚུ་ཐོན་ཡོདཔ་ལས་གནད་དོན་ཁག་གསུམ་ནང་བཙོན་ནང་ལོ་དྲུག་མ་ལངམ་ཅིག་སྡོད་དགོཔ་ཐོན་ཏེ་འདུག། ཁོ་ར་སྤྱི་ལོ་2022ལུ་བཙོན་ཁང་ནང་ལས་བཏང་བའི་ཤུལ་མ་སྨྱོ་རྫས་ཚུ་འཕྲོ་མཐུད་དེ་ར་སྤྱོད་ཡོད་རུང་ན་ཧིང་སྤྱི་ཟླ་11པའི་ནང་པདྨ་ལྟེ་བ་ལས་རྒྱབ་སྐྱོར་ལེན་ནི་སྦེ་ཐག་བཅད་མི་དང་བསྟུན་ཟླཝ་བཞི་གི་རྒྱབ་ལས་སྨྱོ་རྫས་ཚུ་བཞག་ཚུགས་ནུག། ཏེ་པདྨ་ལྟེ་བ་གིས་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་དང་མཉམ་འབྲེལ་འབད་དེ་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་བཙོན་ཁང་ནང་ཡོད་མི་ཚུ་ལུ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ད་རེས་པདྨ་ལྟེ་བ་གིས་སྨྱོ་རྫས་བཀྲམ་སྤེལ་དང་མཁོ་འདོད་ཀྱི་གནད་དོན་གཉིས་ཆ་ར་ནང་མར་ཕབ་འབད་དེ་སྨྱོ་རྫས་ཀྱི་དཀའ་ངལ་ཚུ་སེལ་ནིའི་དོན་ལས་ཐབས་བྱུས་ཅིག་ཟིན་བྲིས་བཏབ་པའི་བསྒང་ར་འདུག། The other thing is now to address the drugs use issue. སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་འགན་ཁུར་འདི་ལས་སྡེ་གཅིག་རྐྱངམ་གཅིག་ལུ་ཕོགཔ་མེན། དེ་ཡང་དཀའ་ངལ་འདི་ཁྲིམས་སྲུང་འགག་སྡེ་རྐྱངམ་གཅིག་དང་ཡང་ཅིན་པདྨ་ལྟེ་བ་རྐྱངམ་གཅིག་གིས་སེལ་མི་ཚུགས། དེ་གིས་སྦེ་སྨྱོ་རྫས་ཀྱི་སྟབས་མ་བདེཝ་ཚུ་སེལ་ཐབས་སྒྲིག་ནི་གི་དོན་ལས་འབྲེལ་ཡོད་ལས་སྡེ་ག་ར་གིས་ལཱ་ཚུ་གཅིག་ཁར་འབད་དགོཔ་ཁག་ཆེ། Fight this menace of drugs ཞུ་ནི་མས་ད། ད་རུང་ཐབས་བྱུས་འདི་གིས་སྨྱོ་རྫས་སྤྱོད་མི་ལས་བརྟེན་སྟབས་མ་བདེཝ་ཐོན་མི་ཚུ་ལུ་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནིའི་དམིགས་གཏད་བསྐྱེདཔ་ཨིན་མས། ཏེ་ན་ཧིང་པདྨ་ལྟེ་བ་གིས་སྨྱོ་རྫས་ལག་ལེན་འཐབ་མི་3000 ལྷགཔ་ཅིག་སྨན་བཅོས་འབད་བར་བཏང་ཡོདཔ་མ་ཚད་དུས་ཅི་ཡང་ཧེ་མའི་ཟླཝ་གཉིས་ནང་མི་ངོམ་350 ལྷགཔ་ཅིག་བཏང་སྟེ་འདུག། དེ་དང་གཅིག་ཁར་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་མི་6250 བཟུང་ས་ལས་མཐོ་ཤོས་ར་ཐིམ་ཕུག་དང་དེ་གི་འོག་ལས་ར་ཕུན་ཚོགས་གླིང་དང་དགེ་ལེགས་ཕུག་ལས་བདའ་བཟུང་ནུག། ཏེ་ཁོང་བཟུང་མི་ཚུ་གི་གྲས་ལས་མང་ཤོས་ཅིག་ར་སྐྱེས་ལོ་18 ལས་39 ཚུན་འབད་མི་ཚུ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་སེལ་ནིའི་དོན་ལས་ཁྲིམས་སྲུང་ལྟེ་བ་གཉིས་དང་སྦྲགས་ཏེ་ཁྲིམས་སྲུང་སྨྱོ་རྫས་སྡེ་ཚན་བཙུགས་མི་དེ་གིས་མི་བཟུང་མི་གི་གྱངས་ཁ་ཚུ་ཡར་སེང་འགྱོ་ཡི་ཟེར་བཤད་ཅི། དེ་དང་གཅིག་ཁར་ད་རེས་བསོད་ནམས་ཀྱིས་སྨྱོ་རྫས་ཚུ་བཞག་པའི་ཤུལ་ཕམ་སྤུན་ཆ་དང་གའུ་ཐིམ་ཚུ་དང་གཅིག་ཁར་སྡོད་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤ་རོ་ནག་ཇ་རྒེད་འོག་བརྩོན་འགྲུས་དགོན་པའི་ཉེ་འདབས་ལུ་ཧེ་མ་གི་ཟླཝ་གི་སྤྱི་ཚེས་26 ལས་ནགས་ཚལ་མེ་རྐྱེན་ཤོར་ཡོད་མི་དེ་ད་རེས་སེལ་ཚུགས་ནུག། མ་གཞི་མེ་རྐྱེན་དེ་ལས་བརྟེན་ཏེ་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་མེད་རུང་ནགས་ཚལ་ཨེ་ཀར་300 དེ་ཅིག་འཚིག་སྟེ་ཡོདཔ་ཨིན་མས། མེ་དེ་སེལ་ནི་ནང་ལུ་ནགས་ཚལ་འགོ་དཔོན་དང་ཁྲིམས་སྲུང་འགག་པ་དེ་ལས་བསྟན་སྲུང་དམག་མི་དང་བདེ་སྲུངཔ་དེ་བཟུམ་སྦེ་ར་ས་གནས་ཀྱི་མི་ཚུ་གིས་རྒྱབ་སྐྱོར་འབད་ནུག། ཏེ་ནགས་ཚལ་མེ་རྐྱེན་དེ་ག་ཅི་ལས་བརྟེན་ཤོར་ཡོདཔ་ཨིན་ན་ཤེས་མ་ཚུགས་པར་འདུག། བང་ལ་དེཤ་གི་རྒྱལ་ས་ཌ་ཀ་ལུ་གཟའ་པ་སངས་ཀྱི་ཚེས་ཐོ་ལེ་ཤ་ཡོད་པའི་སྤྲིན་ཆེམ་ཅིག་མེ་རྐྱེན་བྱུང་མི་དང་བསྟུན་ཏེ་མི་46 ལུ་ཤི་རྐྱེན་བྱུང་ཡོདཔ་མ་ཚད་མི་ལེ་ཤ་ཅིག་ར་རྨ་སྐྱོན་ཚུ་བྱུང་ནུག། ཏེ་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་མེ་རྐྱེན་གྱི་རྒྱུ་རྐྱེན་དེ་ཞིབ་དཔྱད་ཚུ་འབད་བའི་བསྒང་ཡོད་རུང་མེ་བསད་མི་ཚུ་གིས་འབད་བ་ཅིན་མེ་རྐྱེན་དེ་ཡང་ཉེན་སྲུང་གི་དཀའ་ངལ་ལས་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། བརྡ་བརྒྱུད་ཚུ་དང་འཁྲིལཝ་ད་མེ་དེ་ཡང་ཐོག་ཚད་བཞི་འབད་མི་སྤྲིན་ཆེམ་གྱི་ཟ་ཁང་ཅིག་ནང་ལས་འབར་ནུག་ཟེར་ཨིན་མས། ད་རུང་སྤྲིན་ཆེམ་དེ་ནང་གོ་ལ་དང་འགྲུལ་འཕྲིན་གྱི་ཚོང་ཁང་ཚུ་ཡང་ཡོདཔ་ཨིན་མས། ཏེ་མི་75 སྲོག་སྐྱབས་འབད་ཡོདཔ་མ་ཚད་ལེ་ཤ་ཅིག་ར་སྨན་ཁང་ནང་བསྐྱལ་ནུག། མེ་གསད་ཞབས་ཏོག་ནང་ལས་འགོ་དཔོན་ཅིག་གིས་བཤད་མི་ནང་སྤྲིན་ཆེམ་དེ་ནང་གློ་བུར་གྱི་ཐོན་སྒོ་ཚུ་མེདཔ་མ་ཚད་མེ་རླུང་འཇའ་ཟེར་ཚུ་ཡང་གདན་ཁྲི་གི་ས་གོ་དང་ཟ་ཁང་གི་ཐབ་ཚང་ཚུ་ནང་ལས་ཕར་བཞག་ནུག་ཟེར་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་མེ་དེ་ཡང་མེ་རླུང་འཇའ་ཟེར་ལས་བརྟེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་བང་ལ་དེཤ་ལུ་ཚོང་འབྲེལ་དང་མི་སྡོད་སའི་ཁྱིམ་ཚུ་མེ་རྐྱེན་ཤོར་ནི་གི་གནད་དོན་དེ་ཁྱབ་ཆེ་སུ་ཅིག་སྦེ་ར་ཡོདཔ་ཨིན་མས། དེ་ཡང་མེ་རྐྱེན་དེ་གཙོ་བོ་ར་ཉེན་སྲུང་གི་སྒོ་བརྡ་དང་ལམ་ལུགས་དང་སྒྲིག་གཞི་ཚུ་ལངམ་སྦེ་མེད་མི་དེ་གིས་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ནུབ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་དང་ས་གནས་གཞན་ཚུ་ནང་ཆརཔ་ཚམ་ཚིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཚམ་ཚིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་དང་པའི་24 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་དམག་དཔོན་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རླུང་རྟ་འཕྱར་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་25་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་མར་ངོ་གི་དུས་གཟའ་ཡང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་དཀར་མེ་སྟོང་མཆོད་ཕུལ་ནི་རླུང་རྟ་འཕྱར་ནི་རྒྱལ་བའི་གསུང་རབ་ལྷག་ནི་དང་སྡོད་གནས་སྤོ་ནི་བང་མཛོད་བཙུགས་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཀླུ་ཐེབས་ཡོདཔ་ལས་ཀླུ་བསང་དང་ཀླུ་ཆུ་ཀླུ་གཏོར་བཏང་ནི་ཀླུའི་བུམ་གཏེར་བཙུགས་ནི་དེ་ལས་ས་གླང་རྟེན་འབྲེལ་བརྩི་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ལྷ་སྲུང་གསོལ་ནི་ཏེ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་གསུམ་པའི་སྤྱི་ཚེས་7ལས་8་རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་དང་འབྲེལ་བའི་གནད་དོན་ལུ་བརྟེན་སྤྱི་ཟླ་གསུམ་པའི་སྤྱི་ཚེས་4རེས་གཟའ་མིག་དམར་གྱི་གཤམ་འཁོད་ཀྱི་གནམ་གྲུ་འཕུར་འགྲུལ་གྱི་དུས་ཚོད་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། སྤ་རོ་ལས་ཀཏ་མན་ཌུ་ལུ་དྲོ་པ་ཆུ་ཚོད་11དང་སྐར་མ་10ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་12དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་ཀཏ་མན་ཌུ་ལས་སྤ་རོ་ལུ་ཉིན་མ་ཆུ་ཚོད་12དང་སྐར་མ་50ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་སྤ་རོ་ལས་ལྡི་ལི་ལུ་ཉིན་མ་ཆུ་ཚོད་2དང་སྐར་མ་50ལུ་འཕུར་འགྲུལ་འབད་དེ་ཕྱི་རུ་ཆུ་ཚོད་4དང་སྐར་མ་40ལུ་ལྷོད་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་རང་སོའི་གནམ་གྲུ་འཕུར་འགྲུལ་གྱི་དུས་ཚོད་དུས་མཐུན་སྐོར་ལས་དབྱེ་ཞིབ་འབད་དགོཔ་དང་གྲོགས་རམ་རེ་དགོ་པ་ཅིན་ཚོང་མགྲོན་ཞབས་ཏོག་བྱིན་མི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཊི་ཨེཌ་ལྟ་བཤལ་ལས་སྡེ་གིས་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་དང་འཕགས་པ་ཤིང་ཀུན་ཡང་ལེ་ཤོད་ཀླུ་མོ་སྒང་སྐྱེས་ལུམ་བི་ནི་བྲག་ཕུག་མ་ར་ཏི་ཀ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོར་མ་བྱོན་པའི་ཧེ་མ་ལས་གསོ་བའི་ལྟ་ཞིབ་དང་ཚེ་སྲོག་ཉེན་བཅོལ་གྱི་ཞབས་ཏོག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17170444གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་ sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3ལས་5་སྤྱི་ཟླ་གསུམ་པའི་སྤྱི་ཚེས་13ལས་14ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024དང་25ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་ད་ག་དེམ་ཅིག་སྦེ་དགོངས་འགལ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བཀའ་དབང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་གསུམ་པའི་སྤྱི་ཚེས་15ལུ་བཀའ་དབང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའུ་ཤལ་ཆོས་འཁོར་དེ་ལས་སྐུ་ཞུགས་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་འཁོད་ས་གནས་ས་ཁོངས་འཆར་གཞི་ནང་ལུ་བརྩི་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཧེང་གིང་མོ་བཱའིལ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་ཙི་གཅིག། དེ་ལས་ཕིཊ་2 དང་ཕྱེད་ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅར་ནི་གི་ཅ་ལ་པོམ་པོམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གི་རྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པོམ་པོམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རིངམ་སྦེ་ཐོན་སྡོད་མི་སྐུདཔ་དེ་ཚུ་བཏོག་གནང་། དེ་ལས་ཤིང་གཉིས་དེ་གཅིག་ཁར་བསྡམས་ཏེ་པོམ་པོམ་བཅང་ས་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་བཅང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་བཅང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གི་གཟུགས་ནི་རྩིས་རྐྱབ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བརྟེན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པོམ་པོམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་བཟོ་གནང་དགོ། ཤིང་འདི་བུད་སོང་བ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པོམ་པོམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་གཟིགས་མི་དང་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འགོ་བཙུགསཔ་ཨིན། ཏེ་ད་རིས་གནས་ཚུལ་ལྷག་མི་འདི་འབད་བ་ཅིན་བསོད་ནམས་ཚེ་རིང་ང་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་ཨིན། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བདུན་ཕྲག་གཅིག་གི་རིང་ཤར་དང་ལྷོ་ཁ་ཐུག་གཟིགས་ཞིབ་གནང་བའི་གི་ཤུལ་ལོག་ཐིམ་ཕུག་ལུ་ཕེབས་གནང་ཡི། བསྐྱར་ཞིབ་ཚོགས་ཆུང་གིས་སློབ་གྲྭ་ཚུ་གཟའ་ཉིམ་གི་ཚེ་ངལ་གསོ་བཞག་ནི་གི་ཐད་ཁར་དགག་བྱ་ཚུ་བཀོད་དེ་ཡོདཔ་མ་ཚད་མི་ངོ་རྐྱང་གི་ལས་འཆར་ནང་ཡང་འགྱུར་བ་གི་གྲོས་འདེབས་དེ་ཅིག་ར་མ་ཕུལ་ཨིན་མས། འབྲུག་པའི་རྐང་རྩེད་སྡེ་ཚན་འདི་གིས་སྲི་ལང་ཀ་ལུ་སྦེ་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་སྦེ་འདུག། མི་དབང་མངའ་བདག་རིན་པོ་ཆེ་གིས་བདུན་ཕྲག་གཅིག་གི་རིང་ཤར་ཕྱོགས་དང་ལྷོ་ཕྱོགས་ཁ་ཐུག་གཟིགས་ཞིབ་གནང་བའི་གི་ཤུལ་སྤྱི་ཟླ་འདི་གི་སྤྱི་ཚེས་25གི་ཚེ་ལོག་ཐིམ་ཕུག་ལུ་ཕེབས་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀྱི་བདུན་ཕྲག་ནང་འཁྲུངས་སྐར་གྱི་ཉིནམ་བརྩི་སྲུང་མཛད་གནང་བའི་གི་ཤུལ་དགུང་ཞག་དག་པ་ཅིག་ཤར་ཕྱོགས་ཁ་ཐུག་ལུ་བཞུགས་ཞིནམ་ལས་དགེ་ལེགས་ཕུག་ལུ་གཟིགས་ཞིབ་གནང་ཡོདཔ་ཨིན། ཏེ་དགེ་ལེགས་ཕུག་ལུ་བཞུགས་པའི་རིང་མི་དབང་མངའ་ཞབས་མཆོག་གིས་དཔལ་རི་ཐང་དང་འཇིགས་མེད་གླིང་ལུ་ཡོད་པའི་བདེ་སྲུང་སྦྱོང་བརྡར་ཤོག་ཐེངས་61པའི་ནང་གྲལ་ཁར་གཏོགས་པའི་བསྒང་ཡོད་མི་ཚུ་ལུ་མཇལ་འཕྲད་གནང་ཡི། ད་རུང་མི་དབང་མངའ་བདག་རིན་པོ་ཆེ་གིས་ཆུ་བཟང་སྒང་ལུ་བྱོན་ཞིནམ་ལས་དེ་ཁ་ལས་སྦེ་དགེ་ལེགས་ཕུག་ཁ་ཐུག་ལུ་ཞབས་ཏོག་སྦེ་བྱོན་ནི་ཡོདཔ་ད་མི་དབང་མཆོག་གིས་ཆུ་བཟང་སྒང་དང་དགེ་ལེགས་ཕུག་གི་མི་སེར་ཚུ་དང་གཅིག་ཁར་ཡང་ཕྱད་གནང་ཡི། དེ་ལས་ད་རེས་མི་དབང་མཆོག་གིས་ཐིམ་ཕུག་ལུ་ལོག་ཕེབས་ཡོདཔ་ཨིན། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་མི་སེར་རྒྱུ་ནོར་གཞི་བཟུང་སྡེ་ལས་ཇ་པཱན་ལུ་བརྡ་དོན་འཕྲུལ་རིག་གི་མཐོ་རིམ་སློབ་གྲྭ་དྲག་ཤོས་ཅིག་ཨིན་མི་Chiba Institute of Technology ཚུ་གིས་ཤེས་རིག་དང་འཕྲུལ་རིག་དེ་ལས་གཞི་རྟེན་མཁོ་ཆས་ཚུ་ལུ་གཙོ་རིམ་བཟུང་བའི་མཉམ་འབྲེལ་ཁག་ལེ་ཤ་ཅིག་གུ་ལུ་ཁས་འཆམ་སྟེ་ཡོདཔ་ཨིན་མས། ཏེ་འབྲུག་གཞུང་འཕྲུལ་རིག་ལས་སྡེ་ལས་གནས་ཚུལ་གསར་ཐོན་ཅིག་བཏང་མི་དང་འཁྲིལཝ་ད་དེ་སྦེ་ཁས་འཆམ་མི་དེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལས་དགེ་ལེགས་ཕུག་ལུ་རང་སྐྱོང་ལུང་ཕྱོགས་ཀྱི་ཁྲོམ་ཆགས་ནི་སྦེ་གསལ་བསྒྲགས་གནང་བའི་གི་ཤུལ་ཨིནམ་སྦེ་བཀོད་ནུག། གན་རྒྱ་འདི་དང་འཁྲིལ་GovTech CIT Scholarship ཟེར་སློབ་གཉེར་གྲོགས་རམ་ཅིག་འགོ་བཙུགས་ནི་ཨིནམ་ད་དེ་ནང་ལུ་འབྲུག་གཞུང་འཕྲུལ་རིག་ལས་སྡེ་གི་ལས་བྱེདཔ་ཚུ་དང་ད་རེས་ཇ་པཱན་ལུ་དཔེ་ཆ་ལྟ་བའི་བསྒང་ཨིན་མི་སློབ་ཕྲུག་ཚུ་གིས་གནམ་སྟོང་དང་བཅོས་རིག་དེ་ལས་རོ་བོ་ཊིཀསི་དང་སེ་མི་ཀོན་ཌག་ཊརསི་དེ་བཟུམ་སྦེ་Web3བཟུམ་མའི་དཔེ་ཆ་ཚུ་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་ཧྲིལ་བུ་སྦེ་ཐོབ་ཚུགས་ནི་ཨིན་མས། གནས་ཚུལ་གསར་བཏོན་འདི་ནང་གན་རྒྱ་འདི་གིས་ཊེ་རེ་སི་ཊི་རལ་དང་སེ་ཊི་ལའིཊ་གི་བྱོན་ལམ་ཚུ་དང་ཆ་ཤུགས་ཆེ་བའི་ཨང་ཅན་གྱི་གཞི་རྟེན་མཁོ་ཆས་ཚུ་གཞི་བཙུགས་འབད་ནི་ལུ་ཕན་ཐོགས་འོང་ཟེར་ཨིན་མས། དེ་ལས་གློག་རིག་གི་GPU དང་CPU གི་ལྟེ་བ་ཅིག་ཡང་རྐྱབ་ནི་ཨིན་མས། གན་རྒྱ་ནང་ལུ་དོན་ཚན་གཅིག་འདི་ནང་པའི་ལྟ་བ་ཚུ་བཅོས་རིག་གི་མཐུན་རྐྱེན་དང་ཞབས་ཏོག་ཚུ་གི་གྲངས་སུ་བཙུགས་ནིའི་དོན་ལས་ཞིབ་འཚོལ་འབད་ནི་སྦེ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་གན་རྒྱ་འདི་གིས་རྒྱལ་ཁབ་ནང་བཅོས་རིག་དང་སོཕཊ་ཝེར་ཨིན་ཇི་ནི་ཡ་རིང་དེ་ལས་གློག་རིག་ཉེན་སྲུང་དང་གནས་སྡུད་ཚན་རིག་བཟུམ་མའི་ཆོས་ཚན་ཚུ་ནང་གཙུག་ལག་གྲལ་རིམ་གྱི་ཤེས་ཚད་འགོ་བཙུགས་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ད་རུང་གན་རྒྱ་འདི་གིས་ཡུན་བརྟན་ཅན་གྱི་བཟོ་བཀོདཔ་དང་བཟོ་སྐྲུན་གྱི་མཁས་རིག་ཚུ་ཡར་དྲག་བཏང་ཞིནམ་ལས་དེ་ཚུ་རྒྱལ་ཁབ་ཀྱི་གོང་འཕེལ་ལས་རིམ་ཚུ་གི་གྲངས་སུ་བཙུགས་འོང་ཟེར་ཨིན་མས། འབྲུག་གི་ཧོངས་ལས་Chiba Institute of Technology ལུ་Fab Lab བཟོ་སྐྲུན་རྐྱབ་ནིའི་འོས་འབབ་ཚུ་ལྟ་བའི་སྐབས་རྒྱབ་སྐྱོར་ཚུ་འབད་ནི་སྦེ་ཨིན་མས། ཏེ་རྒྱལ་ཁབ་ནང་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཐིམ་ཕུག་ལུ་བརྡ་དོན་འཕྲུལ་རིག་གླིང་ག་ནང་ཡོད་མི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་བརྩིས་ཏེ་ཕེབ་ལེབ་གཉིས་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་མཉམ་འབྲེལ་འདི་གིས་འབྲུག་རྒྱལ་ཁབ་འདི་དཔལ་འབྱོར་ལྡན་པའི་རྒྱལ་ཁབ་ཅིག་སྦེ་བཟོ་ནི་ནང་ཕན་ཐོགས་འོང་ཟེར་བཀོད་ནུག། ད་རུང་གསར་བཏོན་འདི་ནང་མཉམ་འབྲེལ་འདི་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ཁ་ལུ་གཞིས་ཆགས་ནི་ཨིན་མི་ལས་སྡེ་ཚུ་ལུ་དགོ་པའི་འཕྲུལ་རིག་གི་མཁོ་ཆས་ཚུ་གཞི་བཙུགས་འབད་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གིས་རྒྱལ་ཁབ་ནང་ལོ་ལྟར་བཞིན་དུ་ར་ལྟ་བཤལཔ་གི་གྱངས་ཁ་འདི་འབུམ་གསུམ་ལུ་ཡར་སེང་འབད་ནི་སྦེ་ཁས་བླངས་འབད་དེ་ཡོདཔ་ད་ཏེ་འདི་ནང་ལས་བརྒྱ་ཆ་50འདི་ཌོ་ལར་སྤྲོད་མི་ལྟ་བཤལཔ་ཚུ་འོང་བའི་གི་རེ་བ་འདུག། བློན་ཆེན་གྱིས་གསུངས་མི་ནང་དམིགས་གཏད་འདི་གྲུབ་ནི་གི་དོན་ལས་གཞུང་གི་ཧོངས་ལས་སྤྱོད་ཐམ་དང་འབྲེལ་བའི་གི་ཞབས་ཏོག་ཚུ་ཉིན་ནུབ་ལྡབ་བརྗེས་ཏེ་ཐོབ་ཚུགསཔ་སྦེ་བཟོ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་དེ་བཟུམ་སྦེ་ཕྱི་རྒྱལ་ལས་ཕར་ཡོད་པའི་གི་གཞུང་གི་གཞུང་ཚབ་དང་དོན་གཅོད་ཡིག་ཚང་ཚུ་གིས་ལྟ་བཤལཔ་ཡར་སེང་འབད་ནི་གི་ནང་ལུ་རྒྱབ་སྐྱོར་ཚུ་འབད་ནི་ཨིན་མས། ཏེ་དེ་མ་ཚད་གཞུང་གིས་ལྟ་བཤལཔ་ཚུ་གི་དོན་ལས་དངུལ་སྤྲོད་ལེན་གྱི་ལམ་ལུགས་ཚུ་ཡར་དྲག་གཏང་ནི་གི་ལཱ་འགོ་འདུག། When I met the immigration officials, what I told them is they will submit a proposal in terms of requirement of human resources so that they can provide services, online services, 24/7, even in ང་གིས་ཕྱི་མི་ནང་བཅུད་ཀྱི་འགོ་དཔོན་ཚུ་དང་ཕྱད་པའི་སྐབས་ཞབས་ཏོག་ཚུ་ཉིན་ནུབ་དང་བརྗེས་ཏེ་དང་བདུན་ཕྲག་ངལ་གསོའི་སྐབས་ལུ་ཡང་བྱིན་ཚུགས་ནི་གི་དོན་ལུ་མི་སྟོབས་དགོཔ་ཡོད་མི་གི་ཐད་ཁར་གྲོས་འཆར་བཀོད་དགོ་པས་སླབ་སྟེ་ཡོད། དེ་ལས་གཞན་མི་སྟབས་མ་བདེཝ་ཅིག་འདི་དངུལ་སྤྲོད་ལེན་གྱི་ཐད་ཁར་ཨིན་མས། What I will do is sit with the Royal Monetary Authority and དེ་གིས་སྦེ་ང་གིས་རྒྱལ་གཞུང་དངུལ་ལས་དབང་འཛིན་དང་འབྲེལ་ཡོད་འགོ་དཔོན་ཚུ་དང་ཕྱད་དེ་ཟ་ཁང་དང་ཚོང་ཁང་ཚུ་ནང་དངུལ་སྤྲོད་ལེན་ཚུ་ག་དེ་མགྱོགས་མགྱོགས་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་ཚུ་རྩིས་ཏེ་དངུལ་སྤྲོད་ལེན་གྱི་ལམ་ལུགས་ཚུ་སྟབས་བདེ་ཏོག་ཏོ་བཟོ་འོང་། Shops as possible is put into effect as soon as possible. གཞུང་གིས་གཟའ་ཉིམ་ལུ་སློབ་གྲྭ་ཚུ་ངལ་གསོ་བཞག་ནི་གི་འོས་འབབ་བལྟ་དགོ་པའི་གི་བཀོད་རྒྱ་གནང་བའི་གི་ཤུལ་མ་ཚོགས་ཆུང་ཅིག་བཟོ་ཞིནམ་ལས་གྲོས་འདེབས་ཚུ་ཕུལ་ཡོདཔ་ཨིན་མས། ཚོགས་ཆུང་ནང་འབྲེལ་བ་ཡོད་པའི་སློབ་དཔོན་ཚུ་གིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམ་བཞག་མི་དེ་གིས་ངལ་གསོ་ནི་གི་དུས་ཚོད་ཅིག་ལས་བརྒལ་ཁེ་ཕན་ག་མི་འོང་ཟེར་སྙན་ཞུ་འབད་དེ་འདུག། ཏེ་གྲོས་འདེབས་ཚུ་ལྷན་རྒྱས་གཞུང་ཚོགས་ལུ་ཕུལ་ཡོདཔ་ཨིན་མས། གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་སློབ་དཔོན་ཚུ་གི་དོན་ལས་མི་ངོ་རྐྱང་གི་ལས་འཆར་གྱི་ཐད་ཁར་འགྱུར་བཅོས་སྦོམ་ཅིག་མི་འོང་ཟེར་ཨིན་མས། ཟླཝ་གཅིག་གི་ཧེ་མ་བློན་ཆེན་གྱིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམ་བཞག་ནིའི་འོས་འབབ་བལྟ་དགོཔ་ད་སློབ་དཔོན་ཚུ་གི་དོན་ལུ་ལཱ་གི་འཆར་གཞི་IWP་གི་ལམ་ལུགས་དེ་བསྐྱར་ཞིབ་འབད་དགོ་པའི་བཀའ་རྒྱ་གནང་བའི་ཤུལ་གནད་དོན་དེ་ཚུ་གུ་གྲོས་བསྡུར་དང་བསྐྱར་ཞིབ་འགོ་འདྲེན་འཐབ་སྟེ་གྲོས་འདེབས་ཕུལ་ནི་གི་དོན་ལས་སློབ་དཔོན་དབུ་འཛིན་དང་སློབ་དཔོན་ཚུ་ཡོད་པའི་ཚོགས་ཆུང་གཉིས་བཟོ་ནུག། ཏེ་ད་རིས་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་གཞུང་གིས་བཀོད་མི་ནང་སློབ་དཔོན་དབུ་འཛིན་ཚུ་གིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམ་བཞག་ད་པ་ཅིན་རྩ་གཞུང་ཚུ་དུས་ཚོད་ཁར་བཏོན་མི་ཚར་ནི་མས་ཟེར་བའི་ཚ་གྱང་ཚུ་བཤད་དེས་ཟེར་ཨིན་མས། དེ་བཟུམ་སྦེ་གཟའ་མིག་དམར་ལས་སྤེནམ་ཚུན་ཚོད་དཔེ་ཆ་སྟོན་ནི་གི་དུས་ཚོད་ཁར་རྩེད་རིགས་དང་གཞན་མི་ཡན་ལག་ཆོས་ཚན་གྱི་ལས་རིམ་ཚུ་འགོ་འདྲེན་འཐབ་ཚུགས་པ་ལུ་ལཱ་ཁག་བཏང་འོང་ཟེར་ཨིན་མས། ཏེ་ད་རེས་སློབ་གྲྭ་ཚུ་ནང་ལུ་རྩེད་རིགས་དང་གཞན་མི་ཡན་ལག་ཆོས་ཚན་གྱི་ལས་རིམ་ཚུ་གཟའ་ཉིམ་ལུ་འགོ་འདྲེན་འཐབ་ཨིན་མས། Co-curricular activities ཏེ་ཁོ་ར་གི་ཨ་ནི་ཨ་ཝེར་ནེསི་དང་ཨེཌ་ཝོ་ཀེ་སི་གི་པྲོ་གརམསི་འདི་ཚུ་འབད་ནི་གི་དོན་ལུ་དུས་ཚོད་མི་ཐོབ་ནི་མས་ཟེར་དེ་སྦེ་དཀའ་ངལ་དེ་སྦེ་ཁོང་གིས་ཡང་གསུངས་ཏེ། ཏེ་ཨིན་རུང་ར་ད་རུང་ང་བཅས་ནཱ་བོར་ཌིང་ནང་ཡོད་མི་ཨ་ལུ་འདི་ཚུ་ཧོསི་ཊེལ་ཕེ་སི་ལི་ཊིསི་སྦེ་ཡོད་མི་ཨ་ལུ་འདི་ཚུ་ཏེ་ཨ་ནི་གི་སློབ་གྲྭ་འདི་ཚུ་ནང་ཡང་ད་འབདན་སློབ་དཔོན་འདི་ཚུ་ད་རུང་གཟའ་ཉིམ་ནང་ཁོང་ཆུ་ཊི་བཏང་འབད་བ་ཅིན་ཏེ་ཁོང་དབུ་འཛིན་དེ་ལས་ཁོང་ཝར་ཌེན་ལས་ལྷགཔ་ག་མི་འོང་ནི་མས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ཡང་བལྟ་ནི་གི་དོན་ལུ་ཁོང་ཨ་ཙི་ལཱ་ཁག་བཏང་ནི་མས་ཟེར་དེ་སྦེ་གསུངས་ཏེ། བསྐྱར་ཞིབ་ཚོགས་ཆུང་གིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམ་བཞག་པ་ཅིན་ཕན་ཐོགས་ཟེར་རུང་སློབ་དཔོན་ཚུ་ངལ་འཚོ་ནི་གི་དུས་ཚོད་ཅིག་དང་སྒེར་གྱི་ལཱ་རེ་འབད་ཚུགས་ནི་མས་ཟེར་ཨིན་མས། ཏེ་ཤེས་རིག་བློན་པོ་གིས་གསུངས་མི་ནང་གནད་དོན་དེ་གི་ཐད་ལུ་སློབ་གྲྭ་ཚུ་གི་ཤེས་ཡོན་གྱི་དགོས་མཁོ་དང་བསྟུན་ཏེ་ཐག་བཅད་འོང་ཟེར་ཨིན་མས། དུས་ཚོད་ག་དེ་ཅིག་དགོ་འོང་ག་ང་སླབ་ནི་མེད། དེ་འབདཝ་ད་ལུ་ང་བཅས་འགོ་ཐོག་འགོ་ལས་ར་བཟོ་ཚར་བ་ཅིན་ང་བཅས་ར་གི་སློབ་ཕྲུག་180,000་དེ་ཅིག་ཡོདཔ་མས། ཁོང་གི་ཤེས་ཡོན་འདི་ང་བཅས་ཀྱིས་མེདཔ་བཏང་ནི་མེན་སྨ་རེ། ཨ་ནི་འབད་ནི་འདི་གིས་ང་བཅས་ར་གི་རེ་བ་འདི་གཟའ་ཉིམ་འདི་ངལ་གསོ་སྦེ་ཏེ་བཞག་ནི་གི་རེ་བ་ཡོད། ཨིནམ་ད་ལུ་ང་བཅས་ཀྱིས་ཞིབ་འཚོལ་ཁ་སྐོང་འབད་དགོ་ནི་མས། བསྟུན་གྲོས་ཁ་སྐོང་འབད་དགོ་ནི་མས། ག་ཅི་སྨོ་ཟེར་བ་ཅིན་ཨ་ནི་གྲོས་ཐག་འདི་སྦེ་གནམ་མེད་སྲིད་བྱུས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས། ང་བཅས་ར་གི་མ་འོངས་འགོ་ཁྲིདཔ་ན་གཞོན་ཚུ་གིས་ཁོང་ལུ་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི། དེ་ལས་IWP་ཟེར་སློབ་དཔོན་ཚུ་གི་ལཱ་གི་འཆར་གཞི་གི་ཐད་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་བསྐྱར་ཞིབ་ཚོགས་ཆུང་གིས་ལམ་ལུགས་དེ་ནང་ལུ་སྟབས་མ་བདེཝ་སྦོམ་མེདཔ་སྦེ་བཤད་དེས་ཟེར་ཨིན་མས། ཏེ་དེ་ནང་ལུ་སྟབས་མ་བདེཝ་ཟེར་རུང་སློབ་དཔོན་ཚུ་དབྱེ་ཞིབ་འབད་བའི་སྐབས་Partially Meeting Expectations ཟེར་མི་དབྱེ་ཁག་ནང་ཚུད་མི་འདི་ཨིན་མས་ཟེར་གསུངས་ཡི། ཁོང་གི་ནང་ལས་རེ་ཀོ་མེན་ཌེ་ཤཱན་འདི་ག་ཅི་རེ་ཡོད་ཟེར་སླབ་པ་ཅིན་ཅིག་དཔེ་སྦེ་ཞུ་བ་ཅིན་ང་བཅས་ཀྱིས་རེ་ཀོ་མེན་ཌེ་ཤཱན་ཡར་ཕུལ་མི་འདི་ད་ལྟོ་སློབ་དཔོན་འདི་ཚུ་བརྒྱ་ཆ་ལས་བརྒྱ་ཆ་ད་ལྟོ་སློབ་གྲྭ་ནང་ལམ་མ་ལམ་སྦེ་ཡོད། དེ་ཨ་ནི་འབདཝ་ད་ཁོང་བརྒྱ་ཆ་20་དང་20་ལས་ཡར་ད་ཁོང་གི་ཨ་ནི་སི་ཊཱཕ་གི་སི་ཊེནཐ་མ་ལང་སྟེ་འབད་རུང་ར་ཏེ་ཁོང་སློབ་གྲྭ་འདི་ཨ་རྟག་ཧ་བཟུམ་སྦེ་ར་ཁོང་གིས་ལཱ་འབད་དོ་ཡོད་པ་ཅིན་ཏེ་ཁོང་འདི་ང་བཅས་ཀྱི་མོ་ཌ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་རུང་IWP་གི་ལམ་ལུགས་དང་འབྲེལ་བའི་གྲོས་འདེབས་གཞན་མི་དག་པ་ཅིག་ཡོདཔ་ད་དེ་ཚུ་ལྷན་རྒྱས་གཞུང་ཚོགས་ལུ་ཕུལ་ཡོདཔ་ཨིན་མས། ཏེ་བློན་པོ་གིས་གསུངས་མི་ནང་ལྷན་རྒྱས་གཞུང་ཚོགས་ཀྱིས་སློབ་དཔོན་ཚུ་གི་ཕན་བདེ་ལུ་སྟབས་བདེ་བའི་གི་ཐབས་ལམ་ཅིག་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་ཞུ་དོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2022་དང་23་ལུ་རྒྱལ་ཁབ་ནང་ཕྱིར་ཚོང་དང་ནང་འདྲེན་གནས་གོང་གི་ཁྱད་པར་དེ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་གིས་མར་ཕབ་སོང་ནུག། ཏེ་རྒྱལ་ཁབ་ནང་ལུ་ཕྱིར་ཚོང་འཐབ་མི་དང་ཕྱདཔ་ད་ལུ་ནང་འདྲེན་འབད་མི་དེ་མང་སུ་ཐོན་པའི་གི་སྐབས་ཉོ་ཚོང་གནས་གོང་གི་ཁྱད་པར་དེ་ཐོན་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་བཏོན་མི་འབྲུག་གི་ཚོང་འབྲེལ་གནས་སྡུད་དང་འཁྲིལ་བ་ཅིན་སྤྱི་ལོ་2020་ལུ་ནད་ཡམས་ཐོན་མི་ལས་ཚུར་ལོ་བཞི་ནང་ལུ་ཉོ་ཚོང་གནས་གོང་གི་ཁྱད་པར་མར་ཕབ་འགྱོ་མི་དེ་ད་རེས་འགོ་དང་པ་ཨིན་མས། ཏེ་དེ་ཡང་ཉོ་ཚོང་གནས་གོང་གི་ཁྱད་པར་དེ་གསུམ་ལྟབ་ཀྱི་རྩིས་མར་ཕབ་སོང་ནུག། རྒྱལ་ཁབ་ཀྱི་ཉོ་ཚོང་གནས་གོང་གི་ཁྱད་པར་དེ་སྤྱི་ལོ་2020་ལུ་དངུལ་ཀྲམ་ཐེར་འབུམ་18་ལྷགཔ་ཅིག་འབད་ས་ལས་སྤྱི་ལོ་2021་ལུ་དངུལ་ཀྲམ་ཐེར་འབུམ་32་ལྷགཔ་ཅིག་དང་སྤྱི་ལོ་2022་ལུ་ཐེར་འབུམ་62་དེ་ཅིག་གི་རྩིས་ཡར་སེང་སོང་ཡོདཔ་ཨིན་མས། ཨིན་རུང་ཕྱིར་ཚོང་དང་ནང་འདྲེན་གྱི་ཁྱད་པར་དེ་ན་ཧིང་དངུལ་ཀྲམ་ཐེར་འབུམ་56་མ་ལངམ་ཅིག་ལུ་མར་ཕབ་སོང་ནུག། ཏེ་རྒྱལ་ཁབ་ནང་སྣུམ་འཁོར་ནང་འདྲེན་འཕྲོ་མཐུད་དེ་སྦེ་ར་བཀག་དམ་འབད་མི་དང་ན་ཧིང་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་དང་ཟ་ཁང་གསརཔ་ཚུ་རྐྱབ་ནི་གི་དོན་ལས་སྐྱིན་འགྲུལ་བཀག་ཆ་འབད་མི་དེ་གིས་ཉོ་ཚོང་གནས་གོང་གི་ཁྱད་པར་མར་ཕབ་འབད་ནི་ནང་ལྷན་ཐབས་སྦོམ་སྦེ་ར་བྱུང་ནུག། དེ་ཡང་སྤྱི་ལོ་2022ལུ་རྒྱལ་ཁབ་ནང་དངུལ་ཀྲམ་ཐེར་འབུམ་119དེ་ཅིག་གནས་པའི་མཐུན་རྐྱེན་ཚུ་ནང་འདྲེན་འབད་དེ་ཡོད་རུང་སྤྱི་ལོ་2023ལུ་ནང་འདྲེན་གྱི་འགྲོ་སོང་དེ་ཐེར་འབུམ་108ལྷགཔ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ལས་གློག་མེ་ཕྱིར་ཚོང་འབད་མི་དེ་གིས་འོང་འབབ་དངུལ་ཀྲམ་ཐེར་འབུམ་16ལྷགཔ་ཅིག་བཟོ་ཚུགས་ཏེ་ཡོད་རུང་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ཐེར་འབུམ་6ལྷགཔ་ཅིག་གིས་མར་ཕབ་སོང་ནུག། དེ་ཡང་རྒྱལ་ཁབ་ནང་འཁོད་ལུ་གློག་མེ་མཁོ་འདོད་བཀོད་མི་ཡར་སེང་སོང་སྟེ་ཡོདཔ་ལས་དེ་གིས་ཕྱིར་ཚོང་ནང་ལུ་མར་ཕབ་སོང་ཡོདཔ་ཨིན་མས། ཏེ་ད་རིམ་དངུལ་ཁང་ལྟེ་བ་གི་གནས་སྡུད་ཀྱི་སྙན་ཞུ་དང་འཁྲིལ་བ་ཅིན་ནང་འཁོད་ལུ་གློག་མེ་གི་མཁོ་འདོད་བཀོད་མི་ཡར་སེང་འགྱོ་མི་དེ་སྤྱི་ལོ་2022དང་ཕྱདཔ་ད་2023ལུ་དངུལ་ཀྲམ་ཐེར་འབུམ་2ལྷགཔ་ཅིག་གིས་ཡར་སེང་སོང་ནུག། དེ་དང་གཅིག་ཁར་ཉོ་ཚོང་གནས་གོང་གི་ཁྱད་པར་དངུལ་ཀྲམ་ཐེར་འབུམ་55ལྷགཔ་ཅིག་ཐོན་ས་ལས་དངུལ་ཀྲམ་ཐེར་འབུམ་42དེ་རྒྱ་གར་དང་དེ་གི་ལྷག་ལུས་ཚུ་གཞན་མི་རྒྱལ་ཁབ་ཚུ་དང་གཅིག་ཁར་ཐོན་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་མི་དེ་གིས་དངུལ་ཀྲམ་ཐེར་འབུམ་13ལྷགཔ་ཅིག་དང་ཆུམ་ནང་འདྲེན་ནང་དངུལ་ཀྲམ་ཐེར་འབུམ་3ལྷགཔ་ཅིག་དེ་བཟུམ་སྦེ་འགྲུལ་འཕྲིན་ནང་འདྲེན་འབད་མི་དེ་གིས་ཡང་དངུལ་ཀྲམ་ཐེར་འབུམ་2ལྷགཔ་ཅིག་གནས་ནུག། ཨིན་རུང་རྒྱལ་ཁབ་ནང་ལས་སི་ལི་ཀོན་ཕྱིར་ཚོང་འཐབ་མི་དེ་གི་ནང་ལས་འོང་འབབ་དངུལ་ཀྲམ་ཐེར་འབུམ་14དེ་ཅིག་བཟོ་ཡོདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་ཐེར་འབུམ་8དེ་ཅིག་གནས་པའི་རྡོ་དཀར་དང་རྡོ་དེ་ལས་སི་ལི་ཀོན་མེང་ག་ནིས་ཚུ་ཕྱིར་ཚོང་འཐབ་ནུག། ཏེ་འབྲུག་གི་ཕྱིར་ཚོང་དང་ནང་འདྲེན་མཐོ་ཤོས་དེ་རྒྱ་གར་རྒྱལ་ཁབ་དང་གཅིག་ཁར་ཨིནམ་ད་དེ་ཡང་དངུལ་ཀྲམ་ཐེར་འབུམ་112ལྷགཔ་ཅིག་གི་ཚོང་འབྲེལ་ཚུ་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་ལྟར་དྲང་ཁྲིམས་ཀྱི་སྙན་ཞུ་བཏོན་མི་དང་འཁྲིལ་བ་ཅིན་སྤྱི་ལོ་2021ལས་རྒྱལ་ཁབ་ཀྱི་ཁྲིམས་ཀྱི་འདུན་ས་ཚུ་ནང་ལས་ཕར་རྩོད་གཞི་མཇུག་བསྡུ་མ་ཚུགས་པར་ཡོད་པའི་གནད་དོན་དེ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་ཨིན་རུང་ན་ཧིང་ལོ་མཇུག་བསྡུ་ཁམས་ཅིག་ལས་རྩོད་གཞི་ཁག་1600ལྷགཔ་ཅིག་ཕྱེ་མ་ཚར་བར་ཡོདཔ་ཨིན་མས། རྩོད་གཞི་མཇུག་བསྡུ་མ་ཚུགས་པར་ཡོད་མི་ཚུ་ལས་བརྒྱ་ཆ་11ལྷགཔ་ཅིག་བདེན་རྫུན་ཕྱེ་མ་ཚུགས་པར་ལོ་ལྷགཔ་སྦེ་སོང་ནུག། དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་ལས་ཚན་དང་འཁྲིལ་བ་ཅིན་རྩོད་གཞི་ལ་ལུ་ཅིག་དུས་ཡུན་རིངམོ་སྦེ་འགོར་མི་དེ་ཡང་གནད་དོན་ལ་ལུ་ཅིག་ཞིབ་དཔྱད་ཞིབ་ཞིབ་རྐྱབ་དགོ་མི་དང་ཚན་རིག་བརྟག་དཔྱད་དང་ས་ཡིག་དེ་ལས་བདེན་དཔྱད་འབད་དགོཔ་ཐོན་ནི་དེ་གིས་ཨིན་ཟེར་བཀོད་ནུག། དེ་བཟུམ་སྦེ་གཞི་རྩའི་ནང་ལུ་གྲལ་ཁར་གཏོགས་མི་ཚུ་རྩོད་གཞི་མཚམས་འཇོག་འབད་དེ་བཞག་མི་དང་འགྱོ་འགྱོ་མི་དེ་གིས་ཡང་དུས་ཚོད་འགོར་དོ་ཡོདཔ་ཨིན་མས། དེ་དང་གཅིག་ཁར་དྲང་ཁྲིམས་ལྷན་སྡེ་གིས་འབད་བ་ཅིན་ཁྲིམས་ཀྱི་འདུན་ས་ལ་ལུ་ཅིག་ནང་རྩོད་གཞི་གི་ཞུ་ཚིག་བཙུགས་མི་ར་གྱངས་ཁ་ལེ་ཤ་འོང་མི་དེ་གིས་ཡང་རྩོད་གཞི་མགྱོགས་སུ་ཅིག་སྦེ་ཕྱེ་ནི་ནང་སྟབས་མ་བདེཝ་ཡོདཔ་སྦེ་བཀོད་ནུག། ཨིན་རུང་ཧེ་མའི་ལོ་གསུམ་ནང་རྩོད་གཞི་མཇུག་བསྡུ་མ་ཚུགས་པར་ཡོད་པའི་གནད་དོན་དེ་མར་ཕབ་སོང་ནུག། ཏེ་ལོ་ལྟར་དྲང་ཁྲིམས་ཀྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2021ལུ་རྒྱལ་ཁབ་ནང་རྩོད་གཞི་ཕྱེ་མ་ཚར་བར་ཡོད་མི་2800ལྷགཔ་ཅིག་ཐོན་ཏེ་ཡོད་རུང་སྤྱི་ལོ་2021ལས་གྱངས་ཁ་དེ་མར་ཕབ་སོང་ནུག། དེ་ཡང་སྤྱི་ལོ་2021ལུ་རྩོད་གཞི་ཕྱེ་མ་ཚར་བར་ཡོད་མི་1800ལྷགཔ་ཅིག་ལུ་མར་ཕབ་སོང་སྟེ་ཡོདཔ་ད་སྤྱི་ལོ་2022ལུ་1780མ་ལངམ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ཨིན་རུང་ན་ཧིང་རྩོད་གཞི་མཇུག་བསྡུ་མ་ཚུགས་པར་ཡོད་མི་གི་ཐོ་ནང་ལས་རྩོད་གཞི་ཁག་160དེ་ཅིག་མཇུག་བསྡུ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་རྩོད་གཞི་ཕྱེ་མ་ཚར་བར་ཡོད་མི་གི་གྱངས་ཁ་མར་ཕབ་འབད་ཚུགས་མི་དེ་ཡང་དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་ལས་ཚན་གྱིས་དྲང་ཁྲིམས་ལྷན་སྡེ་ནང་ལཱ་འབད་མི་ཚུ་གི་འགན་ཁག་དང་ལྕོགས་གྲུབ་ཡར་དྲག་བཏང་ཡོད་ནི་དེ་གིས་ཨིན་མས། ད་རུང་ལས་ཚན་དེ་གིས་རྩོད་བཤེར་གྱི་ལམ་སྟོན་དང་ཡོངས་འབྲེལ་བརྒྱུད་དེ་རྩོད་བཤེར་གྱི་ལམ་ལུགས་འགོ་བཙུགས་མི་དེ་གིས་ཡང་ཞབས་ཏོག་ཡར་དྲག་བཏང་ཚུགས་ཏེ་ཡོདཔ་མ་ཚད་མི་ག་ར་ལུ་དྲང་ཁྲིམས་ཀྱི་ཞབས་ཏོག་དབྱེ་བ་མེད་པར་བྱིན་ཚུགས་ཏེ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལོ་རེ་ཆད་མེད་དྲང་ཁྲིམས་ལྷན་སྡེ་འོག་ལུ་རྩོད་གཞི་གསརཔ་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་རྩོད་གཞི་སྟོང་ཕྲག་10མ་ལངམ་ཅིག་ཐོ་བཀོད་འབད་ཡོདཔ་ཨིན་མས། དེ་ནང་ལས་རྩོད་གཞི་7500ལྷགཔ་ཅིག་གཞི་རྩའི་དང་རྩོད་གཞི་1700མ་ལངམ་ཅིག་ཉེས་རྩོད་ཚུ་ཐོ་བཀོད་འབད་ནུག། ཏེ་སྙན་ཞུ་ནང་ལུ་ཧེ་མ་ཡོད་མི་རྩོད་གཞི་དང་རྩོད་གཞི་གསརཔ་ཚུ་ཕྱེཝ་ཕྱེ་ས་ར་ཡོད་རུང་རྒྱལ་ཁབ་ནང་འཁོད་ཀྱི་ཁྲིམས་ཀྱི་འདུན་ས་ལས་ཕར་ཐོ་བཀོད་འབད་མི་དང་ཆ་མེད་བཏང་ཡོད་མི་ཚུ་གི་སྙན་སེང་དང་གནད་དོན་སྣ་ཚོགས་གུ་གྲོས་ཐག་བཅད་དགོཔ་ཐོན་ཏེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2022སྤྱི་ཟླ་བདུན་པའི་གི་ནང་རྒེད་འོག་ལྟ་ཉམས་སྲུང་ཚོགས་པ་གཞི་བཙུགས་འབད་དེ་དངུལ་ཀྲམ་འབུམ་ལྔ་མ་ལངམ་རེ་བགོ་བཀྲམ་འབད་དེ་ཡོད་རུང་རྒེད་འོག་ལ་ལུ་ཅིག་ནང་ལུ་མི་ཚུ་གིས་ངན་བྱུས་ཀྱི་འཐུས་སྤྲོད་ནི་ནང་ལུ་དང་འདོད་མེདཔ་ཨིན་མས། ཏེ་ད་རེས་མི་ལ་ལུ་ཅིག་གིས་ག་དེམ་ཅིག་སྦེ་ས་གོ་ཐེམ་ཐད་ཁར་ལས་ཕར་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་བ་ཅིན་མ་དངུལ་དེ་གིས་ ལང་མི་ཚུགས་ནི་མས་ཟེར་བཤད་ཅི། ཏེ་རྒུད་འཐུས་ཀྱི་ལམ་ལུགས་འདི་གཅན་གཟན་སྟག་གིས་ནོར་ཚུ་བསད་པའི་གི་སྐབས་རྒུད་སྦོམ་སྦེ་ཕོག་མི་བཅུག་ནི་གི་དོན་ལས་ཨིན་མས། ད་རེས་ཚོགས་པ་འདི་ནང་ལུ་ཀྲོང་གསར་དང་བུམ་ཐང་གཞལམ་སྒང་དང་དབང་འདུས་ཕོ་བྲང་དེ་ལས་སྤུ་ན་ཁ་དང་མགར་ས་རྫོང་ཁག་ནང་ལས་རྒེད་འོག་11གིས་ཐོ་བཀོད་འབད་ནུག། ཏེ་རྒེད་འོག་རེ་གིས་མ་རྩའི་མ་དངུལ་སྦེ་དངུལ་ཀྲམ་ས་ཡ་གཅིག་རེ་བྱིན་ཡོད་རུང་འཐུས་མི་ཚུ་གིས་ཁོང་རའི་སྒོ་ནོར་སེམས་ཅན་ཚུ་ཉེན་བཅོལ་འབད་ནི་གི་དོན་ལས་ལོ་ལྟར་གྱི་འཐུས་ཡང་སྤྲོད་དགོཔ་སྦེ་ཨིན་མས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལ་བ་ཅིན་ད་རེས་འཐུས་མི་570ལྷགཔ་ཅིག་ཡོད་ས་ལས་ཁོང་གིས་ནོར་སེམས་ཅན་1250དེ་ཅིག་ཉེན་བཅོལ་འབད་དེ་ཡོདཔ་སྦེ་ཨིན་མས། ཨིན་རུང་རྒེད་འོག་ལ་ལུ་ཅིག་ནང་ལུ་འཐུས་མི་སྦེ་འཛུལ་མི་མེདཔ་འདུག། ད་རེས་མ་དངུལ་འབད་རུང་ཏེ་ས་ཡ་གཅིག་དེ་ཅིག་ཐོབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་རང་རང་སོ་སོ་གི་སྤྱི་འོག་གི་ཚོགས་པ་བརྒྱུད་དེ་གིས་སྦེ་ཏེ་མི་སེར་ལུ་གོ་བ་བརྡ་སྤྲོད་འབད་སྦེ་ད་དེ་ནང་ལུ་ཏེ་འཛུལ་ཞུགས་འབད་ནི་གི་ཏེ་ང་བཅས་ཀྱིས་གོ་སྐབས་ཅིག་ཕུལ་ཏེ་གིས་ད་རི་དྭགས་གཅན་གཟན་གྱིས་སྒོ་ནོར་སེམས་ཅན་ལུ་གནོདཔ་བཀལ་སྦེ་འབདཝ་ད་ལུ་དེ་གི་རྒུད་འཐུས་སྤྲོད་ནི་གི་ལམ་ལུགས་འདི་གིས་ཏེ་མི་སེར་ལུ་གནམ་མེད་ས་མེད་ཏེ་ཕན་ཐོགས་སྦོམ་སྦེ་ར་འབྱུང་ཟེར་མནོཝ་མས་ལགས། ཏེ་མི་སེར་གྱི་ཧོངས་ལས་ཏེ་གནམ་མེད་ས་མེད་ཅིག་ཏེ་སྤྲོ་བ་སྐྱེ་མ་བཏུབ་ཟེར་ཞུ་ནི་ལགས། ཏེ་སྤྲོ་བ་མ་སྐྱེ་མི་འདི་འདས་པའི་གི་ཉམས་མྱོང་ལུ་གཞི་བཞག་སྟེ་གིས་འབད་རུང་ཏེ་ཐག་ཆོད་ཅན་ཅིག་སྦེ་བྱུང་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ཅིག་འདི་གིས་མེན་ན་ཟེར་མནོཝ་མས་ལགས། འཐུས་མི་ཉུང་སུ་སྦེ་འཛུལ་མི་འདི་ཅིག་དོན་དག་འདི་ཏེ་ད་ལྟོ་སེམས་ཅན་ལྟ་གི་ཚོགས་པ་ནང་ཨ་ནི་གསརཔ་བཟོ་ནི་འདི་གིས་ཏེ་ཁོང་གི་འཐུས་ཐོབ་ནི་ཡོདཔ་ད་ལུ་ཨ་ཙི་དུས་ཚོད་འགོར་འོང་ཟེར་ཨ་ནི་གིས་གསརཔ་འབད་ནི་འདི་གིས་ཅིག་འདི་ཨ་ནི་གིས་ཨིན་པས་ལགས། ཅིག་འདི་ད་ཨ་ནི་འཐུས་མི་ཚོགས་པ་ནང་འཛུལ་ད་ནོར་རེ་རེ་ལུ་ཏི་རུ་300རེ་བཙུགས་དགོཔ་སྦེ་འབད་ནི་འདི་གིས་ཏེ་སྤྲོད་ནི་ཡོདཔ་ད་ལུ་ག་ཡང་ཨ་ཙི་ཙི་ཕངས་སུ་ཅིག་སྦེ། ཏེ་འབྲུག་གཅན་གཟན་སྟག་གི་ལྟེ་བ་གིས་སླབ་མིའི་ནང་ལས་འགུལ་འདི་གི་མ་དངུལ་འདི་རྒྱབ་སྐྱོར་འབད་མི་དང་འཁྲིལ་དགོཔ་ལས་ཡར་སེང་འབད་ནི་འདི་ལཱ་ཁག་འདུག་ཟེར་ཨིན་མས། ད་རུང་ལས་རིམ་འདི་ནང་འཛུལ་ནི་འདི་མི་ཚུ་གི་དང་འདོད་དང་འཁྲིལ་དགོཔ་ལས་འཐུས་མི་གི་གྱངས་ཁ་ཡར་སེང་འབད་ནི་གི་དོན་ལས་ག་ནི་ཡང་འབད་མི་ཚུགས་པས་ཟེར་བཤད་ཅི། རྒེད་འོག་ཊའི་གར་ཀོན་སར་ཝེ་ཤཱན་ཚོགས་པ་འདི་འགོ་བཙུགསཔ་ད་ལུ་ཨ་ནི་ཏི་རུ་འདི་ཚུ་ག་ར་རུང་ཏེ་ཨི་ནི་ཤ་ལི་འབདཝ་ད་ལུ་1མི་ལི་ཡོན་སྦེ་བཞག་ནུག་པ་ལགས། སོ་ཨ་ནཱ་ལས་འབད་སྦེ་ཏེ་ཤུལ་ལས་ང་བཅས་རྒེད་འོག་ཊའི་གར་ཀོན་སར་ཝེ་ཤཱན་ཚོགས་པ་སོ་སོ་བཟོཝ་ད་ལུ་ཡང་ཏེ་ཨ་ནཱ་ལས་ཧེ་མ་ལས་1མི་ལི་ཡོན་གྱི་པི་རེ་སི་ཌེནཊ་ཅིག་སེཊ་འབད་ཡར་སོང་ནི་གིས་ཏེ་གཞན་མི་ཚུ་ག་ར་ཡུ་ནི་ཕོརམ་སྦེ་འབད་དགོ་པས། མེམ་བཱརསི་ནི་ནམ་བར་ཨིན་ཀི་རིསི་འབད་ནི་གི་འདི་ཨ་ནི་འདི་ཨེན་ཊ་ཡར་ལི་ཌི་པེན་ཌེནཊ་ཁོང་ར་གི་གཡུས་ཁའི་མི་ཚུ་ལུ་ར་ཨིན་ཟེར་ཞུ་ནི་ལགས། ག་དེམ་ཅིག་སྦེ་if they are interested, then they can always come forward and insure their cattle. ཏེ་རྒེད་འོག་གཅན་གཟན་སྟག་གི་ཚོགས་པ་གིས་མ་དངུལ་ཚུ་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་དང་འབྲུག་གཞི་ཚོགས་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཚུ་བརྒྱུད་དེ་ལས་འགུལ་གྱི་གྲོས་འཆར་བཙུགས་མི་དང་འཁྲིལ་ཏེ་ཐོབ་ཚུགས་ནི་ཨིན་མས། There is no formal compensation that is being implemented across all guilds at the moment. ད་ལྟོ་རྒེད་འོག་ག་ར་ནང་ལུ་གཞུང་དོན་གྱི་རྒུད་འཐུས་སྤྲོད་ནི་གི་ལམ་ལུགས་འགོ་བཙུགས་ཏེ་སྦེ་མེད། ད་རེས་རི་དྭགས་སེམས་ཅན་ཉམས་སྲུང་མ་དངུལ་གྱིས་ཀྲོང་གསར་བྲག་སྟེང་རྒེད་འོག་ནང་ལུ་རྒྱབ་སྐྱོར་འབད་དེ་ཡོད་རུང་འཕྲལ་མགྱོགས་ར་ལས་ཁུངས་དང་གཅིག་ཁར་གཞལམ་སྒང་ཀྲོང་དང་བར་རྡོ་རྒེད་འོག་ནང་ལུ་ཡང་རྒྱབ་སྐྱོར་འབད་ནི་གི་དོན་ལས་ལཱ་ཚུ་འབད་ནི་ཨིན། དེ་བཟུམ་སྦེ་ང་བཅས་ཀྱིས་ལས་ཁུངས་དང་གཅིག་ཁར་མི་དང་རི་དྭགས་སེམས་ཅན་ཚུ་གི་བར་ན་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད། Human wildlife conflict management interventions on the ground. ཏེ་རྒུད་འཐུས་ལམ་ལུགས་འདི་ལུ་སྟབས་མ་བདེཝ་ཡོད་དེ་འབད་རུང་འཐུས་མི་སྦེ་འཛུལ་མི་ཚུ་ལུ་ཕན་ཐོགས་བྱུང་སྟེ་ཡོདཔ་ད་རྒེད་འོག་ཚུ་གི་བར་ན་རྒུད་འཐུས་ཀྱི་ལམ་ལུགས་ཡང་སོ་སོ་སྦེ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་མ་པ་ཐོ་བཀོད་ཅིག་འབག་བསྐྱལ་ནི་སྦེ་ཨིན་མས་པ་ལགས། ཐོབ་ནི་ག་ནི་ཡང་མིན་འདུག། ད་འདི་ད་རྒེད་འོག་གཅན་གཟན་སྟག་གི་ཉམས་གསོ་ཚོགས་པ་འདི་གཞི་བཙུགས་འབད་འབདཝ་ད་ལུ་ཕར་རང་གི་ཨིན་ཤུ་རེནསི་ཡང་ནོར་རེ་ལུ་ཏི་རུ་200རེ་བཏབ། ཏེ་ཐོབ་ཐང་ཡང་ཏེ་སེམས་ཅན་སྟག་གིས་བསད་པ་ཅིན་ཏེ་བརྒྱ་ཆ་100ལས་100། ཏེ་ནོར་རེ་ལུ་སྟོང་ཕྲག་40ཐོབ་ནི་ཨིན་ལགས། ད་ང་བཅས་ར་བྲག་སྟེང་རྒེད་འོག་ནང་འབད་བ་ཅིན་རྒེད་འོག་ཊའི་གར་ཀོན་སར་ཝེ་ཤཱན་ཚོགས་པ་ཟེར་གཞི་བཙུགས་འབད་ཡི་པ་ལགས། ད་གཞི་བཙུགས་འབད་འབདཝ་ད་ལུ་དེ་ནང་ལུ་འབད་བ་ཅིན་ད་གུང་པ་53གྱིས་འཛུལ་ཞུགས་འབད་དེ་ཡོད་ཟེར་ཞུ་ནི་སྦེ། དེ་ལས་ནོར་འབད་བ་ཅིན་134། ཏེ་ཨ་ནི་ཨིན་ཤུར་འབད་དེ་ཡོད་ལགས། ཏེ་ཁོང་ར་གི་ནོར་སེམས་ཅན་འདི་ཚུ་ཏེ་ཨིན་ཤུར་འབད་དེ་ཡོད་པ་ཅིན་ཏེ་ཁོང་ར་གི་བཅའ་ཁྲིམས་དང་འཁྲིལ་སྦེ་ཏི་རུ་མང་ཉུང་ཉུང་རེ་ཐོབ་པས་ཟེར་ཞུ་ནི། ཁོང་ར་གི་ཏི་རུ་བཙུགས་མི་དང་འཁྲིལ་ཏེ་གིས་སྦེ་ལགས། ཏེ་འབྲུག་གཅན་གཟན་སྟག་གི་ལྟེ་བ་དང་འཁྲིལཝ་ད་སྤྱི་ལོ་2020དང་2021ལུ་གཅན་གཟན་ཚུ་གིས་སྒོ་ནོར་སེམས་ཅན་470ལྷགཔ་ཅིག་བསད་ནི་དང་གནོདཔ་བཀལ་ཏེ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2022སྤྱི་ཟླ་7པ་ལས་སྤྱི་ལོ་2024སྤྱི་ཟླ་2པ་ཚུན་རྒེད་འོག་སྟག་ཉམས་སྲུང་ཚོགས་པ་གིས་སྒོ་ནོར་སེམས་ཅན་150ལུ་གནོདཔ་བཀལ་ཡོདཔ་སྦེ་སྙན་ཞུ་འབད་ནུག། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་མི་དང་རི་དྭགས་སེམས་ཅན་ཚུ་གི་བར་ན་ སྟབས་མ་བདེཝ་ཡོད་པའི་ཉེན་དཔྱད་ཀྱི་ལམ་ལུགས་འདི་ལོག་སྟེ་ར་བསྐྱར་ཞིབ་འབད་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དབང་མོ་དང་ཚེ་རིང་གཡུ་སྒྲོན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པའི་རྐང་རྩེད་སྡེ་ཚན་གྱིས་ཤྲི་ལང་ཀ་གི་རྒྱལ་ས་ཀོ་ལོམ་བོ་ལུ་སྦེ་འགོ་འདྲེན་འཐབ་ནི་ཨིན་མི་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ཆོག་ཆོགཔ་སྦེ་ཡོདཔ་ཨིན་མས། དུས་ཅི་འབྲུག་རྒྱལ་ཁབ་ཀྱི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མི་རྐང་རྩེདཔ་23 གྱི་ཐོ་ཚུ་ཡང་གསལ་བསྒྲགས་འབད་ཡོདཔ་ད་ཏེ་སྡེ་ཚན་འདི་གིས་ད་རེས་ལྕང་གླིང་མའི་ཐང་ནང་ལུ་སྦེ་སྦྱང་བ་ཚུ་འབད་བའི་བསྒང་ར་འདུག། དུས་ཅི་གི་FIFA World Series ཟེར་མི་འགྲན་བསྡུར་འགོ་བཙུགས་དགོ་མི་དེ་ཡང་འཛམ་གླིང་ནང་རྐང་རྩེད་ཀྱི་མཉམ་འབྲེལ་ཡར་དྲག་གཏང་ཐབས་ལུ་ཨིན་མས། ཏེ་མཐུན་འབྲེལ་གྱི་འགྲན་བསྡུར་དེ་ཡང་རྐང་རྩེད་ཀྱི་ཁྱད་ཆོས་ཡར་དྲག་གཏང་ནི་དང་རྒྱལ་ཁབ་དང་གླིང་ཆེན་ཁག་ལས་སྡེ་ཚན་ཚུ་འབྲེལ་བ་འཐབ་ཚུགས་པའི་རྩིས་རྐྱབ་སྟེ་བཟོ་བཀོད་འབད་ནུག། ཤྲི་ལང་ཀ་ལས་སྦེ་འགོ་བཙུགས་ནི་ཨིན་མི་འགྲན་བསྡུར་འདི་ནང་འབྲུག་དང་པ་པུ་ཨ་ནིའུ་གི་ནི་དེ་ལས་Central African Republic ཚུ་གིས་གྲལ་ཁར་གཏོགས་ནི་ཨིན་མས། འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་འགྲན་བསྡུར་དེ་གིས་རྐང་རྩེད་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་སྒྲིང་སྒྲི་བཟོ་ཚུགས་པའི་ཁར་གོ་སྐབས་གསརཔ་ཚུ་ཡང་ཐོན་འོང་ཟེར་ཨིན་མས། The country like Bhutan. འབྲུག་དང་Central African Republic བཟུམ་མའི་རྒྱལ་ཁབ་ཚུ་རྐང་རྩེད་ཀྱི་ཐད་ལུ་ད་ལྟོ་ཚུན་ཚོད་ཚར་གཅིག་ཡང་མ་ཕྱད། དེ་འབདཝ་ལས་འགྲན་བསྡུར་འདི་གླིང་ཆེན་ཁག་ལས་རྒྱལ་ཁབ་ཚུ་དང་ཕྱད་ནིའི་གོ་སྐབས་ཅིག་ཡང་ཨིན་མས། In confederations. འབྲུག་རྒྱལ་ཁབ་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་22ཀྱི་ཚེ་Central African Republic དང་གཅིག་ཁར་རྩེད་ནི་ཨིནམ་ད་སྤྱི་ཚེས་25ཀྱི་ཚེ་ཤྲི་ལང་ཀ་དང་གཅིག་ཁར་རྩེད་ནི་ཨིན་མས། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཨ་ཕི་རི་ཀན་གྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་མི་འདི་འགོ་དང་པ་འོང་ནི་ཨིན་མས། དུས་ཅི་རྒྱལ་ཡོངས་རྐང་རྩེད་སྡེ་ཚན་ནང་རྐང་རྩེདཔ་གསརཔ་ལྔ་འོང་ནི་ཨིན་མས། སྡེ་ཚན་འདི་ནང་Transport United FC ལས་རྐང་རྩེདཔ་དྲུག་དང་སྤ་རོ་FC ལས་ལྔ། RTC FC ལས་གསུམ། གཞན་མི་ཚུ་རྐང་རྩེད་སྡེ་ཚན་གཞན་ཚུ་ལས་ཨིན་མས། ཏེ་ད་རིས་ང་བཅས་མར་FIFA གི་ཕི་རེནཌ་ལི་མེཆ་གི་དོན་ལས་ཊེ་ནིང་འདི་ཚུ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་རྒྱབ་ཁར་བལྟ་བ་ཅིན་ཏེ་ང་བཅས་ཀྱི་དུས་ཅི་གི་ནེ་ཤ་ནཱལ་ཊིམ་ནང་ལུ་ཏེ་ཨ་ལུ་གསར་པ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། མང་ཤོས་ཨ་ལུ་མང་ཤོས་ར་ཡང་ཙང་ཙ་ཡོད་ཟེར་ཞུ་ནི་ཨིན་ལགས། དེ་ར་འབད་རུང་ཧེ་མ་ལས་ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། འབྲུག་རྐང་རྩེད་ཚོགས་པ་གིས་རྐང་རྩེདཔ་ཚུ་ལུ་གོལ་བཙུགས་ནི་དང་འཇམ་ཆས་ཀྱིས་གོལ་བཙུགས་མ་བཅུག་པར་བཞག་ནི་དེ་ལས་སྡེ་ཚན་འདི་རྒྱལ་ཁ་ཐོབ་པ་ཅིན་ཏི་རུ་ཐེབས་བྱིན་ནི་གི་ལམ་ལུགས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་དེམ་ཅིག་སྦེ་ཕུལ་ཚརཝ་ད་ཕྱི་ཁ་ལུ་ལས་རིམ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་གསུམ་པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་དང་འབྲེལ་བའི་གནད་དོན་ལུ་བརྟེན་སྤྱི་ཟླ་གསུམ་པའི་སྤྱི་ཚེས་4རེས་གཟའ་མིག་དམར་གྱི་གཤམ་འཁོད་ཀྱི་གནམ་གྲུ་འཕུར་འགྲུལ་གྱི་དུས་ཚོད་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། སྤ་རོ་ལས་ཀཏ་མན་ཌུ་ལུ་དྲོ་པ་ཆུ་ཚོད་11དང་སྐར་མ་10ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་12དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་ཀཏ་མན་ཌུ་ལས་སྤ་རོ་ལུ་ཉིན་མ་ཆུ་ཚོད་12དང་སྐར་མ་50ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་སྤ་རོ་ལས་ལྡི་ལི་ལུ་ཉིན་མ་ཆུ་ཚོད་2དང་སྐར་མ་50ལུ་འཕུར་འགྲུལ་འབད་དེ་ཕྱི་རུ་ཆུ་ཚོད་4དང་སྐར་མ་40ལུ་ལྷོད་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་རང་སོའི་གནམ་གྲུ་འཕུར་འགྲུལ་གྱི་དུས་ཚོད་དུས་མཐུན་སྐོར་ལས་དབྱེ་ཞིབ་འབད་དགོཔ་དང་གྲོགས་རམ་རེ་དགོ་པ་ཅིན་ཚོང་མགྲོན་ཞབས་ཏོག་བྱིན་མི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཊི་ཨེཌ་ལྟ་བཤལ་ལས་སྡེ་གིས་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་དང་འཕགས་པ་ཤིང་ཀུན་ཡང་ལེ་ཤོད་ཀླུ་མོ་སྒང་སྐེད་ལུམ་བི་ནི་བྲག་ཕུག་མ་ར་ཏི་ཀ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོར་མ་བྱོན་པའི་ཧེ་མ་ལས་གསོ་བའི་ལྟ་ཞིབ་དང་ཚེ་སྲོག་ཉེན་བཅོལ་གྱི་ཞབས་ཏོག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17172044གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3ལས་5་སྤྱི་ཟླ་གསུམ་པའི་སྤྱི་ཚེས་13ལས་14ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024དང་25ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་འབྲེལ་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་དང་ག་དེམ་ཅིག་སྦེ་དགོངས་འགལ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཀ་ཝང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་གསུམ་པའི་སྤྱི་ཚེས་15ལུ་ཀ་ཝང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའུ་ཤལ་ཆོས་འཁོར་དེ་ལས་སྐུ་ཞུགས་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་ཁེ་ས་གནས་ས་ཁོངས་འཆར་གཞི་ནང་ལུ་བརྩི་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨོལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཧེང་གིང་མོ་བཱའིལ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་རྩི་གཅིག། དེ་ལས་ཕིཊ་2 དང་ཕྱེད་ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅར་ནི་གི་ཅ་ལ་པོམ་པོམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གི་རྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པོམ་པོམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རེངམ་སྦེ་ཐོན་སྡོད་མི་སྐུདཔ་འདི་ཚུ་བཏོག་གནང་། དེ་ལས་ཤིང་གཉིས་འདི་གཅིག་ཁར་བསྡམས་ཏེ་པོམ་པོམ་ཅང་སུ་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་དཔྱང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་དཔྱང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གི་གཟུགས་ནི་རྩིས་རྐྱབ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བརྟེན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པམ་པམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་གཟིགས་གནང་དགོ། ཤིང་འདི་བུད་སོང་པ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པམ་པམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་གསུམ་པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་དང་འབྲེལ་བའི་གནད་དོན་ལུ་བརྟེན་སྤྱི་ཟླ་གསུམ་པའི་སྤྱི་ཚེས་4རེས་གཟའ་མིག་དམར་གྱི་གཤམ་འཁོད་ཀྱི་གནམ་གྲུ་འཕུར་འགྲུལ་གྱི་དུས་ཚོད་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། སྤ་རོ་ལས་ཀཏ་མན་ཌུ་ལུ་དྲོ་པ་ཆུ་ཚོད་11དང་སྐར་མ་10ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་12དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་ཀཏ་མན་ཌུ་ལས་སྤ་རོ་ལུ་ཉིན་མ་ཆུ་ཚོད་12དང་སྐར་མ་50ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་སྤ་རོ་ལས་ལྡི་ལི་ལུ་ཉིན་མ་ཆུ་ཚོད་2དང་སྐར་མ་50ལུ་འཕུར་འགྲུལ་འབད་དེ་ཕྱི་རུ་ཆུ་ཚོད་4དང་སྐར་མ་40ལུ་ལྷོད་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་རང་སོའི་གནམ་གྲུ་འཕུར་འགྲུལ་གྱི་དུས་ཚོད་དུས་མཐུན་སྐོར་ལས་དབྱེ་ཞིབ་འབད་དགོཔ་དང་གྲོགས་རམ་རེ་དགོ་པ་ཅིན་ཚོང་མགྲོན་ཞབས་ཏོག་བྱིན་མི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཊི་ཨེཌ་ལྟ་བཤལ་ལས་སྡེ་གིས་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་དང་འཕགས་པ་ཤིང་ཀུན་ཡང་ལེ་ཤོད་ཀླུ་མོ་སྒང་སྐེད་ལུམ་བི་ནི་བྲག་ཕུག་མ་ར་ཏི་ཀ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོར་མ་བྱོན་པའི་ཧེ་མ་ལས་གསོ་བའི་ལྟ་ཞིབ་དང་ཚེ་སྲོག་ཉེན་བཅོལ་གྱི་ཞབས་ཏོག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1717-0444གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3ལས་5 སྤྱི་ཟླ་གསུམ་པའི་སྤྱི་ཚེས་13ལས་14ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024དང་25ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་འབྲེལ་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་དང་ག་དེམ་ཅིག་སྦེ་གོང་གི་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་13དྲོ་པ་ཆུ་ཚོད་8:30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཀ་ཝང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་གསུམ་པའི་སྤྱི་ཚེས་15ལུ་ཀ་ཝང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའོ་ཤལ་ཆོས་འཁོར་དེ་ལས་སྐུ་ཞུགས་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་འཁོད་ས་གནས་ས་ཁོངས་འཆར་གཞི་ནང་ལུ་བརྩི་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9:30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་223226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། Hanging Mobile། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་རྩི་གཅིག། དེ་ལས་ཕིཊ་2.5ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅར་ནི་གི་ཅ་ལ་པོམ་པོམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གི་རྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པོམ་པོམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རེངམ་སྦེ་ཐོན་སྡོད་མི་སྐུདཔ་དེ་ཚུ་བཏོག་གནང་། དེ་ལས་ཤིང་གཉིས་འདི་གཅིག་ཁར་བསྡམས་ཏེ་པོམ་པོམ་ཅང་སུ་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་དཔྱང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་དཔྱང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གི་གཟུགས་ནི་རྩིས་རྐྱབ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བརྟེན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པོམ་པོམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་གཟིགས་གནང་དགོ། ཤིང་འདི་བུད་སོང་པ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པོམ་པོམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤུ་ན་ཁ་མཆོད་རྟེན་སྔོན་པོ་ལུ་སྦེ་རྒྱལ་བ་བྱམས་པའི་བཀའ་དབང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་10ལྷགཔ་ཅིག་འཛོམས་ནུག། རྒྱལ་ཡོངས་གོང་འཕེལ་གྱི་འཆར་གཞི་2030ཅན་མ་གི་དཔལ་འབྱོར་གོང་འཕེལ་གྱི་དོན་ལས་ལུང་ཕྱོགས་ཀྱི་ཁྲོམ་ཚོགས་ལྟེ་བ་ཚུ་མཐུད་སྦྲེལ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཁྲིམས་སྲུང་འགག་པ་གིས་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་མི་སྟོང་ཕྲག་དྲུག་ལྷགཔ་ཅིག་བཟུང་ས་ལས་མི་སྟོང་ཕྲག་གསུམ་ལྷགཔ་ཅིག་སྨན་བཅོས་འབད་བར་བཏང་ནུག། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་མཆོད་རྟེན་སྔོན་པོ་ལུ་སྦེ་རྒྱལ་བ་བྱམས་པའི་སྨོན་ལམ་གནང་ས་ལུ་རྒྱལ་བ་བྱམས་པའི་བཀའ་དབང་གནང་ནུག། ཏེ་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་10ལྷགཔ་ཅིག་འཛོམས་ཡོདཔ་ཨིན་མས། མཆོད་རྟེན་སྔོན་པོ་དགོན་འཛིན་གྲྭ་ཚང་གི་དབུ་འཛིན་གྱིས་རྒྱལ་ཁབ་ནང་ལུ་རྒྱལ་བ་བྱམས་པའི་བཀའ་དབང་འདི་འཕྲལ་འཕྲལ་ལས་བརྒལ་གནང་ནི་མེད་པའི་དབང་རྩ་ཅན་ཅིག་ཨིན་ཟེར་བཤད་ཅི། རྒྱལ་ཁབ་ནང་ཧེ་མའི་ལོ་དག་པ་ཅིག་ནང་ལུ་མི་མང་ལུ་རྒྱལ་བ་བྱམས་པའི་བཀའ་དབང་གནང་མི་འདི་ཐེངས་གཉིས་པ་ཨིན་མས། དེ་ཡང་རྡོ་རྗེ་སློབ་དཔོན་གྱིས་ན་ཧིང་བུམ་ཐང་བྱམས་པ་ལྷ་ཁང་ནང་སྦེ་མི་མང་ལུ་བཀའ་དབང་འདི་གནང་ནུག། བྱམས་པ་མགོན་པོའི་དབང་འདི་དོན་ལུ་སྨོན་ལམ་འདི་ག་དེ་བཏབ་དགོཔ་སྨོ་ཟེར་བ་ཅིན་ཏེ་ཡར་དགའ་ལྡན་གྱི་ཞིང་ཁམས་ནང་ལུ་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལུ་མངོན་སུམ་རང་གིས་ལྷོད་ཅི་ཟེར་གྱི་མནོ་བསམ་བཏང་། དེ་ནང་གི་ད་ལྟོ་དབང་གནང་མི་གི་བླ་མ་དེ་རྒྱལ་ཚབ་བྱམས་པ་མགོན་པོ་སྐུ་དངོས་ཟེར་མི་གི་མནོ་བསམ་ཨ་ནེ་སྦེ་བཏང་། ཏེ་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལུ་བཅར་ཞིནམ་ལས་ཏེ་ག་ཅི་ད་ལྟོ་ག་ཅི་ཞུ་དོ་ག་ཟེར་བ་ཅིན་རྒྱལ་ཚབ་བྱམས་པ་མགོན་པོ་གི་གསུང་རྩོམ་ཨ་ནི་བྱམས་ཆོས་སྡེ་ལྔ་ཟེར་མི་ཅིག་ཨ་ནི་ང་བཅས་ཀྱིས་ད་ལྟོ་ཞུ་ཡི་ཟེར་ང་བཅས་ཀྱིས་ཐོབ་ཅི་ཟེར་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལས་ང་བཅས་ཀྱིས་ཐོབ་ཅི་ཟེར་གྱི་སྨོན་ལམ་བཏབ། ཏེ་དེ་འབད་ཞིནམ་ལས་ཏེ་མ་འོངས་པ་ནང་ཡང་རང་ཡང་དོ་རུང་ལོག་བྱམས་པ་མགོན་པོ་གི་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་བཅར་ཞིནམ་ལས་ཏེ་ཨ་ནི་བཟུམ་མའི་གི་སངས་རྒྱས་ཁོ་གིས་ཆོས་ཀྱི་འཁོར་ལོ་རིམ་པ་གསུམ་བསྐོར་མི་སྐབས་སུ་འདི་གི་གདུལ་བྱ་འཁོར་གྱི་དང་པ་སྦེ་སྐྱེས་ཞིནམ་ལས་ཁོ་གིས་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་འདི་ནང་སྐྱེ་བར་ཤོག་ཅིག་ཟེར་གྱི་སྨོན་ལམ་འདི་སྦེ་བཏབ་དགོ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་དགོན་འཛིན་གྲྭ་ཚང་འདི་ནང་ལུ་ཉིནམ་ལྔ་གི་རིང་ལོ་ལྟར་རྒྱལ་བ་བྱམས་པའི་སྨོན་ལམ་གནང་མི་གང་ཡོདཔ་ད་སྨོན་ལམ་དེ་ཡང་རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་དབུ་བཞུགས་གནང་དོ་ཡོདཔ་ཨིན་མས། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དར་དཀར་ན་རྫོང་ཁག་དར་དཀར་དཔལ་ལ་བཀྲ་ཤིས་གླིང་དགེ་འདུན་སློབ་གྲྭ་ནང་སྦེ་ཉིནམ་ལྔ་གི་རིང་བདེ་ཆེན་ཞིང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ཞིང་སྒྲུབ་དེ་ནང་ལུ་དར་དཀར་རབ་སྡེ་དང་དར་དཀར་དཔལ་ལ་བཀྲ་ཤིས་གླིང་དགེ་འདུན་སློབ་གྲྭ་ནང་ལས་དགེ་སློང་ཞལ་གྲངས་150དེ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། དེ་བཟུམ་སྦེ་ཞིང་སྒྲུབ་གནང་ས་ལུ་དད་ཅན་གྱི་མི་སེར་500ལྷགཔ་ཅིག་ཡང་འཛོམས་ཡོདཔ་ཨིན་མས། ཏེ་དར་དཀར་དཔལ་ལ་ལུ་བདེ་ཆེན་ཞིང་སྒྲུབ་དེ་ད་རེས་འགོ་དང་པ་གནངམ་ཨིན་མས། རྒྱལ་ཁབ་ནང་ལུ་ལུང་ཕྱོགས་ཀྱི་ཁྱད་པར་མར་ཕབ་འབད་ནི་དང་གོང་འཕེལ་འདྲ་མཉམ་སྦེ་གཏང་ནི་གི་དོན་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་མཉམ་འབྲེལ་འབད་དེ་རྒྱལ་ཡོངས་གོང་འཕེལ་གྱི་འཆར་གཞི་2030ཅན་མ་ཅིག་བཟོ་སྟེ་འདུག། ཏེ་འཆར་གཞི་ཆ་ཚང་དེ་གིས་ལུང་ཕྱོགས་གནས་ཚད་ཀྱི་ཞབས་ཏོག་དང་ཚོང་ལམ་དེ་ལས་དཔལ་འབྱོར་གྱི་ལས་སྣ་ཚུ་ཡར་དྲག་གཏང་ནི་གི་དོན་ལས་ལུང་ཕྱོགས་ནང་ལུ་ཁྲོམ་ཚོགས་གཉིས་བསྡོམས་ཏེ་ལུང་ཕྱོགས་གོང་འཕེལ་ལྟེ་བ་ཅིག་བཟོ་དགོ་པའི་གི་གྲོས་འཆར་བཀོདཔ་ཨིན་མས། རྒྱལ་ཡོངས་འཆར་གཞི་དེ་ཡང་གསལ་ཞུ་ཕུལ་ནི་གི་དོན་ལས་ཧེ་མ་གི་བདུན་ཕྲག་ནང་ལུ་ཐིམ་ཕུག་ལུ་སྦེ་ཞལ་འཛོམས་ཅིག་ཚོགས་ནུག། སྤྱི་ལོ་2019ལུ་བཟོ་ཡོད་མི་འཆར་གཞི་ཆ་ཚང་དེ་གིས་གོང་འཕེལ་འདྲ་མཉམ་གྱི་དམིགས་གཏད་དེ་ཡར་དྲག་གཏང་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་ཞལ་འཛོམས་ཀྱི་སྐབས་ལུ་འགོ་དཔོན་ཚུ་གིས་གོང་འཕེལ་གྱི་ལས་སྣ་ཚུ་ཐིམ་ཕུག་ལུ་རྐྱངམ་ཅིག་གཙོ་རིམ་བཟུང་སྟེ་གཞན་མི་ས་གོ་ཚུ་སྣང་མེད་སྦེ་བཞག་མི་དེ་གིས་ལུང་ཕྱོགས་གོང་འཕེལ་དེ་འདྲ་མཉམ་སྦེ་གཏང་མི་ཚུགས་ཟེར་བཤད་ཅི། རྒྱལ་ཡོངས་འཆར་གཞི་གི་འོག་ལུ་ཁྲོམ་ཚོགས་ལྟེ་བ་ལྔ་དང་རྒྱལ་ཡོངས་ལུང་ཕྱོགས་ལྟེ་བ་ཅིག་ངོས་འཛིན་འབད་དེ་འདུག། དེ་ཡང་ལྷོ་ཕྱོགས་དང་དབུས་ཕྱོགས་ཀྱི་ལུང་ཕྱོགས་ནང་གསར་སྤང་དང་དགེ་ལེགས་ཕུག་འདི་ལུང་ཕྱོགས་ལྟེ་བའི་ལས་འགུལ་འགོ་དང་པ་ཨིནམ་ད་དེ་གིས་གཞལམ་སྒང་དང་རྩི་རང་བཟུམ་གྱི་ཉེ་འདབས་ཀྱི་རྫོང་ཁག་ཚུ་ལུ་ཕན་ཐོགས་ནི་ཨིན་མས། རི་ཇི་ནཱལ་སེན་ཊར་འདི་ཚུ་ངོས་འཛིན་འབད་དེ་ཡོད་པ་ལགས། ཏེ་ཨ་ནི་ནང་ལུ་ཏེ་ཨ་ནི་འདི་ང་བཅས་གོང་འཕེལ་གཏང་དགོ་པ་ཅིན་ཏེ་ང་བཅས་ར་གི་ལུང་གཞུང་གི་འཆར་གཞི་འདི་བཟོ་དགོ་པ་ལགས། འཆར་གཞི་བཟོ་ཞིནམ་ལས་ང་བཅས་ར་གི་ཏེ་འགན་ཁུར་ཡོད་མི་གི་ཏེ་ང་བཅས་ར་གི་མ་སེཀ་ཊར་འདི་ཚུ་གི་ཏེ་འདི་ནང་ལུ་འཆར་གཞི་འདི་ནང་ལུ་ག་ཅི་ཡོད་ག་འདི་ང་བཅས་ར་གིས་ལག་ལེན་འཐབ་ད་ལུ་ཏེ་འདི་ནང་ལུ་འཇམ་ཏོང་ཏོ་སྦེ་ང་བཅས་ཀྱི་ལས་འགུལ་འདི་ཚུ་ག་དེ་སྦེ་བརྩམ་ན་འདི་ཚུ་ག་ར་ང་བཅས་ཀྱི་འཆར་གཞི་ནང་ལུ་སྦེ་ཐོན་འོང་ཟེར་ཞུ་ནི་ལགས། དོ་རུང་ཁོ་གིས་སླབ་མིའི་ནང་འཆར་གཞི་འདི་འབྲེལ་ཡོད་ལས་སྡེ་ཚུ་གིས་བདག་དབང་དང་འགན་ཁུར་ཚུ་འབག་སྟེ་རང་སོའི་ལས་སྡེ་ནང་འབྲེལ་བ་ཡོད་པའི་གནད་དོན་ཚུ་ལག་ལེན་འཐབ་དགོ་ཟེར་ཨིན་མས། ང་བཅས་ར་གི་འཆར་གཞི་འདི་བཟོ་ད་ལུ་ཡང་ང་བཅས་ར་གི་སྤྱི་རུབ་སྦེ་ང་བཅས་ར་གི་འབྲེལ་གཏོགས་འབད་མི་ལེ་ཤ་ཡོད་ནི་འདི་གིས་འདི་འཆར་གཞི་འདི་ཞབས་ཏོག་ང་བཅས་ར་གི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་རྐྱངམ་ཅིག་གིས་མེན་ལགས། ཏེ་ང་བཅས་ཀྱི་ལས་ཁུངས་དང་ལྷན་ཁག་དང་ལས་ཁུངས་དེ་ལས་ས་གནས་གཞུང་གི་ག་ར་གིས་ང་བཅས་ར་གི་ལག་ལེན་འཐབ་དགོ་ལགས། ཏེ་ཞལ་འཛོམས་འདི་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་རྒྱལ་ཡོངས་གོང་འཕེལ་འཆར་གཞི་ནང་ངོས་འཛིན་འབད་དེ་ཡོད་པའི་ཁྲོམ་ཚོགས་ལྟེ་བ་ཚུ་ཚོང་འབྲེལ་དང་ལཱ་གཡོག་དེ་ལས་དཔལ་འབྱོར་གྱི་ལས་སྣ་ལྟེ་བ་ཅིག་ཨིན་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་ལུང་ཕྱོགས་ཚུ་ནང་ལས་ཕར་ཞབས་ཏོག་ཚུ་ཡང་གནས་ཚད་དང་ལྡནམ་སྦེ་ཐོབ་ཟེར་ཨིན་མས། ཏེ་ལུང་ཕྱོགས་ཚུ་ནང་ལས་ཕར་ཡོད་པའི་ཁྲོམ་ཚོགས་ལྟེ་བ་ཚུ་གིས་རྒྱལ་ཡོངས་ལུང་ཕྱོགས་ལྟེ་བའི་ནང་མི་ལེ་ཤ་སྦེ་འཛོམས་མི་འདི་མར་ཕབ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་ད་ལྟོ་ཚུན་ཚོད་ཕྱགས་སྙིགས་ཚུ་ཁྲིམས་འགལ་སྦེ་བཀོ་མི་60་དེ་ཅིག་ལུ་ཉེས་བྱ་ཚུ་བཀལ་ནུག། མི་ཚུ་ཡང་པར་ཆས་CCTV་ནང་ལས་ངོས་འཛིན་འབད་ཡོདཔ་ད་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་ལུ་པར་ཆས་ཚུ་བཙུགས་མི་དེ་གིས་ཁྲོམ་གྱི་ས་གོ་ནང་ལུ་ཕྱགས་སྙིགས་དང་འབྲེལ་བའི་དཀའ་ངལ་མར་ཕབ་འབད་ནི་ལུ་ཕན་ཐོགས་ཅི་ཟེར་ཨིན་མས། ཨིན་རུང་ཕུན་ཚོགས་གླིང་ཁྲོམ་གྱི་སྦོ་ལོགས་ཁའི་ས་གནས་ཚུ་ནང་ལུ་ཕྱགས་སྙིགས་ཚུ་ཁྲིམས་འགལ་སྦེ་བཀོ་མི་དེ་ཐོནམ་ཐོན་ས་ར་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཁྲོམ་ཁ་ལུ་ཆུ་ལི་ཊར་200,000་ཤོང་པའི་གི་ཆུ་མཛོད་ཅིག་རྐྱབ་སྟེ་ལོ་དག་པ་ཅིག་སོང་ཡོད་རུང་ཆུ་དུང་ལངམ་སྦེ་མེད་པའི་ཁར་ཆུ་མཛོད་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་ལུ་བརྟེན་ད་རེས་ནངས་པ་ཡང་ཁྲོམ་གྱི་ས་གནས་ལ་ལུ་ཅིག་ནང་ལུ་ཆུའི་དཀའ་ངལ་ཐོན་ཏེ་ཡོདཔ་ཨིན་མས། དེ་ལས་བརྟེན་མི་ཚུ་ལུ་འཐུང་ཆུ་གཙང་ཏོག་ཏོ་ཐོབ་མ་ཚུགསཔ་ལས་ཐོ་ཕོག་སྟེ་ཡོདཔ་ཨིན་མས། ཇོ་མོ་གཙང་ཁ་ཁྲོམ་སྨད་ཁ་ཐུག་སྡོད་མི་མི་མང་གི་འཐུང་ཆུ་འདི་མང་ཤོས་ཅིག་ར་སྦོ་ལོགས་ཁ་ལུ་ཡོད་པའི་རོང་ཆུ་དེ་ལས་འོ་འཐུང་དོ་ཡོདཔ་ཨིན་མས། ང་གིས་ཆུ་འདི་རོང་ཆུ་དེ་ལས་འོ་དོ་ཡོད་རུང་གནམ་དགུན་སྐམ་མས། ངེ་གི་ཁྱིམ་ནང་ཁང་གླ་ཁར་སྡོད་མི་ཡང་ཡོདཔ་ལས་སྟབས་མ་བདེཝ་ཐོནམ་ཨིན་མས། མོ་བཟུམ་སྦེ་མི་གཞན་མི་ཚུ་ཡང་རོང་ཆུ་དེ་ལུ་བརྟེན་ཏེ་སྡོདཔ་ཨིན་མས། ཧེ་མ་བཟོ་མི་འདི་ཚུ་ཡང་ཆུ་དཀར་པོ་གི་ཡ་ཨ་ནི་ཆུ་ཐོན་ས་ཡར་ལས་མར་འོང་ས་གི་ཨ་ནི་ནང་འབད་ནི་འདི་གིས་ཆུ་ཁྲེ་ཁྲེ་གནམ་བྱཱར་ཆུ་འདྲེས་པའི་སྒང་ལས་ཏེ་དེ་ལས་ཏེ་ཆུ་གིས་འབད་ཞིནམ་ལས་ག་ཅི་ལོ་ང་བཅས་ཀྱི་པའིཔ་འདི་ཚུ་ཡང་ག་ར་ཆག་ད་ཨ་ནི་སྦེ་འབད་འབད་ང་བཅས་ནཱ་ཆུ་ལྷོད་ནི་མེད་ལགས། ཏེ་དེ་ལས་ཨ་ནི་ཆུ་འདི་གིས་གནམ་མེད་ས་མེད་དཀའ་ངལ་ཐོན་མས་ཟེར་ང་བཅས་ར་གུ་རུབ་ཅིག་བཟོ་སྟེ་ཡོད་པ་ལགས་ང་བཅས་ཀྱིས་ལགས། དེ་ལས་ཆུ་མེདཔ་ད་ལུ་དེ་ལས་ང་བཅས་ར་ག་ར་རུབ་འབད་འབད་ཡར་འགྱོ་སྦེ་བཟོ་འབད་འབད་ཏེ་ཨ་ནི་སྦེ་མང་གེ་ཟེར་ལགས་ང་བཅས་ཀྱིས། གཞུང་གིས་གནང་ཡི་ཏི་རུ་འདི་ཏི་རུ་མ་བཏུབ་བཏུབ། དེ་འབདཝ་ལས་ནཱ་ལག་ལེན་འཐབ་སྟངས་ཀྱི་ཇོ་མོ་གཙང་ཁ་ལག་ལེན་འཐབ་སྟངས་འདི་ག་ཨིན་ན་ཨ་ནི་འདི་ཞིབ་འཚོལ་གནམ་མེད་ས་མེད་ཞིབ་འཚོལ་འབད་དགོཔ་ཅིག་འདུག། ཡང་ཅིན་ནཱ་མ་པ་རང་ནི་ཨ་ནི་ཆུ་བཟོ་ནི་གི་པམ་པར་མེད་པས་ན། ཡང་ཅིན་ལ་ལུ་པམ་པར་ཡོད་ཟེར་སླབ་མས། ཨོཕིས་ནང་འདི་ནཱ་བ་ཛར་ལུ་ཁྲོམ་འདི་ལུ་ཆུ་ག་མ་ཐོབ་པས་ན། རྟིང་བདའ་འོང་ནི་ཨ་ནི་འདི་ལཱ་འབད་མི་ཁེ་ཀོ་བཏོན་མི་འདི་ང་བཅས་ར་ཨིན། ད་ཁོ་ར་ཨ་ནི་བཀོད་གཞི་བཏང་ནི་ཙམ་ཅིག་ར་ཨིན། བཀོད་གཞི་བཏང་པ་ཅིན་ང་བཅས་འདི་ལཱ་འདི་འབད་འོང་། གླང་ཆེན་ཕུ་རྒཔོ་གིས་འབད་རུང་ཇོ་མོ་གཙང་ཁ་སྨད་ཁ་ཐུག་ཆུའི་དཀའ་ངལ་ཡོད་ཟེར་བཤདཔ་ཨིན་མས། རྒཔོ་གིས་སླབ་མིའི་ནང་ཆུ་དུང་ཚུ་བཙུགས་ནིའི་དོན་ལུ་རྒེད་འོག་བདག་སྐྱོང་གིས་མ་དངུལ་ཚུ་འཚོལ་བའི་སྒང་ར་ཡོད་ཟེར་ཨིན་མས། ཏེ་ཇོ་མོ་གཙང་ཁ་དྲུང་ཁག་བདག་སྐྱོང་གིས་བཀོད་མིའི་ནང་དེ་སྦེ་ཆུའི་དཀའ་ངལ་ཐོན་མི་དེ་ཡང་ཆུ་ལེགས་ཤོམ་སྦེ་འཛིན་སྐྱོང་མ་འཐབ་ནི་དེ་གིས་ཨིན་ཟེར་བཤད་ཅི། དྲུང་པ་གིས་འབད་བ་ཅིན་མི་ཚུ་ལུ་ཀ་ལི་ནང་ལས་ཆུ་བཏངམ་བཏང་ས་མ་བཞག་ཟེར་སླབ་སྟེ་འབད་རུང་མི་ཚུ་གིས་ཆུ་བཏངམ་བཏང་ས་བཞགཔ་མས་ཟེར་ཨིནམ་མ་ཚད་ཆུ་དུང་ཚུ་ཁྲེ་ཁྲེ་ར་བླམ་ཆེན་ཚུ་གིས་མེདཔ་བཏང་དཔ་མས་ཟེར་ཨིན་མས། ཏེ་ཆུ་འཛིན་སྐྱོང་འཐབ་ནིའི་དོན་ལུ་དྲུང་ཁག་བདག་སྐྱོང་གིས་ཚོགས་ཆུང་ཅིག་བཟོ་ནིའི་རྩིས་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། སྤྱི་ལོ་2023་ལུ་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་ཏེ་མི་སྟོང་ཕྲག་དྲུག་ལྷགཔ་ཅིག་སོང་མི་དེ་ཧེ་མ་གི་ལོ་ཚུ་དང་ཕྱདཔ་ད་གྱངས་ཁ་དེ་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ལུ་དེ་སྦེ་གྱངས་ཁ་ཡར་སེང་འགྱོ་མི་དེ་ཡང་ལྟ་རྟོག་ཚུ་དམ་དམ་སྦེ་འབད་མི་དེ་གིས་ཨིནམ་མ་ཚད་དེ་ནང་ལུ་འབྲེལ་བ་ཡོད་མི་དང་སྨྱོ་རྫས་ལུ་ལང་ཤོར་ཐལ་མི་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་སྨྱོ་རྫས་ལག་ལེན་འཐབ་མི་ཚུ་ལུ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཚུ་བརྩིས་ཏེ་དམིགས་བསལ་གྱི་ཐབས་ལམ་ཚུ་སྟོན་ཏེ་ར་ཡོདཔ་ཨིན་མས། 32་ལང་མི་བསོད་ནམས་རྒྱ་མཚོ་གིས་སློབ་རིམ་བརྒྱད་པ་ནང་སྡོད་པའི་སྐབས་ཨ་ལུ་སྦོམ་ཚུ་སྨྱོ་རྫས་སྤྱོད་ས་མཐོང་བའི་ཤུལ་ཁོ་ཡང་སྨྱོ་རྫས་སྤྱོད་མི་ཅིག་ལུ་འགྱུར་སོ་ནུག། ཏེ་ང་གིས་ཊེསཊ་འབད་དགོ་པས་ཟེར་མནོ་སྦེ་ཨ་ནཱ་ལུ་བཟའ་བཏང་སྟེ་ཚར་གཅིག་པིས་ཅིག་ཨ་ནི་བཟུམ་ཅིག་ཊེསཊ་འབད་ད་དེ་ལས་ཁོང་གིས་ཨ་ནི་འདི་འཐུང་ཟ། ད་རིས་ཅིག་འཐུང་ཟ་ནངས་པ་ཅིག་འཐུང་ཟ། དེ་ལས་ཨ་ནཱ་ཊེསཊ་འབད་འབད་དེ་ལས་ཧེ་བི་ཡར་སོ་ནུག། དེ་ལས་ཏེ་ཨ་ནཱ་ལས། ཏེ་ཁོ་ཡང་སྨྱོ་རྫས་ལུ་ལང་ཤོར་ཐལ་མི་ལུ་བརྟེན་སྨྱོ་རྫས་ཚུ་ཉོ་ནི་གི་དོན་ལས་ཏི་རུ་ཚུ་ཨརཝ་རྐྱབ་དགོཔ་ཐོན་ཡོདཔ་མ་ཚད་མི་ཚུ་ཡང་འཕྲོག་བཅོམ་འབད་ནི་འགོ་བཙུགས་ནུག། དེ་ལས་ཀེ་མི་ཀལ་གུ་འགྱོ་ཡི་པ། ཀེ་མི་ཀལ་གུ་འགྱོ་དེ་ལས་ཨ་ནཱ་ལས་ཏེ་ཀེ་མི་ཀལ་འགྱོ་ཀེ་མི་ཀལ་སླབ་རུང་དེ་རུང་ཨ་ནི་བཟུམ་མས་ཏེ། ད་ང་བཅས་ཀྱི་ག་ཅི་ཕར་ནི་ཅར་ནང་ཡུསི་འབད་མི་འདི་ཚུ་ཏེ་ཨ་ནི་གུ་ནང་ཚུ་ཤུགས་ཐལ་འགྱོ་ཡི་ཅིག་ཏེ། ཨ་ནི་ཤུགས་ཐལ་འགྱོ། དེ་ལས་ཨ་ནཱ་ལུ་པོརོབ་ལེམ་ལེ་ཤ་བྱིན་ཅི་ཏེ། པོརོབ་ལེམ་ལེ་ཤ་བྱིན། དཔེ་ཆ་ད་རུང་དཔེ་ཆ་ལྟ་མ་ཚུགས། ད་རུང་ལོག་ཅི་ནེགསི་ཡར་ལྟ། ད་རུང་ཨ་ནཱ་ལས་དེ་ལས་འདི་སོ་སོ་ད་རུང་ཌྲགསི་གུ་ཡར་སོ་ཡི། ཨེསི་པི་པ་ལཱསི་སླབ་མས། བསོད་ནམས་ཁོ་ར་སྨྱོ་རྫས་སྤྱོད་མི་འདི་གིས་མི་ཚེ་ནང་སྟབས་མ་བདེཝ་ཚུ་ཐོན་ཡོདཔ་ལས་གནད་དོན་ཁག་གསུམ་ནང་བཙོན་ནང་ལོ་དྲུག་མ་ལངམ་ཅིག་སྡོད་དགོཔ་ཐོན་ཏེ་འདུག། ཁོ་ར་སྤྱི་ལོ་2022ལུ་བཙོན་ཁང་ནང་ལས་བཏང་བའི་ཤུལ་མ་སྨྱོ་རྫས་ཚུ་འཕྲོ་མཐུད་དེ་ར་སྤྱོད་ཡོད་རུང་ན་ཧིང་སྤྱི་ཟླ་11པའི་ནང་པདྨ་ལྟེ་བ་ལས་རྒྱབ་སྐྱོར་ལེན་ནི་སྦེ་ཐག་བཅད་མི་དང་བསྟུན་ཟླཝ་བཞི་གི་རྒྱབ་ལས་སྨྱོ་རྫས་ཚུ་བཞག་ཚུགས་ནུག། ཏེ་པདྨ་ལྟེ་བ་གིས་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་དང་མཉམ་འབྲེལ་འབད་དེ་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་བཙོན་ཁང་ནང་ཡོད་མི་ཚུ་ལུ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ད་རེས་པདྨ་ལྟེ་བ་གིས་སྨྱོ་རྫས་བཀྲམ་སྤེལ་དང་མཁོ་འདོད་ཀྱི་གནད་དོན་གཉིས་ཆ་ར་ནང་མར་ཕབ་འབད་དེ་སྨྱོ་རྫས་ཀྱི་དཀའ་ངལ་ཚུ་སེལ་ནིའི་དོན་ལས་ཐབས་བྱུས་ཅིག་ཟིན་བྲིས་བཏབ་པའི་བསྒང་ར་འདུག། The other thing is now to address the drugs use issue. སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་འགན་ཁུར་འདི་ལས་སྡེ་གཅིག་རྐྱངམ་གཅིག་ལུ་ཕོགཔ་མེན། དེ་ཡང་དཀའ་ངལ་འདི་ཁྲིམས་སྲུང་འགག་སྡེ་རྐྱངམ་གཅིག་དང་ཡང་ཅིན་པདྨ་ལྟེ་བ་རྐྱངམ་གཅིག་གིས་སེལ་མི་ཚུགས། དེ་གིས་སྦེ་སྨྱོ་རྫས་ཀྱི་སྟབས་མ་བདེཝ་ཚུ་སེལ་ཐབས་སྒྲིག་ནི་གི་དོན་ལས་འབྲེལ་ཡོད་ལས་སྡེ་ག་ར་གིས་ལཱ་ཚུ་གཅིག་ཁར་འབད་དགོཔ་ཁག་ཆེ། Fight this menace of drugs ཞུ་ནི་མས་ད། ད་རུང་ཐབས་བྱུས་འདི་གིས་སྨྱོ་རྫས་སྤྱོད་མི་ལས་བརྟེན་སྟབས་མ་བདེཝ་ཐོན་མི་ཚུ་ལུ་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནིའི་དམིགས་གཏད་བསྐྱེདཔ་ཨིན་མས། ཏེ་ན་ཧིང་པདྨ་ལྟེ་བ་གིས་སྨྱོ་རྫས་ལག་ལེན་འཐབ་མི་3000ལྷགཔ་ཅིག་སྨན་བཅོས་འབད་བར་བཏང་ཡོདཔ་མ་ཚད་དུས་ཅི་ཡང་ཧེ་མའི་ཟླཝ་གཉིས་ནང་མི་ངོམ་350ལྷགཔ་ཅིག་བཏང་སྟེ་འདུག། དེ་དང་གཅིག་ཁར་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་མི་6250བཟུང་ས་ལས་མཐོ་ཤོས་ར་ཐིམ་ཕུག་དང་དེ་གི་འོག་ལས་ར་ཕུན་ཚོགས་གླིང་དང་དགེ་ལེགས་ཕུག་ལས་བདའ་བཟུང་ནུག། ཏེ་ཁོང་བཟུང་མི་ཚུ་གི་གྲས་ལས་མང་ཤོས་ཅིག་ར་སྐྱེས་ལོ་18ལས་39ཚུན་འབད་མི་ཚུ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་སེལ་ནིའི་དོན་ལས་ཁྲིམས་སྲུང་ལྟེ་བ་གཉིས་དང་སྦྲགས་ཏེ་ཁྲིམས་སྲུང་སྨྱོ་རྫས་སྡེ་ཚན་བཙུགས་མི་དེ་གིས་མི་བཟུང་མི་གི་གྱངས་ཁ་ཚུ་ཡར་སེང་འགྱོ་ཡི་ཟེར་བཤད་ཅི། དེ་དང་གཅིག་ཁར་ད་རེས་བསོད་ནམས་ཀྱིས་སྨྱོ་རྫས་ཚུ་བཞག་པའི་ཤུལ་ཕམ་སྤུན་ཆ་དང་གའུ་ཐིམ་ཚུ་དང་གཅིག་ཁར་སྡོད་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤ་རོ་ནགས་བྱ་རྒེད་འོག་བརྩོན་འགྲུས་དགོན་པའི་ཉེ་འདབས་ལུ་ཧེ་མ་གི་ཟླཝ་གི་སྤྱི་ཚེས་26ལས་ནགས་ཚལ་མེ་རྐྱེན་ཤོར་ཡོད་མི་དེ་ད་རེས་སེལ་ཚུགས་ནུག། མ་གཞི་མེ་རྐྱེན་དེ་ལས་བརྟེན་ཏེ་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་མེད་རུང་ནགས་ཚལ་ཨེ་ཀར་300དེ་ཅིག་འཚིག་སྟེ་ཡོདཔ་ཨིན་མས། ཏེ་མེ་དེ་སེལ་ནི་ནང་ལུ་ནགས་ཚལ་འགོ་དཔོན་དང་ཁྲིམས་སྲུང་འགག་པ་དེ་ལས་བསྟན་སྲུང་དམག་མི་དང་བདེ་སྲུངཔ་དེ་བཟུམ་སྦེ་ར་ས་གནས་ཀྱི་མི་ཚུ་གིས་རྒྱབ་སྐྱོར་འབད་ནུག། ནགས་ཚལ་མེ་རྐྱེན་དེ་ག་ཅི་ལས་བརྟེན་ཏེ་ཤོར་ཡོདཔ་ཨིན་ན་ཤེས་མ་ཚུགས་པར་འདུག། བང་ལ་དེཤ་གི་རྒྱལ་ས་ཌ་ཀ་ལུ་གཟའ་པ་སངས་ཀྱི་ཚེ་ཐོག་ལེ་ཤ་ཡོད་པའི་སྤྲིན་ཆེམ་ཅིག་མེ་རྐྱེན་བྱུང་མི་དང་བསྟུན་ཏེ་མི་46ལུ་ཤི་རྐྱེན་བྱུང་ཡོདཔ་མ་ཚད་མི་ལེ་ཤ་ཅིག་ར་རྨ་སྐྱོན་ཚུ་བྱུང་ནུག། ཏེ་བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་མེ་རྐྱེན་གྱི་རྒྱུ་རྐྱེན་དེ་ཞིབ་དཔྱད་ཚུ་འབད་བའི་བསྒང་ཡོད་རུང་མེ་བསད་མི་ཚུ་གིས་འབད་བ་ཅིན་མེ་རྐྱེན་དེ་ཡང་ཉེན་སྲུང་གི་དཀའ་ངལ་ལས་བརྟེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། བརྡ་བརྒྱུད་ཚུ་དང་འཁྲིལཝ་ད་མེ་དེ་ཡང་ཐོག་ཚད་བཞི་འབད་མི་སྤྲིན་ཆེམ་གྱི་ཟ་ཁང་ཅིག་ནང་ལས་འབར་ནུག་ཟེར་ཨིན་མས། ད་རུང་སྤྲིན་ཆེམ་དེ་ནང་གོ་ལ་དང་དྲིལ་འཕྲིན་གྱི་ཚོང་ཁང་ཚུ་ཡང་ཡོདཔ་ཨིན་མས། ཏེ་མི་75སྲོག་སྐྱབས་འབད་ཡོདཔ་མ་ཚད་ལེ་ཤ་ཅིག་ར་སྨན་ཁང་ནང་བསྐྱལ་ནུག། མེ་གསོད་ཞབས་ཏོག་ནང་ལས་འགོ་དཔོན་ཅིག་གིས་བཤད་མི་ནང་སྤྲིན་ཆེམ་དེ་ནང་གློ་བུར་གྱི་འཐོན་སྒོ་ཚུ་མེདཔ་མ་ཚད་མེ་རླུང་འཇའ་ཟེར་ཚུ་ཡང་གདན་ཁྲི་གི་ས་གོ་དང་ཟ་ཁང་གི་ཐབ་ཚང་ཚུ་ནང་ལས་ཕར་བཞག་ནུག་ཟེར་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་མེ་དེ་ཡང་མེ་རླུང་འཇའ་ཟེར་ལས་བརྟེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་བང་ལ་དེཤ་ལུ་ཚོང་འབྲེལ་དང་མི་སྡོད་སའི་ཁྱིམ་ཚུ་མེ་རྐྱེན་ཤོར་ནི་གི་གནད་དོན་དེ་ཁྱབ་ཆེ་སུ་ཅིག་སྦེ་ར་ཡོདཔ་ཨིན་མས། དེ་ཡང་མེ་རྐྱེན་དེ་གཙོ་བོ་ར་ཉེན་སྲུང་གི་སྒོ་བདག་དང་ལམ་ལུགས་དང་སྒྲིག་གཞི་ཚུ་ལངམ་སྦེ་མེད་མི་དེ་གིས་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་སྤུ་ན་ཁ་མཆོད་རྟེན་སྙིང་པོ་ལུ་སྦེ་རྒྱལ་བ་བྱམས་པའི་བཀའ་དབང་གནང་ས་ལུ་དད་ཅན་གྱི་མི་སེར་10000ལྷགཔ་ཅིག་འཛོམས་ནུག། རྒྱལ་ཡོངས་གོང་འཕེལ་གྱི་འཆར་གཞི་2030ཅན་མ་གི་དཔལ་འབྱོར་གོང་འཕེལ་གྱི་དོན་ལས་ལུང་ཕྱོགས་ཀྱི་ཁྲོམ་ཚོགས་ལྟེ་བ་ཚུ་མཐུད་སྦྲེལ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཁྲིམས་སྲུང་འགག་པ་གིས་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་ཏེ་མི་6000ལྷགཔ་ཅིག་བཟུང་ས་ལས་མི་3000ལྷགཔ་ཅིག་སྨན་བཅོས་འབད་བར་བཏང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ནུབ་ཁ་ཐུག་གི་ས་གནས་ཚུ་ནང་ས་སྨུག་སྤུབས་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་དང་ས་གནས་གཞན་ཚུ་ནང་ཆརཔ་ཚམ་ཚིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཚམ་ཚིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཏེ་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་24་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་དམག་དཔོན་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རླུང་རྟ་འཕྱར་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་25་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་མར་ངོའི་དུས་གཟའ་ཡང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་དཀར་མེ་སྟོང་མཆོད་ཕུལ་ནི་རླུང་རྟ་འཕྱར་ནི་རྒྱལ་བའི་གསུང་རབ་ལྷག་ནི་དང་སྡོད་གནས་སྤོ་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཀླུ་ཐེབས་ཡོདཔ་ལས་ཀླུ་བསང་དང་ཀླུ་ཆུ་ཀླུ་གཏོར་བཏང་ནི་ཀླུའི་བུམ་གཏེར་བཙུགས་ནི་དེ་ལས་ས་གླང་རྟེན་འབྲེལ་བརྩི་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ལྷ་སྲུང་གསོལ་ནི་ཏེ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་གསུམ་པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་མཇལ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་དང་འབྲེལ་བའི་གནད་དོན་ལུ་བརྟེན་སྤྱི་ཟླ་གསུམ་པའི་སྤྱི་ཚེས་4རེས་གཟའ་མིག་དམར་གྱི་གཤམ་འཁོད་ཀྱི་གནམ་གྲུ་འཕུར་འགྲུལ་གྱི་དུས་ཚོད་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། སྤ་རོ་ལས་ཀཏ་མན་ཌུ་ལུ་དྲོ་པ་ཆུ་ཚོད་11དང་སྐར་མ་10ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་12དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་ཀཏ་མན་ཌུ་ལས་སྤ་རོ་ལུ་ཉིན་མ་ཆུ་ཚོད་12དང་སྐར་མ་50ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་སྤ་རོ་ལས་ལྡི་ལི་ལུ་ཉིན་མ་ཆུ་ཚོད་2དང་སྐར་མ་50ལུ་འཕུར་འགྲུལ་འབད་དེ་ཕྱི་རུ་ཆུ་ཚོད་4དང་སྐར་མ་40ལུ་ལྷོད་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་རང་སོའི་གནམ་གྲུ་འཕུར་འགྲུལ་གྱི་དུས་ཚོད་དུས་མཐུན་སྐོར་ལས་དབྱེ་ཞིབ་འབད་དགོཔ་དང་གྲོགས་རམ་རེ་དགོ་པ་ཅིན་ཚོང་མགྲོན་ཞབས་ཏོག་བྱིན་མི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཊི་ཨེཌ་ལྟ་བཤལ་ལས་སྡེ་གིས་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་དང་འཕགས་པ་ཤིང་ཀུན་ཡང་ལེ་ཤོད་ཀླུ་མོ་སྒང་སྐེད་ལུམ་བི་ནི་བྲག་ཕུག་མ་ར་ཏི་ཀ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོར་མ་བྱོན་པའི་ཧེ་མ་ལས་གསོ་བའི་ལྟ་ཞིབ་དང་ཚེ་གསོ་ཉེན་བཅོལ་གྱི་ཞབས་ཏོག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17170444གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3ལས་5སྤྱི་ཟླ་གསུམ་པའི་སྤྱི་ཚེས་13ལས་14ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024དང་25ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་འབྲེལ་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་དང་ག་དེམ་ཅིག་སྦེ་གོང་གི་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཀ་ཝང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་གསུམ་པའི་སྤྱི་ཚེས་15ལུ་ཀ་ཝང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའོ་ཤལ་ཆོས་འཁོར་དེ་ལས་ཀུ་ཤུག་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་འཁོད་ས་གནས་ས་ཁོངས་འཆར་གཞི་ནང་ལུ་བརྩི་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཧེང་གིང་མོ་བཱའིལ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་ཙི་གཅིག། དེ་ལས་ཕིཊ་2 དང་ཕྱེད་ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅར་ནི་གི་ཅ་ལ་པོམ་པོམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གིས་བརྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པོམ་པོམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རེངམ་སྦེ་ཐོན་སྡོད་མི་སྐུདཔ་དེ་ཚུ་བཏོག་གནང་། དེ་ལས་ཤིང་གཉིས་འདི་གཅིག་ཁར་བསྡམས་ཏེ་པོམ་པོམ་ཅང་སུ་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་དཔྱང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་དཔྱང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གི་གཟུགས་ནི་རྩིས་རྐྱབ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བརྟེན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པོམ་པོམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་བཟོ་གནང་དགོ། ཤིང་འདི་བུད་སོང་པ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པོམ་པོམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་མ་གཞི་ད་རིས་ང་བཅས་གཞུང་གསརཔ་དབུ་བརྙེསཔ་ཅིག་འབད་སྤྱི་ཚོགས་བཞི་པའི་གི་གཞུང་དབུ་བརྙེསཔ་དང་གཅིག་ཁར་ལུ་འཆར་གཞི་དང་སྲིད་བྱུས་དེ་ལས་ལས་རིམ་དང་ཁས་བླངས་འདི་ཚུ་སྒྲུབ་ནི་གི་དོན་ལུ་ལས་སྣ་ཐེམ་ཐེ་ཁ་ལས་ཕར་འགོ་བཙུགས་ཏེ་ཡོདཔ་ཨིནམ་ག་ར་གིས་མཁྱེན་ཟེར་ཞུ་ནི། དེ་ཚུ་འགོ་བཙུགས་མི་ཚུ་གི་གྲལ་ཁ་ལས་གཅིག་འདི་ང་བཅས་ར་ཕྱིའི་མ་རྩ་གཞི་བཙུགས་ཀྱི་ཚོགས་ཆུང་ཅིག་བཟོ་སྟེ་གིས་སྦེ་ཚོགས་ཆུང་ནང་ད་ལྟོ་ཚུན་ཚོད་སྟབས་མ་བདེཝ་ག་ཅི་ཡོད་ག་ནཱ་ལས་ཕར་སྟབས་མ་བདེཝ་འདི་ཚུ་སེལ་དགོ་པ་ཅིན་ག་ཅི་ར་འབད་ནི་ཨིན་ན་གི་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་བྱུང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཕྱིའི་མ་རྩ་གཞི་བཙུགས་ཟེརཝ་ད་ལུ་དེའི་ཐད་ཀར་དུ་ལས་རིམ་འདི་ལག་ལེན་འཐབ་སྟེ་གིས་སྦེ་ཕྱག་ལཱ་གནང་དགོ་མི་གི་གཙུག་སྡེ་གཅིག་འདི་སྒེར་སྡེ་ཨིན་པས་ཟེར་ཞུ་ནི། ད་སྒེར་སྡེ་གིས་འཛིན་སྐྱོང་དང་བདག་སྐྱོང་འཐབ་མི་གི་བཀོད་ཚོགས་འབད་རུང་ཡིག་ཚང་འབད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཨིནམ་ལས་བརྟེན་ཏེ་གིས་སྦེ་ད་རེས་ང་ར་གི་སྐུ་མགྲོན་ཡང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། འཕྲལ་འཕྲལ་ར་ཏེ་ནཱ་ཞུ་བ་ཕུལ་བཞིན་དུ་ནཱ་གིས་ང་བཅས་རྒྱང་བསྒྲགས་ནང་ལུ་སྐུ་མགྲོན་སྦེ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྒེར་སྡེ་འདི་དཔལ་འབྱོར་གྱི་དོན་ལུ་སྒེར་སྡེ་འདི་གནམ་མེད་ས་མེད་མེད་ཐབས་མེདཔ་ཅིག་ཨིན་པས་ཟེར། སྒེར་སྡེ་འདི་ལཱ་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་གནད་དོན་གཅིག་འདི་ཕྱིའི་མ་རྩ་གཞི་བཙུགས་འདི་ཨིན་པས་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ནཱ་ད་གོ་སྐབས་ཞུ་སྦེ་སྦེ་གསུང་གྲོས་ཕུལ་ནི་གི་གོ་སྐབས་ཐོབ་ད་ལུ་དཔལ་འབྱོར་ཁག་ཆེ་བའི་སྐོར་ལས་སྒེར་སྡེ་ཁག་ཆེ་བའི་སྐོར་ལས་སྟབས་མ་བདེཝ་ཚུ་གི་ལོ་རྒྱུས་ར་སླབ་དོ་ཡི་ལགས། ད་རེས་འབདཝ་ད་སྟབས་མ་བདེཝ་འདི་ཚུ་སེལ་དགོ་རང་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་གོ་སྐབས་ཅིག་ལེན་སྦེ་སྦེ་རང་གི་ཁ་ཐུག་ལས་སྟབས་མ་བདེཝ་ཚུ་ཞུ་ནི་གི་གོ་སྐབས་ལེན་དགོ་ནི་མས། ད་རེས་བཟུམ་ཅིག་འབད་བ་ཅིན་དང་པ་ཅིག་ཕྱིའི་མ་རྩ་གཞི་བཙུགས་ཀྱི་ཚོགས་ཆུང་ནང་ཡང་ནཱ་འཐུས་མི་སྦེ་འདུག་ལགས། དེ་བཟུམ་སྦེ་དཔལ་འབྱོར་གོང་འཕེལ་བཀོད་ཚོགས་ཀྱི་ཚོགས་ཆུང་དཔལ་འབྱོར་གོང་འཕེལ་བཀོད་ཚོགས་ནང་ཡང་ནཱ་འཐུས་མི་སྦེ་ཡོདཔ་ད་ལུ་སྟབས་མ་བདེཝ་འདི་ཚུ་ཞུ་སྟེ་གིས་སྦེ་དེ་ཚུ་བདེ་སྒྲིག་འབད་ནཱ་ལས་ཕར་ཐབས་ལམ་སྟོན་ནི་གི་གོ་སྐབས་བཟང་པོ་ཅིག་ཐོབ་པས། ང་ར་གིས་འདི་དེ་སྦེ་ཚོར་ཡི་ཟེར། ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཕྱིའི་མ་རྩ་གཞི་བཙུགས་ཀྱི་ཚོགས་ཆུང་ནང་ལུ་སྒེར་སྡེ་ནང་ལུ་ཡོད་པའི་གི་སྟབས་མ་བདེཝ་འདི་ཚུ་གསུང་གྲོས་གནང་སྟེ་གིས་སྦེ་ད་ད་རེས་འབདཝ་ད་མི་རྗེ་བློན་ཆེན་ལུ་ཕུལ་ནི་གི་གོ་སྐབས་ཅིག་ཐོབ་སྟེ་གིས་སྦེ་འདུག། ཨ་ནི་འབདཝ་ད་བསམ་པ་རྫོགས་ཏོག་ཏོ་སྦེ་རང་གི་སྟབས་མ་བདེཝ་ཚུ་སེལ་ནི་གི་ཐབས་ལམ་ཅིག་ནཱ་ལས་ཕར་ག་དེ་སྦེ་གྲ་སྒྲིག་ཚུད་དེ་ཡོད་ག་ཟེར། ལགས། ད་ནཱ་སློབ་དཔོན་ཕུན་ཚོགས་ལུ་ད་རེས་ཀྱི་ཏེ་གོ་སྐབས་འདི་གནམ་མེད་ས་མེད་བཟངམ་ཅིག་ཨིན་མས་ཟེར་ཞུ་ནི། དང་པ་ར་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ཚོང་པ་ཡོངས་ལུ་གོ་བ་བརྡ་སྤྲོད་བཟུམ་ཅིག་འགྱོ་ནི་ཨིན་པས་ཟེར་ལགས། ད་ཕྱི་ཁ་གི་མ་དངུལ་གཞི་བཙུགས་ནང་ལུ་ཏེ་ད་ཡར་ལས་གཞུང་གིས་བཀའ་རྒྱ་གནང་མི་གི་ཉིནམ་ལས་ཏེ་ད་རོགས་མར་ང་བཅས་ར་གི་གཏན་འཁེལ་ལྷན་ཁུངས་ནང་ལུ་ཏེ་Department of Industries གིས་ཏེ་དྲག་ཤོས་ཕྱི་མི་གི་དབུ་གཙོས་ཏེ་སྦེ་ཏེ་ཉིནམ་དག་པ་ཅིག་ནང་ལུ་ང་བཅས་ཚོང་པ་ཡོངས་དང་གཅིག་ཁར་ལུ་ཏེ་ད་གསུང་གྲོས་གནང་སྟེ་སྦེ་ཏེ་ཀོན་སཱལ་ཊེ་ཤཱན་འབད་དེ་སྦེ་ཏེ་ང་བཅས་ཀྱི་ཧོངས་ལས་ཏེ་ད་ཁག་ཆེ་བའི་གི་ཏེ་ད་སྲིད་བྱུས་ནང་ལུ་བཙུགས་དགོ་མི་འདི་ཚུ་ཏེ་མ་ཚང་ཚངམ་སྦེ་ཏེ་ང་བཅས་ཀྱིས་བཙུགས་ཡི་ཟེར་ལགས། ཏེ་དེ་བཙུགས་པ་གིས་མ་ཚད་ཏེ་དེ་རུ་གཞུང་གི་ལས་ཁུངས་ཀྱི་ཧོངས་ལས་ཏེ་ད་འགོ་དཔོན་དེ་རུ་ག་ར་བྱོན་ཡི་ལགས། ཏེ་ག་ར་བྱོན་མི་གི་ནམ་དུས་ལུ་ཏེ་ད་དཔེ་སྦེ་མ་ཞུ་བ་ཅིན་གཅིག་འདི་ད་ང་བཅས་ར་ཨི་མི་གི་རེ་ཤཱན་གྱི་དེ་རུ་དྲག་ཤོས་ཌའི་རེག་ཊར་ཡང་བྱོན་ཡི། DAMC, Renewable Energy, Education, DGM, Industries, དེ་ལས་དྲག་ཤོས་ Deputy Governor, Revenue, Custom, Health ཨ་ནི་དྲག་ཤོས་འདི་ཚུ་ག་ར་བྱོན་སྦེ་སྦེ་ཏེ་ང་བཅས་ར་གསུང་གྲོས་གནང་མི་གི་སྐབས་ལུ་ཏེ་ཁོང་ར་ག་ར་གི་ཧོངས་ལས་ཏེ་ངོས་ལེན་ལེགས་ཤོམ་སྦེ་ར་མཛད་གནང་ཡི་ཟེར་ལགས། ཏེ་ཧེ་མ་བཟུམ་སྦེ་ཏེ་ང་བཅས་ལུ་སྟབས་མ་བདེཝ་འདི་མ་ཐོན། ང་བཅས་ཀྱིས་ཞུ་བ་ཕུལ་མི་འདི་ཚུ་གུ་ལུ་ཏེ་ཁོང་གིས་ངོས་ལེན་ཏེ་སྦེ་ཏེ་ཁ་ཙ་ཏེ་ང་བཅས་ཧོངས་ལས་ཕའི་ནཱལ་ཌཱཕ་འདི་ཏེ་ད་ང་བཅས་ར་གི་མོའིསི་གི་ཏེ་མི་རྗེ་བློན་པོ་གིས་སྦེ་འགོ་འདྲེན་འཐབ་སྟེ་སྦེ་ཏེ་ང་བཅས་ག་ར་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གཅིག་འདི་ང་བཅས་ར་ཕྱིའི་མ་རྩ་གཞི་བཙུགས་ཀྱི་སྟབས་མ་བདེ་བའི་གི་ལོ་རྒྱུས་སླབ་ད་སྲིད་བྱུས་འདི་ད་ལྟོ་མེན་པས་ལགས། 2001 2002 ནང་ལུ་ར་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདུག། 2010 2014 2019 ཚར་གསུམ་དེ་ཅིག་བསྐྱར་ཞིབ་གནང་སྟེ་གིས་སྦེ་ཕྱག་ལཱ་གནང་ནུག་ལགས། ད་ལྟོ་ཚུན་ཚོད་ཕྱིའི་མ་རྩ་གཞི་བཙུགས་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་དེ་གི་ལྷན་ཐབས་ཀྱི་གནས་སྟངས་ཅིག་ག་དེ་སྦེ་ཡོདཔ་སྦེ་གཟིགས་ཅི་ག་ནཱ་གིས། ལགས། ད་ནཱ་གིས་གསུངམ་འདི་བཟུམ་སྦེ་ལགས། སྲིད་བྱུས་འདི་2002ལས་འདུག། དེ་ལས་བར་ན་ལས་ཏེ་བསྒྱུར་བཅོས་ཨ་ཙི་རེ་འབད་ནུག་ལགས། ཨིན་རུང་ར་ད་རེས་ཚུན་ཚོད་ཀྱི་སྲིད་བྱུས་འདི་ཏེ་ཨིན་ཀོན་སིསི་ཊེན་སི་ད་བློ་གཏད་མ་ཚུགསཔ་བཟུམ་གྱི་སྲིད་བྱུས་ཨིན་པས་ལགས། ཏེ་མ་པ་ད་རེས་ཚུན་ཚོད་109དེ་ཅིག་ཏེ་ད་ང་བཅས་ར་ཨིན་ཌསི་ཊིསི་གི་FDI འདི་ཏེ་ཨ་ནེམ་ཅིག་གནང་བ་གནང་ནུག། ཏེ་མ་དངུལ་འབད་བ་ཅིན་48.61 བི་ལི་ཡོན་ལགས། ཏེ་ད་ཨ་ནཱ་ལས་བརྒྱ་ཆ་ལས་འབད་ཨ་ནི་ད་65དེ་ཅིག་འདི་ཏེ་རུང་ང་བཅས་ར་གི་སེཀ་ཊར་ཀི་ལི་ཡ་རེནསི་ལེན་དགོ་ནི་གི་དོན་དག་ལས་ཏེ་ད་ལྟོ་ཨ་ནི་འདི་ཚུ་ད་ལྟོ་ལཱ་འབད་ནི་ནང་ལུ་ཏེ་ད་འབད་མ་ཚུགས་པར་ཏེ་ཨ་ནི་ཐོ་ཕོག་སྟེ་སྦེ་ཏེ་དེ་རུང་མར་ང་བཅས་ར་Department of Industries གི་ཧོངས་ལས་ངོས་ལེན་ཏེ་ལགས། ད་ནཱ་ཕར་ལུ་ལཱ་ག་ཅི་ར་འབད་རུང་ར་ཏེ་ད་ང་བཅས་ར་རང་བཞིན་གནས་སྟངས་ལོ་དེ་ལས་མར་ལོ་ཀཱལ་གོ་ཝར་མེནཊ་ལོ་ཟེར་ཨ་ནི་འདི་ཚུ་གི་ཀི་ལི་ཡ་རེནསི་ལེན་དགོ་མི་འདི་ཏེ་གནམ་མེད་ས་མེད་ང་བཅས་ཀྱི་མ་རྩ་ ཏེ་ད་ཕྱི་ཁ་གི་མ་རྩ་ནཱ་གཞི་བཙུགས་ནང་ལུ་གནམ་མེད་ས་མེད་ཐོབ་སྦོམ་འདུག་ཟེར་མི་འདི་ཏེ་མ་གི་ཡིག་ཚང་ནང་གི་ཕྱག་ལཱ་གནང་མི་འདི་ཚུ་གིས་མཁྱེན་ར་མཁྱེན་ནུག་ཟེར། ཏེ་ཨ་ནི་འབདཝ་ད་ད་རེས་ཚུན་ཚོད་འདི་ཏེ་ད་ཕྱི་ཁ་གི་མ་དངུལ་འདི་ཚུ་ནཱ་བཙུགསཔ་ད་ལུ་མི་གི་བློ་གཏད་འདི་མིན་འདུག་ཟེར་ལགས། ད་ནཱ་ཕར་ལུ་ཏེ་ད་རེས་ང་བཅས་ཀྱིས་ཞུ་བ་ཕུལ་མི་འདི་ཏེ་ཆ་འཇོག་གྲུབ་ཡར་ནང་པ་ཅིན་ཏེ་ནཱ་ཕར་མི་གིས་འབད་རུང་ར་ཨ་ནི་སྲིད་བྱུས་འདི་ལུ་བློ་གཏད་དེ་སྦེ་ཏེ་མ་དངུལ་གཞི་བཙུགས་བཙུགས་མི་འདི་ཏེ་ད་མང་རབས་ཅིག་ར་ཐོན་འོང་ཟེར་ཞུ་ནི་ལགས། ལགས། ད་ཕྱིའི་མ་རྩ་གཞི་བཙུགས་ལས་བརྟེན་ཏེ་གིས་སྦེ་ང་བཅས་ར་དཔལ་འབྱོར་གོང་འཕེལ་ལུ་ལྷན་ཐབས་འབྱུང་དགོཔ་འདྲཝ་ཅིག་འབད་བ་ཅིན་མ་རྩ་གཞི་བཙུགས་འདི་འབོར་ཆེ་ཏོག་ཏོ་སྦེ་བཙུགས་དགོཔ་ཨིན་པས་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ནཱ་གིས་གསུང་དོ་བཟུམ་སྦེ་ཨིན་པས་ལགས། ལྷན་ཐབས་འདི་ང་བཅས་ར་ཐེར་འབུམ་50ལས་50འོག་ཅིག་ཨིན་པས་ཟེར། ནཱ་ལས་ཕར་འདི་འཆར་གཞི་13པའི་གི་དམིགས་གཏད་ཟེར་རུང་ད་རེས་གཞུང་གི་དམིགས་གཏད་ཟེར་རུང་ཡང་འདྲ་ཡ་ལགས། ཐེར་འབུམ་500གུ་བཀལ་ནི་གི་དམིགས་གཏད་བཀལཝ་ཨིན་པས་ཟེར། སྟབས་མ་བདེཝ་འདི་སྲིད་བྱུས་དང་ལམ་ལུགས་ཁྲིམས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཕྱིའི་མ་རྩ་གཞི་བཙུགས་ནང་ལུ་དཀའ་ངལ་ཡོད་པའི་གི་ལོ་རྒྱུས་ཅིག་དེ་ར་ཐོན་ཡི་ལགས། ད་རེས་གོ་སྐབས་ཅིག་ཐོབ་འབདཝ་ད་འདི་ཚུ་ག་ར་བདེ་སྒྲིག་འབད་དེ་གིས་སྦེ་ལམ་ལུགས་ལེ་ཤ་ཡོད་མི་འདི་གཅིག་ཁར་བསྡེབས་ཏེ་གིས་སྦེ་བཟོ་ཚུགས་པའི་གི་ཐབས་ཤེས་ཅིག་ཡང་ག་དེ་སྦེ་བྱུང་ཡི་ག་ཟེར། ལགས་སོ། ད་མ་པ་FDIཔོ་ལི་སི་འདི་ཨིན་མས་ལགས། ཏེ་དེ་ནང་འདི་མ་པ་ང་བཅས་ཀྱི་ཧོངས་ལས་ཏེ་ང་བཅས་ར་གི་ཚོང་དང་བཟོ་གྲྭ་གི་འཐུས་མི་འདི་ཚུ་ཏེ་ད་སྦོ་ལོགས་བཙུགས་ཏེ་སྦེ་ཏེ་གཞུང་ལུ་ཞུ་བ་ཕུལ་ཡི་ཟེར་ལགས། ཏེ་ཨ་ནི་ར་ཏེ་ད་ཧ་ལམ་ཅིག་ཨ་ནི་ར་ཏེ་ཡར་ལས་ཡར་ཕུལ་མི་རྗེ་བློན་ཆེན་དང་ཏེ་ང་བཅས་ར་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་བོཌ་ནང་ལས་ཏེ་ཆ་འཇོག་གྲུབ་པ་ཅིན་ཏེ་ཧ་ལམ་ཅིག་དེ་གིས་ར་སེལ་ཚུགས་ཟེར། ཨིན་རུང་ར་ཏེ་ཁ་ཙ་ང་ར་གིས་ཡར་ཏེ་ད་སྐད་ཚོགས་ནང་ལུ་ཡང་ཞུ་ཡི་ལགས། ཀོ་མི་ཊི་ནང་ལུ་ཡང་ཞུ་ཡི། FDIཀོ་མི་ཊི་ནང་ལུ། ད་ཨ་ནི་FDIཔོ་ལི་སི་འདི་གིས་ཏེ་མ་པ་བཟོ་སྟེ་འདི་ཏེ་སྐྱིད་སྡུག་གནང་ནི་ཨིན་པས་ལགས། ཏེ་གཟིགས་ར་གཟིགས་ནི་ཨིན་པས། ཨིན་རུང་ར་མ་དར་པོ་ལི་སི་ཟེར་ད་ཨམ་འདི་ང་བཅས་ཀྱི་ཨི་ཀོ་ནོ་མི་ཌི་ཝེ་ལོབ་མེནཊ་པོ་ལི་སི་ཟེར་ཏི་རུ་དེ་གི་ལྟག་ལས་ཅིག་ཡོདཔ་ཨིན་ལགས། ད་ཨ་ནི་ཅིག་ཏེ་ད་ཐུགས་རྗེ་ཅིག་གནང་དགོ་པས་ཟེར་ཏེ་ཁ་ཙ་ང་རའི་ཧོངས་ལས་ཏེ་ཚོགས་ཆུང་ནང་ལུ་འདི་དེ་སྦེ་ར་ཞུ་ཡི་ཟེར། ཏེ་དེ་ནང་ལུ་རུང་ག་ར་གིས་ངོས་ལེན་ཏེ་ལགས། དགོཔ་ཁག་ཆེ། ཏེ་རྒྱལ་ཁབ་ནང་ལུ་ད་ང་བཅས་ར་གི་ཏེ་ད་500བི་ལི་ཡོན་ཏེ་བཟོ་ནི་གི་ཏེ་ད་འཆར་གཞི་ཨིན་པས། གཞུང་གི་ཏེ་ཕྱག་གིས་ག་དེ་སྦེ་འབད་ཚུགས་ཟེརཝ་ད་ཏེ་ང་བཅས་ཀྱི་ཧོངས་ལས་ད་ད་རིས་ར་ང་ར་གི་ཧོངས་ལས་ཏེ་དེ་ཚེ་ཡར་བོཌ་ནང་ལུ་མི་རྗེ་བློན་ཆེན་ལུ་ཡང་ཞུ་ཡི། ཏེ་མི་ང་བཅས་ར་རྒྱལ་ཁབ་ཀྱི་མ་དངུལ་ལུ་ཐོ་ག་ནི་མ་ཕོག་པར་ཕྱི་ཁ་ལས་མ་དངུལ་གཞི་བཙུགས་འབད་མི་མི་བཞི་དེ་ཅིག་ཡོད་ཟེར་ཞུ་ཡི་ལགས། གཅིག་འདི་ཁ་ཉིནམ་ར་ཏེ་མི་རྗེ་བློན་ཆེན་གྱི་སྐུ་མདུན་བཅར་ཏེ་སྦེ་ཕྱི་ཁ་གི་མི་ནཱ་འབོ་ཏེ་ཁོང་ར་གིས་མི་རྗེ་བློན་ཆེན་ལུ་ཞུ་སྦེ་སྦེ་ཏེ་གཅིག་འདི་མཇུག་པ་ར་ཏེ་འགོ་བཙུགས་ནི་གུ་ཏེ་ད་པྲོ་ཇེཀཊ་གི་DPR ཌི་ཊེལ་པྲོ་ཇེཀཊ་རི་པོརཊ་འདི་ཚུ་ག་ར་མི་རྗེ་བློན་ཆེན་གྱི་ཏེ་ད་སྐུ་མདུན་ལུ་ཕུལ་ཡི་ཟེར་ལགས། ཏེ་མི་རྗེ་བློན་ཆེན་གྱིས་ཏེ་ད་ད་རིས་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་རུང་ཡར་ལས་མར་ཨེ་ཇུ་ཀེ་ཤཱན་ཤེས་རིག་ནང་ལུ་ཏེ་ད་བཏང་ད་པའི་ལོ་རྒྱུས་དེ་སྦེ་ང་གིས་གོ་ཡི་ལགས། ཏེ་ཨ་ནི་འབདཝ་ད་ཡར་ལས་ར་མཐོང་པ་ཅིན་འདི་ཏེ་ད་འདི་ལཱ་འགོ་བཙུགས་ཆོག་པའི་མ་དངུལ་གཞི་བཙུགས་འབད་མི་མི་དང་ཏེ་རུང་ང་བཅས་ར་ནཱ་གི་མི་གི་བར་ན་ལུ་ཡི་གུ་གན་རྒྱ་འདི་ཚུ་ག་ར་ད་MOU ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ག་ར་བཟོ་ཚར་ཡི་ལགས། ད་ང་བཅས་ཡར་ལས་བཀའ་རྒྱ་འདི་སྒུག་སྡོད། ཏེ་གཅིག་འདི་ད་ང་བཅས་ཀྱི་ཧབ་ཏ་གཅིག་གི་ནང་ན་ལུ་ཏེ་དོ་རུང་ར་གཅིག་འོང་དོ་ལགས། ཏེ་ཨ་ནི་ང་བཅས་ར་གི་རྒྱལ་ཁབ་ཀྱི་མ་དངུལ་ལུ་ཐོ་ག་ནི་མེད། ག་ར་བརྒྱ་ཆ་ལས་100རུང་ཕྱི་ཁ་གི་མི་གིས་བཙུགས་ནི་སྦེ། ཏེ་ཨ་ནི་བཟུམ་ཡོདཔ་ཅིག་ཁལ་གཅིག་དེ་ཅིག་འོང་པ་ཅིན་ཏེ་ལོ་ལྔ་དགུ་དགུ་མེད་ལགས། 500བི་ལི་ཡོན་འདི་ཏེ་ལོ་གསུམ་དེ་ཅིག་གི་ནང་ན་ར་ཏེ་ད་མི་རྗེ་བློན་ཆེན་གྱི་ཕྱག་ལཱ་མཛད་ཐངས་བལྟཝ་ད་ལུ་ལོ་གསུམ་དེ་ཅིག་ནང་ན་ར་ང་བཅས་ཀྱི་ཚོང་དང་བཟོ་གྲྭ་དང་ཏེ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་ཏེ་སྒྲུབ་ཚུགསཔ་མནོ་བའི་གི་རེ་བ་འདི་ཏེ་ང་བཅས་ར་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཕྱིའི་མ་རྩ་གཞི་བཙུགས་ནང་ལུ་ང་ར་གིས་ཞིབ་འཚོལ་འབད་ནི་གི་གོ་སྐབས་ཅིག་ཐོབ་ཅི། དེ་སྦེ་སྙན་ཞུ་ཚུ་ཡང་བལྟཝ་ད་ལུ་སྟབས་མ་བདེཝ་དག་པ་ཅིག་ནཱ་ལས་ཕར་གོ་རིམ་སྒྲིག་སྟེ་གིས་སྦེ་དྲི་བ་ཞུ་དགོ་ནི་མས་ལགས། གཅིག་འདི་ཕྱིའི་མ་རྩ་གཞི་བཙུགས་ང་བཅས་ར་གི་རྒྱལ་ཁབ་ནང་འབདཝ་ད་སྟབས་མ་བདེཝ་ཅིག་ཕྱི་དངུལ་བརྗེ་སོར་འབད་ནི་གི་ཨ་ནི་འདི་སྟབས་མི་བདེ་ཁག་ཁ་འདུག་ཟེར། དེ་ཚུ་ནང་ད་རིས་ཀྱི་ཚོགས་ཆུང་ནང་གསུང་གྲོས་གནང་སྟེ་དཔལ་འབྱོར་གོང་འཕེལ་བཀོད་ཚོགས་ནང་ཕུལ་ནི་གི་རིམ་པ་ནང་ལུ་འདི་གི་བདེ་སྡུག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར། ལགས། ཨ་ནི་FDIཔོ་ལི་སི་ནང་ལུ་ང་བཅས་ར་པ་ཡོ་རི་ཊི་ལིསཊ་ཟེར་སླབ་ཨིན་པས་ལགས། པ་ཡོ་རི་ཊི་ལིསཊ་ཟེར། གཙོ་རིམ། གཙོ་རིམ་ཏེ་དང་པ་གཉིས་པ་ཟེར་ཨ་ནི་སྦེ་བཟོ་སྟེ་ཡོད་ལགས། ཧེ་མ་གི་གནམ་ལོ་2019གི་འདི་ལགས། ཨིནམ་ད་ལུ་དེ་ལས་ལཱ་འདི་གཙོ་རིམ་དང་པ་དེ་འབདཝ་ད་ཨ་ནི་འདི་ཁོ་གི་ལས་ཁུངས་དང་འཁྲིལ་ཏེ་སྦེ་ཏེ་སྲིད་བྱུས་དང་འཁྲིལ་ཏེ་འབད་དགོ་ཟེར་བའི་ལོ་རྒྱུས་ཡོད་མི་ལགས། ད་དཔེ་སྦེ་ནཱ་ཞུ་བ་ཅིན་ཨེ་ཇུ་ཀེ་ཤཱན་གྱི་ལགས་ཤེས་རིག་གི་ཏེ་ད་གཙོ་རིམ་གྱི་གྲངས་སུ་ཚུད་སའི་པོ་ལི་སི་དང་འཁྲིལ་དགོ་ཟེརཝ་ད་ཏེ་རུང་དེ་ཚེ་དྲག་ཤོས་DG གིས་ག་ཅི་གསུངས་དེས་ཟེར་བ་ཅིན་ པོ་ལི་སི་འདི་ཁོང་ཏེ་གཞི་བཙུགས་འབད་དགོ་ཨིན། ཡོད། དེ་འབདཝ་ད་ག་འོང་མི་འདི་ཁོང་གི་ཧོངས་ཐོག་ལས་འདི་ཆ་རོགས་འབད་དོ་ཟེར། ཨིན་རུང་རིམ་གཉིས་ཀྱི་སྟབས་མ་བདེཝ་ཐོན་ཐོནམ་འོང་ནི་མས་ལགས། དེ་རུང་དྲག་ཤོས་ཌི་ཇི་གི་ཧོངས་ཐོག་ལས་འདི་ཏེ་ད་ག་ར་འོང་རུང་ང་བཅས་ཆ་རོགས་འབད་དོ་ཟེར་ལགས། གཉིས་པ་འདི་ང་བཅས་ར་གི་ཧེལཐ་ཨིན་པས་ལགས། ཧེལཐ། ཏེ་ཧེལཐ་གི་ཧོངས་ཐོག་ལས་ང་བཅས་ཀྱི་ཌའི་གོ་ནོསི་ཊིཀ་ཟེར་ད་རིས་ནཱ་གསུམ་བཞི་དེ་ཅིག་ཡོད་ལགས། ཁོང་གི་སྟབས་མ་བདེཝ་འདི་ཨ་ནི་སྲིད་བྱུས་དང་འཁྲིལ་ཏེ་སྦེ་འབད་དགོ་ཟེར་སླབ་ད་སྲིད་བྱུས་རེ་བཟོ་བཟོཝ་མིན་ནུག་ལགས། ནཱ་ང་བཅས་FDI་པོ་ལི་སི་ནང་ལུ་འདི་གཙོ་རིག་དང་པ་ཏེ་ཕར་སྨན་ཁང་གི་ཏེ་ད་པོ་ལི་སི་དང་འཁྲིལ་དགོ་ཟེརཝ་ད་པོ་ལི་སི་བཟོ་བཟོཝ་མིན་ནུག་པ་ལགས། ད་ཨ་ནི་འབདཝ་ད་ཁོང་ལཱ་འབད་མ་ཚུགས། གཉིས་པ་འདི་ད་ང་བཅས་ར་གི་ཌའི་གོ་ནོསི་ཊིཀ་འདི་ཚུ་གཞི་བཙུགས་འདི་གཞུང་གིས་གནང་བ་གནང་སྟེ་འབདཝ་ཨིན་ལགས། ད་ཁོང་གིས་མར་ལུ་མི་གཅིག་གི་ཁྲག་འདི་ཅེཀ་རྐྱབ་པ་ཅིན་ཏེ་ཁྲག་གི་རི་པོརཊ་འདི་འབག་ཡར་འགྱོཝ་ད་ལུ་ཡར་ལས་ངོས་ལེན་འབད་མི་བཏུབ་ལགས། ད་རེས་ནངས་པ་ག་ཅི་སྨོ་ཟེར་ག་ར་ཨོན་ལའིན་སིས་ཊམ་འབད་ནི་འདི་གིས་ཏེ་ཁོང་གིས་མར་གྱི་ཁྲག་གི་རི་པོརཊ་འདི་ཏེ་ཡར་ཁོང་གི་སིས་ཊམ་ནང་འཛུལ་མ་བཏུབ་པར་ཏེ་ལོག་ཡར་འགྱོཝ་ད་མར་ཏི་རུ་སྤྲོད་དེ་ས་ད་རུང་ཡར་ཐེབས་སྤྲོད་དགོཔ་འབད་སྦེ། ཏེ་གསུམ་པ་འདི་ཏེ་ང་བཅས་ར་རི་ནིའུ་ཨེ་བཱལ་ཨེ་ནར་ཇི་ཟེར་ཞུཝ་མས་ལགས། ཏེ་ཨ་ནི་པོ་ལི་སི་ནང་ལུ་ག་དེ་སྦེ་འདུག་ཟེར་སླབ་པ་ཅིན་ཏེ་ང་བཅས་ར་སོ་ལར་དང་དེ་ལས་རླུང་གི་རྐྱངམ་ཅིག་སྦེ་འདུག་པ་ལགས། ཏེ་གཞན་མི་འདི་ཁྱད་མིན་ནུག། ད་དེ་ནང་ལུ་བཙུགས་བཙུགསཔ་མིན་ནུག་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ཁ་ཙ་ཁ་ཉིནམ་གི་ཏེ་ང་བཅས་ར་རྒྱལ་ཡོངས་དུས་ཆེན་ནང་ལུ་ཏེ་ད་ག་ཅི་གསུངས་ཡི་ཟེར་བ་ཅིན་ད་ག་ཅི་ར་འབད་རུང་ར་ཏེ་ད་ང་བཅས་ར་བཀའ་རྒྱ་འདི་ག་དེ་སྦེ་གནང་ཡི་ཟེར་བ་ཅིན་ཏེ་ད་ང་བཅས་ར་ཆ་ཁྱབ་ཀྱིས་ཆུ་ལས་ཨལ་ཊར་ནེ་ཊིབ་ཨེ་ནར་ཇི་རི་ནིའུ་ཨེ་བཱལ་ཨེ་ནར་ཇི་ཟེར་ཞུཝ་ཨིན་མས་པ་ལགས། ཨ་ནི་འདི་ཚུ་གཙོ་རིམ་རིག་པ་ཁྱད་ཆོས་མ་འདྲཝ་བཏོན་ཏེ་སྦེ་ལག་ལེན་འཐབ་དགོ། རྒྱལ་ཁབ་ཀྱི་ཏེ་ད་ནམ་རྒྱུན་ལུ་ཏེ་མར་ལས་གློག་མེ་འདི་ག་དེ་སྦེ་ལེནམ་ཨིན་ན། ང་བཅས་ར་ནམ་བ་གནམ་བྱཱར་ཟླཝ་བརྒྱད་མར་བཏངམ་ད་མར་ལས་ཟླཝ་བཞི་ལེནམ་ད་ད་རུང་ང་བཅས་ཀྱི་འདི་མང་ར་ཨིན་ལགས། ད་རུང་ཐེབས་མར་རྒྱ་གར་གཡུས་ཁར་སྤྲོད་དགོ་ཟེར། ཨ་ནི་འབདཝ་ད་ང་བཅས་ར་མི་རེ་རེ་གཉིས་གཉིས་ཀྱིས་ཏེ་ད་རུང་མེ་ག་ཝཊ་100་ཅིག་འབད་རུང་200་འབད་རུང་ད་རིས་འབད་བ་ཅིན་མེ་ག་ཝཊ་5་གིས་བཟོ་མི་ཆོག་པས་ལགས་ང་བཅས་སྒེར་གྱིས། ཏེ་ཨ་ནི་འདི་ཞུཝ་འབདཝ་ད་ད་རུང་དྲག་ཤོས་ཀརྨ་པའི་གི་ཧོངས་ལས་ཏེ་ད་དེ་འདི་ག་ར་སྲིད་བྱུས་བཟོ་དོ། དེ་ནང་རྒཔོ་ཟེར་མི་འདི་རུང་དྲག་ཤོས་ཀྱིས་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ཏེ་ཨ་ནི་བཟུམ་བཟོ་ད་པ་ཅིན་ཏེ་ཨ་ནི་བཟུམ་ང་བཅས་ཀྱི་མེ་ག་ཝཊ་ཏེ་ད་ཧའི་ཌྲོ་པ་ཝར་ཟེར་ཞུཝ་ཨིན་མས་པ་ལགས། ཧའི་ཌྲོ་པ་ཝར་འབད་བ་ཅིན་རང་བཞིན་གནས་སྟངས་མེདཔ་འགྱོཝ་ཨིན་ལགས། དོང་སྤེལ་ཚེར་མ་སྤེལ་ཨ་ནི་བཟུམ་འབད་དགོཔ་འདུག་པ་ལགས། ཏེ་རུང་ད་རེས་ནངས་པ་གི་ཁྱད་ཆོས་འདི་ཚུ་གིས་ད་ཊེཀ་ནོ་ལོ་ཇི་གསརཔ་ཐོན་སྦེ་ཏེ་མར་ཆུའི་མཐའ་མ་ལུ་བཀལ་བཞག། ཏེ་རུང་མར་ལུ་མོ་ཊར་ཅིག་བཙུགས་འབདཝ་ཅིག་ཏེ་བི་ཇི་ལི་འདི་ཏེ་ད་གློག་མེ་འདི་ཨ་ནི་སྦེ་ར་ཏེ་ཐོན་འབདཝ་ད་མི་རེ་རེ་གིས་མེ་ག་ཝཊ་100་རེ་བཙུགས་ད་པ་ཅིན་མི་10་གིས་བཙུགས་ཏེ་1000་ལོ་གཅིག་ནང་ལུ་འགྲུབ་ཚུགས་ལགས། ཏེ་ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཏེ་མར་རི་ནིའུ་ཨེ་བཱལ་ཨེ་ནར་ཇི་གི་དྲག་ཤོས་ཀརྨ་པའི་ལུ་ཞུཝ་འབདཝ་ད་ཏེ་དྲག་ཤོས་ཀྱི་ཧོངས་ལས་མ་བཏུབ་བཏུབ་སྦེ་ངོས་ལེན་འབད་ཡི་ལགས། ཡང་ཚོགས་ཆུང་ནང་དྲག་ཤོས་ཞུ་ཡི། ཏེ་ཨ་ནི་འབདཝ་ད་ད་ཨ་ནི་བཟུམ་འདི་ཚུ་ག་ར་ཏེ་ད་ད་རིས་གཞུང་གིས་ཏེ་ད་འགོ་འདྲེན་འཐབ་སྦེ་ཏེ་རུང་མར་ལྷན་ཁག་གི་འགོ་དཔོན་འདི་ཚུ་གིས་རྒྱབ་སྐྱོར་འབད་འབདཝ་ད་ལུ་སྟབས་བདེ་ཁག་ཁ་ཅིག་བདེ་ཏོག་ཏོ་ཅིག་ར་འགྱོ། ཏེ་མ་དངུལ་འབད་རུང་ར་ང་བཅས་ར་གཞུང་ལུ་སྐུ་གྱོང་ཤེས་ཀྱི་ཅིག་མེད་ལགས། ག་ར་རུང་ཕྱི་ཁ་ལས་འཐབ། ཏེ་ད་ང་བཅས་ར་ནམ་རྒྱུན་ལུ་ཏེ་ད་ཨ་ནི་སྲིད་བྱུས་ནང་ཅིག་ཨ་ནི་ཁག་ཆེ་ཨིན་ལགས། ནམ་རྒྱུན་ལུ་ཨ་ནི་གློག་མེ་བཟོ་མི་མི་འདི་གིས་ནམ་རྒྱུན་ང་བཅས་ར་རྒྱལ་ཁབ་ནང་བཞག་དགོ་པས་ལགས། ཏེ་གནམ་བྱཱར་འདི་ང་བཅས་ར་གི་གློག་མེ་གི་མར་བཏང་མི་འདི་ཐེབས་ཐོན་ཏེ་ཡོད་པ་ལགས། ཏེ་ཨ་ནི་ཁོང་ལུ་མར་ཕྱི་ཁ་ལུ་ཚོང་རྐྱབ་བཅུག་ནི་གི་གོ་སྐབས་རེ་གནང་པ་ཅིན་རྒྱལ་ཁབ་ནང་མ་དངུལ་ཅིག་ཐེབས་ཨ་ནི་གིས་ཐོན་འོང་ཟེར། ཨིན་རུང་ད་རིས་འདི་སྲིད་བྱུས་ནང་མིན་ནུག་ལགས། ཕྱི་ཁར་ང་བཅས་སྒེར་གྱིས་བཙོང་མི་ཆོག་པའི་ཡོད་ལགས། ཏེ་ཨ་ནི་འདི་ཚུ་ཡང་ཏེ་ཨ་ནི་གསུམ་སྤེལ་སྦེ་ཞུ་མི་འདི་ཏེ་ཨ་ནི་སྲིད་བྱུས་ང་བཅས་ར་གི་FDI་པོ་ལི་སི་ནང་ལུ་པ་ཡོ་རི་ཊི་གཙོ་རིམ་གྱི་གྲངས་སུ་ཡོད། དེ་འབདཝ་ད་ཕར་ཁོང་གི་སྲིད་བྱུས་ཟེརཝ་ད་ཁོང་གི་སྲིད་བྱུས་ནང་ལུ་དེ་མི་ཚུད་པས་ལགས། ལཱ་འབད་མི་ཆོག་ཟེར་ཡོད་ལགས། ཏེ་ཨ་ནི་འདི་ཚུ་ག་ར་རུང་སེལ་ནི་སྦེ་ཏེ་ད་ཡར་ཚོགས་ཆུང་ནང་ཏེ་ཁོང་རང་རང་སོ་གི་མདོ་ཆེན་འདི་ཚུ་བྱོན་སྦེ་སྦེ་ཏེ་མ་བཏུབ་བཏུབ་སྦེ་གསུང་གྲོས་གནང་འབདཝ་ད་ཁོང་གི་ཧོངས་ལས་མ་བཏུབ་བཏུབ་སྦེ་ར་ཏེ་ངོས་ལེན་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཅི་ནཱ་གིས་མ་བཏུབ་བཏུབ་སྦེ་གསུངས་གནང་སྟེ་གཙོ་རིམ་ནང་ཚུད་མི་ཚུ་ད་གོངམ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་པས། ང་བཅས་རྒྱལ་ཁབ་ཀྱི་དམིགས་གཏད་གཞུང་གི་དམིགས་ཡུལ་དེ་བཟུམ་སྦེ་ང་བཅས་མི་སེར་གྱི་རེ་བ་ཨིན་པས་ཟེར། དེ་ཚུ་ད་རེས་སྲིད་བྱུས་ཀྱི་ལམ་སྟོན་གྱི་ལོ་རྒྱུས་ཚུ་སླབ་འབདཝ་ད་དེ་ཚུ་སྟབས་བདེ་ཏོག་ཏོ་སྦེ་འགྱོཝ་ཨིན་པས་ཟེར། དེ་འབདཝ་ད་ལུ་ལམ་སྟོན་འདི་ལམ་སྟོན་སྦེ་ར་ལུས། སྲིད་བྱུས་འདི་སྲིད་བྱུས་སྦེ་ར་ལུས་སྦེ་སྦེ་དེ་བཟུམ་མའི་གི་གྲུབ་འབྲས་ཅིག་ཐོབ་འབྱུང་ར་འབྱུང་ག་ཟེར་གྱི་ཕོ་ཚོད་ཅིག་གཟིགས་དགོ་ནི་མས་པ་ལགས། ནཱ་གིས་འབད་བ་ཅིན་ད་རེས་ལམ་སྟོན་དང་སྒྲིག་གཞི་ཚུ་གི་ལོ་རྒྱུས་རེ་སླབ་འབདཝ་ད་སྟབས་བདེ་ཏོག་ཏོ་འབྱུང་དོ་བཟུམ་སྦེ་ར་ཤུལ་ལས་འདི་དང་བསྟུན་ཏེ་སྦེ་གི་གྲུབ་འབྲས་ཅིག་ག་དེ་སྦེ་འབྱུང་ཚུགས་ག་ཟེར་གྱི་ཕོ་ཚོད་ཅིག་གཟིགས་དོ་ག་ལགས། ལགས། མ་པ་ད་རེས་ང་བཅས་ཀྱིས་ཞུ་བ་ཡར་ཚོགས་ཆུང་ནང་ལུ་ཕུལ་འབད་མི་གི་ཏེ་ད་སྲིད་བྱུས་ནང་ལུ་ང་བཅས་ཧོངས་ལས་ཞུ་བ་ཕུལ་མི་འདི་ཚུ་ཏེ་ཡར་ལས་མི་རྗེ་བློན་ཆེན་གྱིས་ཏེ་ད་སྐྱིད་སྡུག་གཟིགས་ར་གཟིགས་ནི་མས་ཟེར། ཏེ་ཡར་ང་བཅས་ར་གི་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་བོཌ་ནང་ལུ་ཡང་ཏེ་དེ་ཡར་ཕུལ་ནི་ཟེར་བའི་ལོ་རྒྱུས་འདི་ང་བཅས་ཀྱིས་གོ་ཡི་ལགས། ཏེ་ཨ་ནི་ར་ཏེ་ད་གྲུབ་ད་པ་ཅིན་ཏེ་ད་ང་བཅས་ཀྱི་ཧོངས་ལས་འདི་མནོ་དོན་འདི་གྲུབ་ར་གྲུབ་ཚུགས་ཟེར་ལགས། ཏེ་ད་ ཨ་ནི་ད་དྲང་སྟེ་སྦེ་ད་ད་ཅི་ཞུ་དོ་བཟུམ་སྦེ་མ་དར་པོ་ལི་སི་འདི་ལགས། ཨམ་འདི་ཨམ་གྱི་སྲིད་བྱུས་འདི་ཏེ་ད་ང་རའི་ཧོངས་ལས་མི་རྗེ་བློན་ཆེན་ལུ་བོརཌ་ནང་ལུ་ཞུ་ནི་སྦེ་འདུག་ལགས། ཏེ་ཨ་ནི་ཆུང་ཀུ་ཅིག་བསྒྱུར་བཅོས་གནང་ཚུགས་པ་ཅིན་ཏེ་མ་འོངས་པ་ནང་ལུ་ཏེ་དེ་སྟབས་མ་བདེཝ་མི་ཐོན་ནི་མས་ཟེར། ཏེ་ད་རིས་ནཱ་FDI པོ་ལི་སི་འདི་བཟོ་ད་སྦེ་ད་རུང་ཡང་མ་དར་པོ་ལི་སི་འདི་གིས་བསྡམ་བཞག་པ་ཅིན་ད་རུང་ང་བཅས་ལཱ་འབད་མི་ཚུགས་ཡོད་ལགས། ཏེ་ཨ་ནི་ཅིག་ཏེ་ད་ནངས་པ་གནངས་ཚེ་ཏ་རིག་21ལུ་ཏེ་ང་བཅས་ཐེངས་གཉིས་པ་བཀོད་ཚོགས་འདི་ཏེ་ཨ་ནཱ་ལུ་རྐྱབ་ནི་ཨིན་ལགས། ཏེ་ཨ་ནཱ་ལུ་ང་རའི་ཧོངས་ལས་ཏེ་མི་རྗེ་ལུ་ཏེ་ཧིང་སངས་ས་སྦེ་ར་ཞུ་སྦེ་སྦེ་ཏེ་དེ་མི་རྗེ་གིས་སྐྱིད་སྡུག་མཛད་འོང་ཟེར་བའི་གི་ཏེ་རེ་བ་ཡོད་ལགས་ང་ལུ། ལགས་ལགས། ད་ཅི་འདི་ཕྱིའི་མ་རྩ་གཞི་བཙུགས་ཀྱི་ལོ་རྒྱུས་སླབ་དོ། ད་མ་རྩ་གཞི་བཙུགས་འབད་མི་རོགས་ཕྱི་ཁ་གི་མི་འདི་ཚུ་ང་བཅས་ར་གི་རྒྱལ་ཁབ་ནང་འོངམ་ད་ལུ་འོང་རུང་སྟབས་བདེ་ཏོག་ཏོ། རྒྱལ་ཁབ་ནང་ན་སྡོད་དགོ་རུང་སྟབས་བདེ་ཏོག་ཏོ་སྦེ་བཟོ་དགོ་ནི་ཨིན་པས་ཟེར། ཏེ་ང་བཅས་ཀྱི་ལོ་རྒྱུས་གོ་འབདཝ་ད་ཧེ་མ་ཕྱིའི་མ་རྩ་གཞི་བཙུགས་འབད་མི་རེ་རེ་གཉིས་གཉིས་རྒྱལ་ཁབ་ནང་གི་ཁྲིམས་དང་དེ་ལས་སྲིད་བྱུས་ལམ་སྟོན་འདི་ཚུ་ལེགས་ཤོམ་སྦེ་མགུ་འཐོམ་སི་སི་འདུག། མང་ར་མང་པས་ཟེར་རྒྱབ་ཤུགས་རྐྱབ་རྐྱབ་ཡོད་པའི་གི་ལོ་རྒྱུས་ཡང་གོ་ཡི། ཏེ་བདེན་ག་མེན་བདེན་ག་ནཱ་གིས་མཁྱེན་ལགས། ཨིན་དེ་གིས་སྦེ་འབད་རུང་ད་རེས་འདི་ལེགས་བཅོས་འབད་དགོ་པ་ཅིན་ཕྱི་མི་ནང་འཁོད་ཀྱི་སྒྲིག་གཞི་དང་ལམ་ལུགས་འདི་ཚུ་ཡང་བཅོ་ཁ་རྐྱབ་དགོཔ་ག་ཅི་ཡོད་པའི་གི་ལོ་རྒྱུས་ཐོན་ཡི་ཟེར། ལགས། མ་པ་ནཱ་གིས་གསུངས་མི་འདི་ཨི་མི་གེ་ཤཱན་གྱི་ཨིན་ལགས། ཧེ་མ་འདི་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ལགས། ཏེ་དེ་ང་བཅས་ར་ལེགས་ཤོམ་སྦེ་གསུང་གྲོས་གནང་འབདཝ་ད་ཏེ་རོགས་ཁོང་ར་གི་བཅའ་ཁྲིམས་ནང་ལུ་ཡང་ཨ་ཙི་ཙི་སྟབས་མ་བདེ་ཁག་ཁ་འདུག་ལགས། ཏེ་ད་ད་རིས་དེ་ཚེ་ཡང་ཨི་མི་གེ་ཤཱན་གྱི་ཏེ་རོགས་ཌའི་རེག་ཊར་ཡང་བྱོན་འབདཝ་ད་ལུ་ཏེ་ཁོང་དང་གསུང་གྲོས་གནངམ་ད་ལུ་གནམ་མེད་ས་མེད་བསྒྱུར་བཅོས་འབག་འོང་དེས་ལགས། ཧེ་མ་འབད་བ་ཅིན་ཕྱི་ཁ་གི་མ་དངུལ་གཞི་བཙུགས་འབད་མི་མི་འདི་ཚུ་གིས་ཏེ་ང་བཅས་ར་ནཱ་ལེ་བར་གྱི་ཨ་ནི་ཁྱིམ་རྐྱབ་ད་གི་ལེ་བར་གྱི་ཀཱཌ་བཟུམ་ཅིག་བྱིན་ཡོདཔ་ཨིན་ལགས། ཏེ་ཁོང་མ་དངུལ་གཞི་བཙུགས་འབད་མི་ལུ་ཨ་ནི་བཟུམ་ཨིན་ལགས། གུས་ཞབས་ག་ནི་ཡང་མེད་ཟེར། ཕྱི་རྒྱལ་ཁབ་ནང་འབད་བ་ཅིན་མ་དངུལ་གཞི་བཙུགས་འབད་མི་མི་འདི་ཚུ་གནམ་གྲུ་ཐང་ནང་ལུ་བྱོནམ་ད་ལུ་རེཌ་ཀར་པེཊ་ཟེར་ཏེ་རོགས་དམ་ཚིག་འདི་བསྟན་ཏེ་སྦེ་ཏེ་ཁོང་ཨ་ནི་སྦེ་ཞུཝ་ཨིན་པས་ལགས། ལགས། ཏེ་ད་ང་བཅས་ར་གི་ཏེ་རོགས་ཡང་ཨི་མི་གེ་ཤཱན་ཧོངས་ལས་ག་ར་ཞིབ་འཚོལ་འདི་ཚུ་འབད་རྒྱལ་ཁབ་ནང་སྟབས་མ་བདེཝ་འབད་འབད་བའི་ནམ་དུས་ལུ་ཏེ་ད་ཁོང་གིས་བསྒྱུར་བཅོས་འདི་ཚུ་དེ་ཚེ་ཁ་ཙ་ཡང་ཌའི་རེག་ཊར་གྱིས་གསུངམ་ད་ལུ་འདི་གནམ་མེད་ས་མེད་བསྒྱུར་བཅོས་འབག་འོང་དོ་ཟེར་ལགས། ཏེ་ཨ་ནི་འབདཝ་ད་ཅིག་ཨ་ནི་བཟོ་ད་པ་ཅིན་དེ་གིས་ཏེ་རོགས་ཕྱི་ཁ་མ་དངུལ་གཞི་བཙུགས་འབད་མི་མི་འདི་ཏེ་ལོག་ཏོ་ཀོན་ཕི་ཌེནསི་ཅིག་འོང་ནི་ཨིན་པས་ལགས། ཏེ་ད་གཅིག་འདི་ཨ་ནི་ཨིན་ལགས། གཉིས་པ་འདི་ད་ང་བཅས་ནང་ལུ་སེཀ་ཊར་ཀི་ལི་རེནསི་འདི་གིས་ར་TAT ཟེར་ལགས། ཊརན་ཨ་རའུནཌ་ཊའིམ་ཟེར་ཞུཝ་ཨིན་པས། ཨ་ནི་ག་ཅི་ཟེར་ཨིན་མེད་ལགས། ཏེ་རོགས་ཕྱི་རྒྱལ་ཁབ་ནང་འབད་སིང་གཱལ་ཝིན་ཌོ་ཟེར་སྒོ་ཅུང་ཅིག་ནང་བཙུགས་བཞག་པ་ཅིན་ཏེ་རོགས་དུས་ཚོད་ཨ་ནེམ་ཅིག་ནང་ཁྱོད་ར་ལེན་པར་ཤོག་ཟེར་ཏེ་རོགས་གཞུང་གིས་སྦེ་ཏེ་བདག་འཛིན་འཐབ་སྟེ་སྦེ་ཏེ་ད་གནང་བ་འདི་དེ་སྦེ་གནངམ་ཨིན་མས་ལགས། ཏེ་ང་བཅས་ནང་ད་ལྟོ་དེ་མིན་འདུག། ཏེ་ད་རིས་ཞུ་འབདཝ་ད་ཏེ་རོགས་མར་ཨིན་ཌསི་ཊིསི་གི་དྲག་ཤོས་DG གི་ཧོངས་ལས་ཨ་ནི་འདི་ཚུ་ག་ར་ཁོང་འཆར་གཞི་བཀྲམ་དོ། དེ་ལས་གཅིག་འདི་ད་རུང་མར་ང་བཅས་ར་ཨིན་ཌསི་ཊིསི་གི་ནང་ན་པྲོ་ཇེཀཊ་བཙུགསཔ་ད་ཁོང་མར་ཀོ་མི་ཊི་ཀོ་མི་ཊི་བཟོ་སྟེ་ལགས། ཏེ་ཀོ་མི་ཊི་འབདཝ་ད་ལུ་ཧེལཐ་གི་འབད་བ་ཅིན་ཧེལཐ་གི་ཁྱད་ཆོས་མིན་ནུག་མིན་ནུག་ལགས། ཏེ་ཨ་ནི་འདི་ཚུ་མ་དགོཔ་སྦེ་རོགས་མར་དྲག་ཤོས་ཀྱིས་དེ་ཚེ་ཨ་ནི་སྦེ་གསུངས་ཏེ་ཏེ་ད་ཁོང་ར་གིས་མར་ཡིག་ཚང་གིས་སྦེ་རོགས་འགོ་འདྲེན་འཐབ་སྟེ་སྦེ་ཏེ་ད་ཅི་ཨ་ནི་ཏེ་སྦོམ་འདི་ཚུ་ར་འདི་ད་མ་དངུལ་སྦོམ་སྦེ་གཞི་བཙུགས་འབད་དགོ་པ་ཅིན་ལགས། ཏེ་ཨ་ནི་འདི་ཚུ་ར་འདི་ཏེ་ད་ང་བཅས་ཀྱིས་ཡང་མི་རྗེ་བློན་ཆེན་གྱི་ལུ་ཕུལ། ཏེ་མི་རྗེ་བློན་ཆེན་གྱིས་རོགས་ལེགས་ཤོམ་སྦེ་གཟིགས་ཞིནམ་ལས་ཏེ་རྒྱལ་ཁབ་ལུ་ཕན་ནི་ཨིན་མས་ག་མ་དངུལ་ནང་འོང་ནི་ཨིན་མས་ག་གཟིགས་ཞིནམ་ལས་དེ་ལས་རོགས་འབྲེལ་བ་ཡོད་པའི་གི་ལྷན་ཁག་ལུ་ཏེ་གནངམ་ཨིན་པས་ཟེར་དེ་སྦེ་ཞུ་ནི། ལགས་ལགས། ད་ཅི་འདི་ད་ལྟོ་ནཱ་གིས་གསུངས་མི་གུ་གཞི་བཞག་སྟེ་གིས་སྦེ་ར་ཞུ་དགོ་ནི་མས་ལགས། གཞུང་དང་ལྷན་ཁག་འབྲེལ་བ་ཡོད་པའི་ཡིག་ཚང་ཚུ་གི་ཁ་ཐུག་ལས་ནཱ་ལས་ཕར་སྲིད་བྱུས་ཀྱི་བསྒྱུར་བཅོས་ཐུབ་མ་བཏུབ་བཏུབ་སྦེ་འོང་དོ་ཟེར་འདི་ཚུ་ལེགས་བཅོས་འབད་དོ་ཟེར་གསུངམ་ཨིན་པས་ཟེར། ལོགས་གཅིག་ཁ་ལས་ཕྱིའི་མ་རྩ་གཞི་བཙུགས་འདི་ང་བཅས་སྒེར་སྡེ་དང་ལགཔ་མཐུད་དེ་གིས་སྦེ་འབད་དགོ་པས་ལགས། སྒེར་སྡེ་དང་ལགཔ་གཅིག་ཁར་མཐུད་སྲིད་བྱུས་ཀྱི་ལམ་སྟོན་འདི་གཞུང་གིས་གནང་སྦེ་སྦེ་ནཱ་ལས་ཕར་སྒྲིང་སྒྲིང་འགྱོ་དགོ་པ་ཅིན་སྒེར་སྡེ་གི་ཁ་ཐུག་ལས་ཧེ་མ་དང་ཕྱད་པ་ཅིན་སྒེར་སྡེ་གི་ཁ་ཐུག་ལས་ཡང་བསྒྱུར་བཅོས་འབད་དགོཔ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་ལགས། མ་པ་གཅིག་འདི་ང་བཅས་ར་ཕྱི་ཁ་གི་མ་དངུལ་གཞི་བཙུགས་འབདཝ་ད་ལུ་ཏེ་ད་ང་བཅས་ར་གི་གཞུང་གི་ས་འདི་ཏེ་ད་དེ་སྦེ་ཐོབ་མི་ཚུགས་ཟེར་ཞུ་ནི་ལགས། གནམ་མེད་ས་མེད་ཡུན་རིང་དྲགས་ལགས། ལོ་ལོ་སྦེ་འགོརཝ་ཨིན་ལགས། ད་ད་རིས་འབདཝ་ད་ཏེ་ང་བཅས་ར་ལེནཌ་ཀོ་མི་ཤཱན་གྱི་ཏེ་རོགས་ཌའི་རེག་ཊར་དྲག་ཤོས་དགེ་ལེགས་ཀྱིས་ཏེ་ད་དེ་ཚེ་མར་ང་བཅས་མར་བྱོན་ཏེ་ར་ལགས། ཁོང་ར་གི་ཡང་ལེནཌ་ཀོ་མི་ཤཱན་གྱི་ཧོངས་ལས་ས་ཨེ་ཀར་30000དེ་ཅིག་ཏེ་ངོས་འཛིན་འབད་ནུག་ལགས། ཏེ་ཨ་ནི་འདི་ང་བཅས་ཀྱི་ཚོང་པ་ལུ་ཚོང་རྐྱབ་ནི་གི་དོན་དག་ལས་ལགས། ད་རིས་ཚུན་ཚོད་ཨ་ནི་བཟུམ་ནཱ་ང་བཅས་ཀྱི་རྒྱལ་ཁབ་ནང་མ་ཐོན་ཟེར། ད་གཞུང་ང་བཅས་འབད་ས་ས་ཁང་གླ་ནང་ལེན་ཟེར། ཏེ་ཨ་ནི་བཟུམ་གྱི་འོངམ་ད་ལུ་ཏེ་ད་ལྟོ་དྲག་ཤོས་ཀྱིས་ཏེ་ང་བཅས་དྲག་ཤོས་ད་ཅི་མཇལ་ནི་སྦེ་ཨིན། ཏེ་རོགས་ཁོང་གིས་ང་བཅས་ལུ་པི་རེ་ཛེན་ཊེ་ཤཱན་འདི་ཚུ་ག་དེ་སྦེ་ཨིན་ན་ལམ་ལུགས་འདི་ཚུ་ཟེར། ཨིན་རུང་ར་ད་ཨ་ནི་ས་ཡི་ལོ་རྒྱུས་ནཱ་གིས་གསུངམ་ད་ལུ་ཅིག་ཞུ་དགོ་ནི་མས། ཧེ་མ་གི་ང་བཅས་ཀྱི་ཨིན་ཌསི་ཊི་རི་ཡལ་ཨིས་ཊེཊསི་འདི་གཞུང་གི་ས་ཨིན་ལགས། ཏེ་ང་བཅས་ར་མར་གཏེར་དངོས་ལྷན་ཁག་གིས་ལེན་ཏེ་སྦེ་ཏེ་ཁང་གླ་འདི་ པེ་ཤ་40ཨིན་པ་ཅིན་ད་ད་རིས་ཏི་རུ་བརྒྱད་བདུན་ཨ་ནི་སྦེ་སེལ་འབདཝ་ད་བརྒྱ་ཆ་ལས་ཕབ་ད་ཡོདཔ་ཅིག་སྟོང་ཕྲག་གཉིས་གཉིས་གསུམ་གསུམ་འགྱོཝ་མས་ལགས། ལགས། ཨ་ནི་གིས་ད་རིས་ཚོང་པ་མང་ཤོས་ར་སྟབས་མ་བདེཝ་ཐོན་ཏེ་ཡོད། ཏེ་ང་བཅས་ཀྱིས་ཞུ་འབདཝ་ད་ལུ་ཏེ་མར་ཨིན་ཌསི་ཊིས་ཀྱི་དྲག་ཤོས་ཌི་ཇི་གིས་གསུངས་ཏེ་གནམ་མེད་ས་མེད་སྟབས་མ་བདེཝ་མེད། ང་བཅས་ར་ཚར་གཅིག་འཛོམས་ཏེ་སྦེ་ཏེ་ཚར་གཅིག་གསུང་གྲོས་གནང་གེ་ཟེར་མི་འདི་དེ་སྦེ་གསུངས་འབདཝ་ད་ཏེ་ཚོང་པ་ལུ་ཡང་དེ་སྦེ་ར་ཞུ་ཡི་ལགས། ཁོང་མར་ད་རིས་གཞུང་གི་ས་ཁར་ལུ་ཨིན་ཌསི་ཊི་རི་ཡལ་ཨིས་ཊེཊསི་ནང་ཕར་ལཱ་འབད་སྡོད་མི་འདི་ཚུ་ལུ་ཏེ་དེ་སྦེ་འབདཝ་ད་ཏེ་ཁོང་ཨ་ཙི་སེམས་དགའ་སྟེ་ནུག་ལགས། ཏེ་ཨ་ནི་དྲག་ཤོས་ཀྱིས་ནམ་བཀའ་གནངམ་ཅིག་ཏེ་ང་བཅས་འཐུས་མི་ཁོང་ར་མར་ས་ཁར་ཁང་གླ་སྡོད་མི་འདི་ཚུ་ག་ར་འབོ་སྦེ་སྦེ་ཏེ་ད་ཨ་ནི་བར་ན་བཙུགས་ཏེ་སྦེ་ཏེ་སའི་ཁང་གླ་འདི་ལོ་རྒྱུས་ཅིག་སླབ་དགོཔ་ཅིག་འདུག། མ་འོངས་པ་ནང་ནཱ་ཕར་ལུ་ཏེ་ད་གཞུང་གི་ས་གནངམ་ད་ལུ་དེ་གི་ཁང་གླ་ཚད་གཞི་ཅིག་བཟོ་དགོ་པས་ལགས། དེ་གིས་མ་ཚད་པར་ལོ་གྲངས་ཅིག་བཟོ་དགོཔ་ཁག་ཆེ་ལགས། ད་ད་རིས་འབད་བ་ཅིན་ལོ་21ལོ་སའི་གི་བཅའ་ཁྲིམས་དང་འཁྲིལ་ཏེ་ཨ་ནི་སྦེ་འབདཝ་མས་པ་ལགས། ང་བཅས་ཀྱི་ཚོང་འདི་འཆར་གཞི་བཀྲམ་ད་ར་ས་འདི་ཁང་གླ་འདི་ཁག་ཆེ་ལགས། ལོ་50 ལོ་90 ཕྱི་ཁ་ལས་ཕར་འབད་ལོ་99ཨིན་ལགས། ཏེ་ནཱ་ང་བཅས་ར་ནཱ་ཏེ་ད་ད་རིས་མོ་བཏབ་སྦེ་ལོ་50དེ་ཅིག་སྦེ་བཞག། དེ་ལས་ལོ་50གི་ཁང་གླ་འདི་ཏེ་ང་བཅས་ར་སྒེར་གྱིས་ལེན་པ་ཅིན་ཁང་གླ་འདི་ལོ་10ནང་ང་བཅས་ལུ་བཏབ་ཟེར་བཀའ་རྒྱ་གནང་རུང་ར་ང་བཅས་ཀྱིས་ཕུལ་ནི་ལགས། དེ་འབདཝ་ད་ད་ནི་ཁང་གླ་འདི་ཏེ་ད་ང་བཅས་ར་གི་ཁྱིམ་གྱི་ཁང་གླ་ལེནམ་ད་གི་ཊེ་ནེན་སི་ཨེཀཊ་བཟུམ་སྦེ་ལོ་གཉིས་ཀྱི་བར་ན་ཨ་ནི་སྦེ་སེལ་ནི་ཟེར་བའི་སྲིད་བྱུས་སྒྲིང་སྒྲིང་ཅིག་མིན་ནུག་པ་ལགས། མནོཝ་ཅིག་ཡར་སེང་མ་དགོཔ་ཅིག་མར་ཕབ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་མ་དངུལ་གཞི་བཙུགས་འབད་མི་གི་མི་ལུ་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ཟེར་ལགས། ཏེ་ཨ་ནི་འདི་ཚུ་ཡང་ད་རུང་ད་རིས་ཀྱི་ད་སའི་ནེ་ཤ་ནཱལ་ལེནཌ་ཀོ་མི་ཤཱན་མར་ཨིན་ཌསི་ཊིས་ག་ར་ཧུར་ཏེ་ལས་འདི་ཏེ་ད་རུང་རྒྱབ་སྐྱོར་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་མ་རྩ་གཞི་བཙུགས་ཀྱི་གཙོ་རིམ་གསུམ་དེ་ཅིག་འདི་ད་ཅི་ནཱ་ལས་གསུངས་གནང་སྟེ་ལགས། གཅིག་ང་བཅས་ར་གི་རྒྱལ་ཁབ་འདི་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་ཐལ་དགོ་པ་ཅིན་སོ་ནམ་འདི་རང་མགོ་རང་འདྲོངས་བཟོ་དགོ་པས་ལགས། སོ་ནམ་རང་མགོ་རང་འདྲོངས་ནང་ཕྱིའི་མ་རྩ་གཞི་བཙུགས་ལས་བརྟེན་ཏེ་གིས་སྦེ་བསྒྱུར་བཅོས་འོང་ནི་གི་ཐབས་ཤེས་གནས་སྐབས་གསརཔ་རེ་ག་དེ་སྦེ་གཟིགས་ཅི་ག་ཟེར་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གསུང་གྲོས་ཅིག་བྱུང་ཡི་ག་ལགས། སོ་ནམ་གྱི་ཏེ་ད་ཅི་ཞུ་བ་ལགས། ཌི་ཨེ་ཨེམ་སི་གི་ཏེ་ད་ཌའི་རེག་ཊར་ཇེ་ནེ་རལ་དྲག་ཤོས་ཀུན་ལེགས་ཚེ་རིང་ཏེ་རུང་མོ་ར་གིས་ག་ཅི་ཁ་ཙ་ཡང་ག་ཅི་གསུངས་དེས་ཟེར་བ་ཅིན་ཏེ་མོ་ར་ཐུགས་ཚ་གྱང་རྒྱག་ཚད་འདུག་ལགས། ཏེ་མོ་གིས་གསུངས་དེས་ད་ཁྱེད་ཀྱིས་ག་ར་ཚུད་སོང་ནུག། ངེ་གི་འདི་མ་ཚུད་པས་ཟེར། ལགས། གནམ་མེད་ས་མེད་ཐུགས་ཚ་གྱང་འདུག་ལགས། ཏེ་ད་ཅི་ས་ཡི་གི་སྐོར་ལས་འབདཝ་ད་ནཱ་ལུ་ཞུ་མ་ཚུགས་པས། ས་ཡི་གི་སྐོར་ལས་ད་ཅི་འདི་ང་བཅས་ར་སོ་ནམ་ལཱ་འབད་ནི་གི་དོན་དག་ལས་ས་འདི་ཚུ་ངོས་འཛིན་འབད་དེ་འདུག་ལགས། ད་ནི་གཞུང་གིས་ཁང་གླ་གནང་ནི་མས། ཧེ་མ་འབད་བ་ཅིན་གནང་མི་བཏུབ་པས་ལགས། ད་ཨ་ནི་བཟུམ་རྒྱགས་ཚད་འོང་འབད་བ་ཅིན་ཏེ་ང་བཅས་ར་གི་ན་གཞོན་འདི་ཚུ་ཏེ་ལཱ་འབདཝ་ད་ས་འདི་ཐོབ་པ་ཅིན་ཏེ་ལཱ་འབད་མི་རྒྱགས་ཚད་ཡོད་ཡོད་ཟེར། ཏེ་ཨ་ནི་གིས་ང་བཅས་ར་རང་དབང་རང་འདྲོངས་བཟའ་འཐུང་གི་ཕུཌ་སེ་ཀུ་རི་ཊི་དང་སེལཕ་ས་ཕི་ཤེན་སི་འདི་ཆུང་ཀུ་ཅིག་ང་བཅས་ཀྱིས་ཏེ་དགའ་མི་ཚུགས་ག་ཟེར་བའི་མནོ་བ་ཨིན། ཨིནམ་ད་ལུ་ད་ང་བཅས་ར་ཨ་ནི་ལཱ་འབདཝ་ད་ལུ་ག་ར་ད་ལྟོ་འདི་ཨ་ནི་སཔ་ལའི་ཅེན་ཟེར་སླབ་མས་པ་ལགས། ང་བཅས་ར་ཚོང་འདི་ཨ་ནི་ཡོད་མི་འདི་བར་ན་ལས་ཏོག་ཅིག་ཏོག་ཅིག་རེ་ཡོད་མི་ལགས། ཏེ་ཨ་ནི་འདི་ད་ང་བཅས་ར་ག་ར་སྒྲིང་སྒྲིང་སྦེ་བཟོ་ད་པ་ཅིན་འབྲུག་རྒྱལ་ཁབ་ནང་ཚོང་འདི་ག་ཅི་ར་རྐྱབ་རུང་ར་ཏེ་ད་བཙོང་མི་ཚུགས་པའི་གི་ཚ་གྱང་ཅིག་འདི་མེད་ཟེར། ད་ཨ་ནི་ང་བཅས་ར་ནང་ན་གི་ཐོན་སྐྱེད་ཀྱི་ཅ་ལ་འདི་ཏེ་རུང་ད་མོ་ར་ཡར་ཌི་ཨེམ་སི་གི་ཌི་ཇི་སྦེ་བྱོན་འབད་ཞིནམ་ལས་གནམ་མེད་ས་མེད་ཡར་རྒྱས་བཏང་ཡི་ལགས། མར་ཨེཆ་ཊི་སི་བི་དང་ལགཔ་མཐུད་དེ་སྦེ་ཌ་ཀ་ལུ་ཨའུཊ་ལེཊ་ཅིག་བཟོ་ད་ཡི་ལགས། ཕར་ཨོསི་ཊེ་ལི་ཡ་ལུ་ང་བཅས་སི་ཨེསི་ཨའི་གིས་ཕྱི་ཁ་ལུ་བཏང་དོ་ལགས། ཏེ་ད་དེ་ལས་ལྷག་པའི་ད་ལས་ང་བཅས་ཀྱི་ཚོང་དང་བཟོ་གྲྭ་གིས་ཏེ་ད་ད་རིས་མི་40དེ་ཅིག་རྒྱ་གར་གཞུང་ལུ་ཞུ་སྦེ་སྦེ་ཨ་ནི་པེ་ཀེ་ཇིང་དང་ལེ་བེ་ལིང་ཟེར་ཨ་ནི་ལེ་བེལ་རྐྱབ་ནི་ཅིག་ཡོད་པ་ལགས། ཨ་ནི་ཁོ་ར་ལགས། ཏེ་ཨ་ནི་འདི་ཚུ་ཏེ་ད་མ་དངུལ་ཡང་རྒྱབ་སྐྱོར་ཡར་ལས་གནང་སྦེ་སྦེ་མི་40དེ་ཅིག་མར་ལྡི་ལི་ལུ་ཁོང་ཊེ་ནིང་ཡང་བཏང་ཡི་ཟེར་ལགས། གཅིག་འདི་ད་ང་བཅས་ར་གི་པ་ཤི་དང་ཀེན་དང་བེམ་བོ་ཟེར་སླབ་སྦེ་སྨོ་ལགས། ཀེན་དང་བེམ་བོ་ཨ་ནི་གིས་ང་བཅས་ཀྱི་ལཱ་འབད་མི་ཚུགས་པས་ལགས། ང་བཅས་ནཱ་ཁྱད་ཆོས་མེད་པར་ཨཔ་སི་ཀི་ལིང་ག་ནི་ཡང་མིན་ནུག་ལགས། ཏེ་ཨ་ནི་དེ་ཚེ་མར་དགེ་ལེགས་ཕུག་འགྱོ་བའི་ནམ་དུས་ལུ་ནེཌ་ཕི་གིས་རུང་ཏེ་ད་གཙོ་འཛིན་ད་ཕྱག་འབད་འབད་བའི་ནམ་དུས་ལུ་ཁོ་གིས་ཏེ་ང་བཅས་འབྲུགཔ་30དེ་ཅིག་ཏེ་མར་ཊེ་ནིང་བྱིན་གེ་ཟེར། ཏེ་ཨ་ནི་ད་རིས་ལས་ང་བཅས་ཀྱིས་ཕར་གཞལམ་སྒང་གི་བྲག་རྫོང་ད་ལུ་ཏེ་ད་པ་ཤི་དང་བ་ཐོན་ས་འདི་ཕར་ལས་ར་ཨིན་པས། ཏེ་ཕར་ལུ་ཕུལ་བཏང་ཡི། ཏེ་ཕར་ལས་ད་མི་འདི་ཚུ་ག་དེམ་ཅིག་ཁོང་ར་གི་ཤེས་ཡོན་འདི་ཚུ་ག་དེ་སྦེ་ཡོད་ག་ཨ་ནི་དང་འཁྲིལ་ཏེ་སྦེ་ང་བཅས་མར་བཏང་དགོ་པས་ལགས། ཏེ་ཨ་ནི་འདི་ཚུ་བཏང་སྦེ་སྦེ་འབད་ཞིནམ་ཏེ་ཁོང་མར་བཏང་ནི། མར་སྡོདཔ་ད་གི་ཏེ་ཏི་རུ་འདི་ཚུ་དང་ཏེ་ནཱ་མར་འགྱོ་ནི་གི་འདི་ཏི་རུ་རྒྱ་གར་སྐུ་ཚབ་ཀྱིས་ཏེ་རྒྱབ་སྐྱོར་འབད་ནི་སྦེ་ཏེ་ཁས་ལེན་ཡི་ལགས། ཏེ་ཨ་ནི་འབདཝ་ད་ང་བཅས་ཧོངས་ལས་འདི་ད་ན་གཞོན་འདི་ཚུ་དང་ཏེ་ང་བཅས་ར་འབྲུག་ལུ་ཐོན་མི་འདི་ཚུ་འདི་ད་ཝེ་ལུ་ཨེ་ཌི་ཤཱན་ཅ་ལ་རུ་མ་ལ་མ་འབད་བ་ཅིན་འདི་ ཚར་དང་ཨ་ནི་གི་གནམ་མེད་ས་མེད་ཅ་ལ་བཟོཝ་སྨོ་ལགས། སོ་ཕ་སེཊ་ལས་འགོ་བཟུང་ག་ར་བཟོཝ་ཨིན་པས། ཏེ་ཨ་ནི་ཅིག་ང་བཅས་ནཱ་ལུ་བཟོ་མི་ཚུགས་ག་ཟེར་བའི་རེ་བ་བསྐྱེད་དེ་སྦེ་ཏེ་ད་རེས་ཨ་ནི་ང་བཅས་འགོ་འདྲེན་འཐབ་དོ་ལགས། ལགས། ད་ཕྱིའི་མ་རྩ་གཞི་བཙུགས་ཀྱི་སྟབས་མ་བདེཝ་ཡོད་ཚད་ཅིག་ནཱ་གྲོས་བསྡུར་འབད་དགོ་པ་ཅིན་འབད་མི་ཚར་ནི་མས་ཟེར། ནཱ་གིས་བཅུད་བསྡུ་ཞིནམ་ད་སྦེ་ད་ལྟོ་ཚུན་ཚོད་ཟླཝ་གཅིག་གི་ནང་འཁོད་ནང་ལུ་ཚོགས་ཆུང་ཅིག་གཞི་བཙུགས་སྦེ་ཚོགས་ཆུང་འདི་ནང་ལུ་སྟབས་མ་བདེཝ་ག་ཅི་ར་བྱུང་ཡི་ག། ད་སྟབས་མ་བདེཝ་འདི་ཚུ་མི་ཚུ་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་གིས་སྦེ་བརྗེད་སྐྱོ་ཤོར་མི་སྟབས་མ་བདེཝ་དག་པ་ཅིག་སེལ་དགོཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གྱི་ཐབས་ཤེས་གནས་སྐབས་ནཱ་ལས་ཕར་གྱི་ཐབས་ལམ་ཅིག་ཨ་ནི་འོང་དོ་ཟེར་མི་ཅིག་གསུང་ནི་ཡོད་པ་ཅིན་མཇུག་གི་གོ་སྐབས་ཅིག་ཕུལ། ལགས། ད་མ་པ་ཏེ་ང་བཅས་ར་ཚོགས་ཆུང་ནང་གི་ཏེ་འཐུས་མི་ཡོངས་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་སྤྱིར་བཏང་ཏེ་རུང་མི་རྗེ་བློན་ཆེན་དང་ཏེ་བློན་པོ་ཡོངས་ལུ་ཡང་ཏེ་མ་ཚོགས་པའི་བློན་པོ་ཡོངས་ལུ་གནམ་མེད་ས་མེད་བཀའ་དྲིན་ཆེ། ད་རེས་ང་བཅས་ར་དཔལ་འབྱོར་སྟབས་མ་བདེ་བའི་གི་ནམ་དུས་ལུ་ཏེ་ཨ་ནི་བཟུམ་གོ་སྐབས་གནང་། ཚོང་པ་འདི་ཚུ་གིས་ཏེ་ད་500་བི་ལི་ཡོན་བཟོ་དགོ་པ་ཅིན་ཏེ་ང་བཅས་ཚོང་པ་ར་ཨིན། ཏེ་ཨ་ནི་སྲིད་བྱུས་འདི་ར་ཏེ་ལེགས་ཤོམ་སྦེ་རྒྱབ་སྐྱོར་མཛད་གནང་ད་པ་ཅིན་ཏེ་ང་བཅས་ཧོ་ཏོ་ལས་ཏེ་ད་ཕྱག་ཞུ་ནི་ཨིན་ཟེར་ལགས། ཨིན་རུང་ར་ད་ང་བཅས་ཀྱི་ད་རེས་ཀྱི་སྲིད་བྱུས་ནང་ལུ་ཨིན་སེན་ཊིབ་ཟེར་ཡོད་མི་ལགས། ཕིསི་ཀལ་ཨིན་སེན་ང་བཅས་ཀྱི་ཨིན་སེན་ཊིབ་ལགས། སེམས་ཤུགས་ཀྱི་མཐུན་རྐྱེན། སེམས་ཤུགས་ཀྱི་མཐུན་རྐྱེན་ལགས། ཏེ་ཨ་ནི་འདི་ང་བཅས་ཀྱིས་ཞུ་ཕུལ་ད་མང་ཤོས་ར་ཏེ་རུང་མ་སྒྲིག་གཞི་ཁ་ཙ་གི་ཚོགས་ཆུང་ནང་ལུ་ག་ར་ཏེ་ད་རེས་ཡར་ཕུལ། ཏེ་ཡར་ལས་བཀའ་རྒྱ་དང་འཁྲིལ་ཏེ་སྦེ་ཏེ་ནང་ན་ལུ་སྟབས་བདེཝ་མ་བདེཝ་འདི་ཚུ་འདི་ཏེ་ང་བཅས་ར་ཚོགས་ཆུང་དོ་རུང་ར་ང་བཅས་ར་འབྲེལ་བ་ཡོད་པའི་ཚོགས་ཆུང་འདི་ཚུ་ག་ར་ད་འབོ་ཞིནམ་ལས་ཏེ་ཨ་ནི་ནང་མ་གི་སྒྲིག་གཞི་འདི་ཏེ་ང་བཅས་ཀྱིས་ཨ་ནི་སྦེ་བཟོ་ནི་སྦེ་ཏེ་དེ་སྦེ་ཐག་བཏོག་ཡི་ཟེར་ལགས། ཏེ་ཨིན་རུང་ར་ད་ང་ར་ཧོ་ཏོ་ལས་གཞུང་ལུ་ཏེ་ད་FDI་པོ་ལི་སི་འདི་ཏེ་ད་ཡོདཔ་ཅིག་ཧ་ལམ་ཅིག་ཏེ་རེ་བ་སྦོམ་ཡོད། ཏེ་ནཱ་ཕར་ལུ་ཏེ་ད་མ་དར་པོ་ལི་སི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཨིན་ཊེན་གལ་མེནཊ་ཟེར་ཀོསཊ་ཀ་ཊིང་འདུག་པ་ལགས། ཏེ་ཨ་ནི་པོ་ལི་སི་བཟོ་ད་པའི་ཡར་གྱི་སྦོམ་འདི་ཨམ་འདི་བཟོ་མ་ཚུགས་པ་ཅིན་ཏེ་རུང་ད་མ་ང་བཅས་ཚོང་པ་ལུ་ར་སྟབས་མ་བདེཝ་ཐོན་འོང་། ཕྱི་ཁ་གི་མ་དངུལ་གཞི་བཙུགས་བཙུགས་མི་མི་ལུ་ཏེ་རང་ལུ་རྒྱལ་ཁབ་ལུ་ཏེ་ཡིད་ཆེས་དང་ངལ་རངས་མི་འོང་། ཏེ་ཨ་ནི་སྒྲིང་ཏོག་ཏོ་བརྟན་ཏོག་ཏོ་སྦེ་ཏེ་བཟོ་ཚུགས་པ་ཅིན་ཏེ་ད་ང་བཅས་ཚོང་པ་ཡོངས་ཀྱི་ཧོ་ཏོ་ལས་ཏེ་ད་སྒྲིང་སྒྲི་སྦེ་ར་ང་བཅས་ཀྱིས་ཕྱག་ཞུ་འོང་ཟེར་ནི་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་བཅུད་བསྡུ་བ་ཅིན་གཞུང་གི་ཁ་ཐུག་ལས་སྲིད་བྱུས་ཀྱི་ལམ་སྟོན་ར་ཧིང་སངས་ས་གནང་པ་ཅིན་སྒེར་སྡེ་གི་ཁ་ཐུག་ལས་ཏེ་ཕྱག་ཞུ་ཆོག་ཆོག་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། ལགས། ནཱ་ལས་ཕར་ང་བཅས་གཞུང་དང་སྒེར་སྡེ་གཉིས་ཕྱག་གཅིག་ཁར་མཐུད་དེ་གིས་སྦེ་ཕྱིའི་མ་རྩ་གཞི་བཙུགས་ཀྱི་སྟབས་མ་བདེཝ་ཚུ་སེལ། ནཱ་ལས་ཕར་དམིགས་གཏད་བསྐྱེད་མི་ཚུ་འགྲུབ་ཚུགས་པའི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་གསུམ་པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་དང་འབྲེལ་བའི་གནད་དོན་ལུ་བརྟེན་སྤྱི་ཟླ་གསུམ་པའི་སྤྱི་ཚེས་4རེས་གཟའ་མིག་དམར་གྱི་གཤམ་འཁོད་ཀྱི་གནམ་གྲུ་འཕུར་འགྲུལ་གྱི་དུས་ཚོད་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། སྤ་རོ་ལས་ཀཏ་མན་ཌུ་ལུ་དྲོ་པ་ཆུ་ཚོད་11དང་སྐར་མ་10ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་12དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་ཀཏ་མན་ཌུ་ལས་སྤ་རོ་ལུ་ཉིན་མ་ཆུ་ཚོད་12དང་སྐར་མ་50ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་སྤ་རོ་ལས་ལྡི་ལི་ལུ་ཉིན་མ་ཆུ་ཚོད་2དང་སྐར་མ་50ལུ་འཕུར་འགྲུལ་འབད་དེ་ཕྱི་རུ་ཆུ་ཚོད་4དང་སྐར་མ་40ལུ་ལྷོད་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་རང་སོའི་གནམ་གྲུ་འཕུར་འགྲུལ་གྱི་དུས་ཚོད་དུས་མཐུན་སྐོར་ལས་དབྱེ་ཞིབ་འབད་དགོཔ་དང་གྲོགས་རམ་རེ་དགོ་པ་ཅིན་ཚོང་མགྲོན་ཞབས་ཏོག་བྱིན་མི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཊི་ཨེཌ་ལྟ་བཤལ་ལས་སྡེ་གིས་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་དང་འཕགས་པ་ཤིང་ཀུན་ཡང་ལེ་ཤོད་ཀླུ་མོ་སྒང་སྐེད་ལུམ་བི་ནི་བྲག་ཕུག་མ་ར་ཏི་ཀ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོར་མ་བྱོན་པའི་ཧེ་མ་ལས་གསོ་བའི་ལྟ་ཞིབ་དང་ཚེ་སྲོག་ཉེན་བཅོལ་གྱི་ཞབས་ཏོག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1717-0444གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3ལས་5 སྤྱི་ཟླ་གསུམ་པའི་སྤྱི་ཚེས་13ལས་14 ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024དང་25 ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་གསུམ་པའི་སྤྱི་ཚེས་4 དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་དང་གལ་ཏེ་ཅིག་སྦེ་གོང་གི་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཀ་ཝང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་གསུམ་པའི་སྤྱི་ཚེས་15ལུ་ཀ་ཝང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའོ་ཤལ་ཆོས་འཁོར་དེ་ལས་སྐུ་ཞུགས་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་འཁོད་ས་གནས་ས་ཁོངས་འཆར་གཞི་ནང་ལུ་བརྩི་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་གལ་ཏེ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མིའི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཧེང་གིང་མོ་བཱའིལ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་རྩི་གཅིག། དེ་ལས་ཕིཊ་གཉིས་དང་ཕྱེད་ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅག་ནི་གི་ཅ་ལ་པོམ་པོམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གིས་བརྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པོམ་པོམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རེངམ་སྦེ་ཐོན་སྡོད་མི་སྐུདཔ་འདི་ཚུ་བཏོག་གནང་། དེ་ལས་ཤིང་གཉིས་འདི་གཅིག་ཁར་བསྡམས་ཏེ་པོམ་པོམ་བཅང་ས་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་བཅང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་བཅང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གི་གཟུགས་ནི་རྩིས་བཅའ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བརྟེན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པོམ་པོམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་གཟིགས་གནང་དགོ། ཤིང་འདི་བུད་སོང་པ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པོམ་པོམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤུ་ན་ཁ་མཆོད་རྟེན་སྔོན་པོ་ལུ་སྦེ་རྒྱལ་བ་བྱམས་པའི་བཀའ་དབང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་བཅུ་ཐམ་ལྷགཔ་ཅིག་འཛོམས་ནུག། རྒྱལ་ཡོངས་གོང་འཕེལ་གྱི་འཆར་གཞི་2030ཅན་མ་གི་དཔལ་འབྱོར་གོང་འཕེལ་གྱི་དོན་ལས་ལུང་ཕྱོགས་ཀྱི་ཁྲོམ་ཚོགས་ལྟེ་བ་ཚུ་མཐུད་སྦྲེལ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཁྲིམས་སྲུང་འགག་པ་གིས་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་མི་སྟོང་ཕྲག་དྲུག་ལྷགཔ་ཅིག་བཟུང་ས་ལས་མི་སྟོང་ཕྲག་གསུམ་ལྷགཔ་ཅིག་སྨན་བཅོས་འབད་བར་བཏང་ནུག། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་མཆོད་རྟེན་སྔོན་པོ་ལུ་སྦེ་རྒྱལ་བ་བྱམས་པའི་སྨོན་ལམ་གནང་ས་ལུ་རྒྱལ་བ་བྱམས་པའི་བཀའ་དབང་གནང་ནུག། ཏེ་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་བཅུ་ཐམ་ལྷགཔ་ཅིག་འཛོམས་ཡོདཔ་ཨིན་མས། མཆོད་རྟེན་སྔོན་པོ་འགན་འཛིན་གྲྭ་ཚང་གི་དབུ་འཛིན་གྱིས་རྒྱལ་ཁབ་ནང་ལུ་རྒྱལ་བ་བྱམས་པའི་བཀའ་དབང་འདི་འཕྲལ་འཕྲལ་ལས་བརྒལ་གནང་ནི་མེད་པའི་དབང་རྩ་ཅན་ཅིག་ཨིན་ཟེར་བཤད་ཅི། རྒྱལ་ཁབ་ནང་ཧེ་མ་གི་ལོ་དག་པ་ཅིག་ནང་ལུ་མི་མང་ལུ་རྒྱལ་བ་བྱམས་པའི་བཀའ་དབང་གནང་མི་འདི་ཐེངས་གཉིས་པ་ཨིན་མས། དེ་ཡང་རྡོ་རྗེ་སློབ་དཔོན་གྱིས་ན་ཧིང་བུམ་ཐང་བྱམས་པ་ལྷ་ཁང་ནང་སྦེ་མི་མང་ལུ་བཀའ་དབང་འདི་གནང་ནུག། བྱམས་པ་མགོན་པོའི་དབང་འདི་དོན་ལུ་སྨོན་ལམ་འདི་ག་དེ་བཏབ་དགོཔ་སྨོ་ཟེར་བ་ཅིན་ཏེ་ཡར་དགའ་ལྡན་གྱི་ཞིང་ཁམས་ནང་ལུ་རྒྱལ་ཚབ་བྱམས་པའི་མགོན་པོའི་སྐུ་མདུན་ལུ་མངོན་སུམ་རང་གིས་ལྷོད་ཅི་ཟེར་གྱི་མནོ་བསམ་བཏང་། དེ་ནང་གི་ད་ལྟོ་དབང་གནང་མི་གི་བླ་མ་དེ་རྒྱལ་ཚབ་བྱམས་པ་མགོན་པོ་སྐུ་དངོས་ཟེར་མི་གི་མནོ་བསམ་ཨ་ནེ་སྦེ་བཏང་། ཏེ་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལུ་བཅར་ཞིནམ་ལས་ཏེ་ག་ཅི་ད་ལྟོ་ག་ཅི་ཞུ་དོ་ག་ཟེར་བ་ཅིན་རྒྱལ་ཚབ་བྱམས་པ་མགོན་པོ་གི་གསུང་རྩོམ་ཨ་ནི་བྱམས་ཆོས་སྡེ་ལྔ་ཟེར་མི་ཅིག་ཨ་ནི་ང་བཅས་ཀྱིས་ད་ལྟོ་ཞུ་ཡི་ཟེར། ང་བཅས་ཀྱིས་ཐོབ་ཅི་ཟེར། རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལས་ང་བཅས་ཀྱིས་ཐོབ་ཅི་ཟེར་གྱི་སྨོན་ལམ་བཏབ། ཏེ་དེ་འབད་ཞིནམ་ལས་ཏེ་མ་འོངས་པ་ནང་ཡང་རང་ཡང་དོ་རུང་ལོག་བྱམས་པ་མགོན་པོ་གི་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་བཅར་ཞིནམ་ལས་ཏེ་ཨ་ནི་བཟུམ་མའི་གི་སངས་རྒྱས་ཁོ་གིས་ཆོས་ཀྱི་འཁོར་ལོ་རིམ་པ་གསུམ་བསྐོར་མི་སྐབས་སུ་འདི་གི་འདི་ཆ་འཁོར་གྱི་དང་པ་སྦེ་སྐྱེས་ཞིནམ་ལས་ཁོ་གིས་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་འདི་ནང་སྐྱེ་བར་ཤོག་ཅིག་ཟེར་གྱི་སྨོན་ལམ་འདི་སྦེ་བཏབ་དགོ་ཟེར་ཞུ་ནི་ལགས། དེ་དང་གཅིག་ཁར་འགན་འཛིན་གྲྭ་ཚང་འདི་ནང་ལུ་ཉིནམ་ལྔ་གི་རིང་ལོ་ལྟར་རྒྱལ་བ་བྱམས་པའི་སྨོན་ལམ་གནང་མི་གང་ཡོདཔ་ད་སྨོན་ལམ་དེ་ཡང་རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་དབུ་བཞུགས་གནང་དོ་ཡོདཔ་ཨིན་མས། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དར་དཀར་ན་རྫོང་ཁག་དར་དཀར་དཔལ་ལ་བཀྲ་ཤིས་གླིང་དགེ་འདུན་སློབ་གྲྭ་ནང་སྦེ་ཉིནམ་ལྔ་གི་རིང་བདེ་ཆེན་ཞིང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ཞིང་སྒྲུབ་དེ་ནང་ལུ་དར་དཀར་རབ་སྡེ་དང་དར་དཀར་དཔལ་ལ་བཀྲ་ཤིས་གླིང་དགེ་འདུན་སློབ་གྲྭ་ནང་ལས་དགེ་སློང་ཞལ་གྲངས་150དེ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། དེ་བཟུམ་སྦེ་ཞིང་སྒྲུབ་གནང་ས་ལུ་དད་ཅན་གྱི་མི་སེར་500ལྷགཔ་ཅིག་ཡང་འཛོམས་ཡོདཔ་ཨིན་མས། ཏེ་དར་དཀར་དཔལ་ལ་ལུ་བདེ་ཆེན་ཞིང་སྒྲུབ་དེ་ད་རེས་འགོ་དང་པ་གནངམ་ཨིན་མས། རྒྱལ་ཁབ་ནང་ལུ་ལུང་ཕྱོགས་ཀྱི་ཁྱད་པར་མར་ཕབ་འབད་ནི་དང་གོང་འཕེལ་འདྲ་མཉམ་སྦེ་གཏང་ནི་གི་དོན་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་མཉམ་འབྲེལ་འབད་དེ་རྒྱལ་ཡོངས་གོང་འཕེལ་གྱི་འཆར་གཞི་2030ཅན་མ་ཅིག་བཟོ་སྟེ་འདུག། ཏེ་འཆར་གཞི་ཆ་ཚང་དེ་གིས་ལུང་ཕྱོགས་གནས་ཚད་ཀྱི་ཞབས་ཏོག་དང་ཚོང་ལམ་དེ་ལས་དཔལ་འབྱོར་གྱི་ལས་སྣ་ཚུ་ཡར་དྲག་གཏང་ནི་གི་དོན་ལས་ལུང་ཕྱོགས་ནང་ལུ་ཁྲོམ་ཚོགས་གཉིས་བསྡོམས་ཏེ་ལུང་ཕྱོགས་གོང་འཕེལ་ལྟེ་བ་ཅིག་བཟོ་དགོ་པའི་གྲོས་འཆར་བཀོདཔ་ཨིན་མས། རྒྱལ་ཡོངས་འཆར་གཞི་དེ་གསལ་ཞུ་ཕུལ་ནི་གི་དོན་ལས་ཧེ་མའི་བདུན་ཕྲག་ནང་ལུ་ཐིམ་ཕུག་ལུ་སྦེ་ཞལ་འཛོམས་ཅིག་ཚོགས་ནུག། སྤྱི་ལོ་2019ལུ་བཟོ་ཡོད་མི་འཆར་གཞི་ཆ་ཚང་དེ་གིས་གོང་འཕེལ་འདྲ་མཉམ་གྱི་དམིགས་གཏད་དེ་ཡར་དྲག་གཏང་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་ཞལ་འཛོམས་ཀྱི་སྐབས་ལུ་འགོ་དཔོན་ཚུ་གིས་གོང་འཕེལ་གྱི་ལས་སྣ་ཚུ་ཐིམ་ཕུག་ལུ་རྐྱངམ་ཅིག་གཙོ་རིམ་བཟུང་སྟེ་གཞན་མི་ས་གོ་ཚུ་སྣང་མེད་སྦེ་བཞག་མི་དེ་གིས་ལུང་ཕྱོགས་གོང་འཕེལ་དེ་འདྲ་མཉམ་སྦེ་གཏང་མི་ཚུགས་ཟེར་བཤད་ཅི། རྒྱལ་ཡོངས་འཆར་གཞི་གི་འོག་ལུ་ཁྲོམ་ཚོགས་ལྟེ་བ་ལྔ་དང་རྒྱལ་ཡོངས་ལུང་ཕྱོགས་ལྟེ་བ་ཅིག་ངོས་འཛིན་འབད་དེ་འདུག། དེ་ཡང་ལྷོ་ཕྱོགས་དང་དབུས་ཕྱོགས་ཀྱི་ལུང་ཕྱོགས་ནང་གསར་སྤང་དང་དགེ་ལེགས་ཕུག་དེ་ལུང་ཕྱོགས་ལྟེ་བའི་ལས་འགུལ་འགོ་དང་པ་ཨིནམ་ད་དེ་གིས་གཞལམ་སྒང་དང་རྩི་རང་བཟུམ་གྱི་ཉེ་འདབས་ཀྱི་རྫོང་ཁག་ཚུ་ལུ་ཕན་ཐོགས་ནི་ཨིན་མས། རི་ཇི་ནཱལ་སེན་ཊར་འདི་ཚུ་ངོས་འཛིན་འབད་དེ་ཡོདཔ་ལགས། ཏེ་ཨ་ནི་ནང་ལུ་ཏེ་ཨ་ནི་འདི་ང་བཅས་གོང་འཕེལ་གཏང་དགོ་པ་ཅིན་ཏེ་ང་བཅས་ར་གི་ལུང་གཤོང་གི་འཆར་གཞི་འདི་བཟོ་དགོ་པས་ལགས། འཆར་གཞི་བཟོ་ཞིནམ་ལས་ང་བཅས་ར་གི་ཏེ་འགན་ཁུར་ཡོད་མི་གི་ཏེ་ང་བཅས་ར་གི་མ་སེཀ་ཊར་འདི་ཚུ་གི་ཏེ་འདི་ནང་ལུ་འཆར་གཞི་འདི་ནང་ལུ་ག་ཅི་ཡོད་ག་འདི་ང་བཅས་ར་གིས་ལག་ལེན་འཐབ་ད་ལུ་ཏེ་འདི་ནང་ལུ་འཇམ་ཏོང་ཏོ་སྦེ་ང་བཅས་ཀྱི་ལས་འགུལ་འདི་ཚུ་ག་དེ་སྦེ་བརྩམ་ན་འདི་ཚུ་ག་ར་ང་བཅས་ཀྱི་འཆར་གཞི་ནང་ལུ་སྦེ་ཐོན་འོང་ཟེར་ཞུ་ནི་ལགས། དོ་རུང་ཁོ་གིས་སླབ་མིའི་ནང་འཆར་གཞི་འདི་འབྲེལ་ཡོད་ལས་སྡེ་ཚུ་གིས་བདག་དབང་དང་འགན་ཁུར་ཚུ་འབག་སྟེ་རང་སོའི་ལས་སྡེ་ནང་འབྲེལ་བ་ཡོད་པའི་གནད་དོན་ཚུ་ལག་ལེན་འཐབ་དགོ་ཟེར་ཨིན་མས། ང་བཅས་ར་གི་འཆར་གཞི་འདི་བཟོཝ་ད་ལུ་ཡང་ང་བཅས་ར་གི་སྤྱི་རུབ་སྦེ་ང་བཅས་ར་གི་འབྲེལ་གཏོགས་འབད་མི་ལེ་ཤ་ཡོད་ནི་དེ་གིས་འདི་འཆར་གཞི་འདི་ཞབས་ཏོག་ང་བཅས་ར་གི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་རྐྱངམ་ཅིག་གིས་མེན་ལགས། ཏེ་ང་བཅས་ཀྱི་ལས་ཁུངས་དང་ལྷན་ཁག་དང་ལས་ཁུངས་དེ་ལས་ས་གནས་གཞུང་གི་ག་ར་གིས་ང་བཅས་ར་གི་ལག་ལེན་འཐབ་དགོ་ལགས། ཏེ་ཞལ་འཛོམས་འདི་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་རྒྱལ་ཡོངས་གོང་འཕེལ་འཆར་གཞི་ནང་ངོས་འཛིན་འབད་དེ་ཡོད་པའི་ཁྲོམ་ཚོགས་ལྟེ་བ་ཚུ་ཚོང་འབྲེལ་དང་ལཱ་གཡོག་དེ་ལས་དཔལ་འབྱོར་གྱི་ལས་སྣ་ལྟེ་བ་ཅིག་ཨིན་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་ལུང་ཕྱོགས་ཚུ་ནང་ལས་ཕར་ཞབས་ཏོག་ཚུ་ཡང་གནས་ཚད་དང་ལྡནམ་སྦེ་ཐོབ་ཟེར་ཨིན་མས། ཏེ་ལུང་ཕྱོགས་ཚུ་ནང་ལས་ཕར་ཡོད་པའི་ཁྲོམ་ཚོགས་ལྟེ་བ་ཚུ་གིས་རྒྱལ་ཡོངས་ལུང་ཕྱོགས་ལྟེ་བའི་ནང་མི་ལེ་ཤ་སྦེ་འཛོམས་མི་འདི་མར་ཕབ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་ད་ལྟོ་ཚུན་ཚོད་ཕྱགས་སྙིགས་ཚུ་ཁྲིམས་འགལ་སྦེ་བཀོ་མི་60་དེ་ཅིག་ལུ་ཉེས་བྱ་ཚུ་བཀལ་ནུག། མི་ཚུ་ཡང་པར་ཆས་སི་སི་ཊི་བི་ནང་ལས་སྦེ་ངོས་འཛིན་འབད་ཡོདཔ་ད་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་ལུ་པར་ཆས་ཚུ་བཙུགས་མི་དེ་གིས་ཁྲོམ་གྱི་ས་གོ་ནང་ལུ་ཕྱགས་སྙིགས་དང་འབྲེལ་བའི་དཀའ་ངལ་མར་ཕབ་འབད་ནི་ལུ་ཕན་ཐོགས་ཅི་ཟེར་ཨིན་མས། ཨིན་རུང་ཕུན་ཚོགས་གླིང་ཁྲོམ་གྱི་སྦོ་ལོགས་ཁའི་ས་གནས་ཚུ་ནང་ལུ་ཕྱགས་སྙིགས་ཚུ་ཁྲིམས་འགལ་སྦེ་བཀོ་མི་དེ་ཐོན་ཐོན་ས་ར་ཡོདཔ་ཨིན་མས། ཁྲོམ་སྡེ་གིས་ཕྱགས་སྙིགས་ཚུ་ཁྲིམས་འགལ་སྦེ་བཀོ་མི་མི་དེ་ཚུ་ལས་ཉེས་བྱ་དངུལ་ཀྲམ་འབུམ་གཉིས་ལྷགཔ་ཅིག་བསྡུ་ནུག། ཏེ་ཕུན་ཚོགས་གླིང་ཁྲོམ་དཔོན་གྱིས་སླབ་མི་ནང་ཁྲོམ་ངོ་མའི་ས་གོ་ནང་སི་སི་ཊི་བི་གི་པར་ཆས་ཚུ་བཙུགས་མི་དང་ཕྱགས་སྙིགས་བསྡུ་ལེན་གྱི་ཞབས་ཏོག་ཚུ་ཡར་དྲག་བཏང་ཡོདཔ་ལས་ཕྱགས་སྙིགས་དང་འབྲེལ་བའི་གནད་དོན་ཚུ་མར་ཕབ་འབད་ཚུགས་ཅི་ཟེར་ཨིན་མས། ང་བཅས་ཕུན་ཚོགས་གླིང་འདི་ནང་འདི་ནི་ཨ་ནི་ས་ཁྱབ་དང་སྦོ་ལོགས་ཁ་ནང་ཡོད་མི་འདི་གིས་ཁྲོམ་འབད་ནི་འདི་གིས་ལགས། ཏེ་མི་ག་ར་ནཱ་གི་རྐྱངམ་ཅིག་མེན་པར་ཕྱི་ཁ་ལས་འོང་མི་འགྱོ་མི་ནཱ་ལས་དེ་ལས་ནཱ་ལས་ཨེག་ཛིཊ་འབད་ཕར་འགྱོ་མི་འདི་ཚུ་འབདཝ་ད་ལུ་བརྒྱ་ཆ་ལས་བརྒྱ་ཆ་སྟོན་མི་འདི་ལཱ་ཁག་ར་ཡོད། དེ་འབད་རུང་ང་བཅས་ཀྱིས་ད་ལྟོ་དོ་རུང་ཏེ་མི་སྟོབས་འདི་ཨ་ཙི་ཅིག་ཡར་སེང་འབད་དོ་བ་ཅིན་མཐུན་རྐྱེན་འདི་གནམ་མེད་ས་མེད་ལེགས་ཤོམ་འདི་ཨ་ཙི་ཅིག་ཏེ་ཕར་བཀྲམ་ཚུགས་པ་ཅིན་ཨ་ནི་གིས་ང་བཅས་བརྒྱ་ཆ་བརྒྱ་ཆ་འདི་འགྱོ་ཚུགསཔ་འོང་ཟེར་མི་གི་རེ་བ་འདི་ཡོད་ཟེར་ཞུ་ནི་ལགས། ད་རུང་ཁྲོམ་དཔོན་གྱིས་སླབ་མི་ནང་མི་མང་ཤོས་ཅིག་གིས་ཕྱགས་སྙིགས་འཛིན་སྐྱོང་གི་སྐོར་ལས་ཧ་གོ་སྟེ་འདུག་ཟེར་ཨིན་མས། ཨིན་རུང་ཁྲོམ་གྱི་མཐའ་འཁོར་གྱི་ས་གནས་ཚུ་ནང་ཕྱགས་སྙིགས་ཁྲིམས་འགལ་སྦེ་བཀོ་མི་ཐོན་ཐོན་ས་ཡོདཔ་ད་ཁྲོམ་དཔོན་གྱིས་སི་སི་ཊི་བི་པར་ཆས་ཚུ་ལམ་བདའ་སྟེ་ད་མི་མང་འཛོམས་སའི་ས་གོ་ཚུ་དེ་ལས་ཁྲོམ་གྱི་མཐའ་འཁོར་གྱི་ས་གནས་ཚུ་ནང་ཡང་བཙུགས་ཡོདཔ་སྦེ་བཤད་ཅི། ཏེ་རིན་ཆེན་སྡིངས་ལུ་ཨ་ནི་ས་གོ་འདི་སྒྲིང་ཁྱིམ་གཅིག་གི་ནང་སྡོད་མི་ཚུ་གིས་ཕྱགས་སྙིགས་བཀོ་ས་ལུ་འགྱུར་ཏེ་འདུག། མཐའ་མཇུག་གི་ཁྲོམ་ལགས་པ་ས་ཁ་ནང་ལས་ཕར་རིན་ཆེན་ནང་ལས་ཕར་འབད་བ་ཅིན་ཏེ་ད་ལྟོ་མཐུན་རྐྱེན་ག་ར་ང་བཅས་ཀྱིས་སྨོ་ལགས་ཏེ་བཙུགས་དགོ་པ་ལགས། བཙུགསཔ་ད་ལུ་དོ་རུང་འདི་གི་འགྱོ་འགྲོ་ར་གནམ་མེད་ས་མེད་མངམ་ཐོན་དགོཔ་ཐོན་མས། དེ་ལས་ཕར་ཨ་རྟག་ར་བཏང་སྟེ་ར་འབད་རུང་ཏེ་འགྱོ་འགྲོ་འདི་མངམ་བཏང་བཞག། ཏེ་ཕར་ལག་ལེན་འཐབ་མི་དང་དེ་ལས་ཕྱགས་སྙིགས་གནམ་མེད་ས་མེད་བཀོ་མི་མི་སེར་གནམ་མེད་ས་མེད་མེད་མི་འདི་གིས་འདི་གིས་གནམ་མེད་ས་མེད་ཕོག་ནི་མས་ལགས། ཨ་ནི་འབདཝ་ད་ལུ་ཕར་འབད་བ་ཅིན་ཏེ་ཝིཀ་ནང་ཚར་གསུམ་དེ་ཅིག་རྐྱངམ་ཅིག་འགྱོ་འོང་པ་ལགས། ཁྲོམ་སྡེ་གིས་ལོ་ལྔ་འཆར་གཞི་13པའི་ནང་ཞབས་ཏོག་ཚུ་ཧེང་སྐལ་ར་ཡར་དྲག་བཏང་ནི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཁྲོམ་ཁ་ལུ་ཆུ་ལི་ཊར་འབུམ་གཉིས་ཤོང་པའི་ཆུ་མཛོད་ཅིག་རྐྱབ་སྟེ་ལོ་དག་པ་ཅིག་སོང་ཡོད་རུང་ཆུ་དུང་ལངམ་སྦེ་མེད་པའི་ཁར་ཆུ་མཛོད་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་ལུ་བརྟེན་ཏེ་ད་རེས་ནངས་པ་ཡང་ཁྲོམ་གྱི་ས་གནས་ལ་ལུ་ཅིག་ནང་ལུ་ཆུའི་དཀའ་ངལ་ཐོན་ཏེ་ཡོདཔ་ཨིན་མས། དེ་ལས་བརྟེན་མི་ཚུ་ལུ་འཐུང་ཆུ་གཙང་ཏོག་ཏོ་ཐོབ་མ་ཚུགསཔ་ལས་ཐོ་ཕོག་སྟེ་ཡོདཔ་ཨིན་མས། ཇོ་མོ་གཙང་ཁ་ཁྲོམ་སྨད་ཁ་ཐུག་སྡོད་མི་ཉི་མ་གི་འཐུང་ཆུ་འདི་མང་ཤོས་ཅིག་ར་སྦོ་ལོགས་ཁ་ལུ་ཡོད་པའི་རོང་ཆུ་དེ་ལས་འོ་འཐུང་དོ་ཡོདཔ་ཨིན་མས། ང་གིས་ཆུ་འདི་རོང་ཆུ་དེ་ལས་འོ་དོ་ཡོད་རུང་གནམ་དགུན་སྐམ་མས། ངེ་གི་ཁྱིམ་ནང་ཁང་གླ་ཁར་སྡོད་མི་ཡང་ཡོདཔ་ལས་སྟབས་མ་བདེཝ་ཐོནམ་ཨིན་མས། མོ་བཟུམ་སྦེ་མི་གཞན་མི་ཚུ་ཡང་རོང་ཆུ་དེ་ལུ་བརྟེན་ཏེ་སྡོདཔ་ཨིན་མས། ཧེ་མ་བཟོ་མི་འདི་ཚུ་ཡང་ཆུ་དཀར་པོ་གི་ཡ་ཨ་ནི་ཆུ་ཐོན་ས་ཡར་ལས་མར་འོང་ས་གི་ཨ་ནི་ནང་འབད་ནི་འདི་གིས་ཆུ་ཁྲེ་ཁྲེ་གནམ་བྱཱར་ཆུ་འདྲེས་པའི་སྒང་ལས་ཏེ་དེ་ལས་ཏེ་ཆུ་གིས་འབད་ཞིནམ་ལས་ག་ཅི་ལོ་ང་བཅས་ཀྱི་པའིཔ་འདི་ཚུ་ཡང་ག་ར་ཆག་ད། ཨ་ནི་སྦེ་འབད་འབད་ང་བཅས་ནཱ་ཆུ་ལྷོད་ནི་མེད་ལགས། ཏེ་དེ་ལས་ཨ་ནི་ཆུ་འདི་གིས་གནམ་མེད་ས་མེད་དཀའ་ངལ་ཐོན་མས་ཟེར་ང་བཅས་ར་གུ་རུབ་ཅིག་བཟོ་སྟེ་ཡོད་པ་ལགས་ང་བཅས་ཀྱིས་ལགས། དེ་ལས་ཆུ་མེདཔ་ད་ལུ་དེ་ལས་ང་བཅས་ར་ག་ར་རུབ་འབད་འབད་ཡར་འགྱོ་སྦེ་བཟོ་འབད་འབད་ཏེ་ཨ་ནི་སྦེ་མང་གེ་ཟེར་ལགས་ང་བཅས་ཀྱིས། གཞུང་གིས་གནང་ཡི་ཏི་རུ་འདི་ཏི་རུ་མ་བཏུབ་བཏུབ། དེ་འབདཝ་ལས་ནཱ་ལག་ལེན་འཐབ་སྟངས་ཀྱི་ཇོ་མོ་གཙང་ཁ་ལག་ལེན་འཐབ་སྟངས་འདི་ག་ཨིན་ན་ཨ་ནི་འདི་ཞིབ་འཚོལ་གནམ་མེད་ས་མེད་ཞིབ་འཚོལ་འབད་དགོཔ་ཅིག་འདུག། ཡང་ཅིན་ནཱ་མ་པ་རང་ནི་ཨ་ནི་ཆུ་བཟོ་ནི་གི་པམ་པར་མེད་པས་ན། ཡང་ཅིན་ལ་ལུ་པམ་པར་ཡོད་ཟེར་སླབ་མས། ཨོཕིས་ནང་འདི་ནཱ་བ་ཛར་ལུ་ཁྲོམ་འདི་ལུ་ཆུ་ག་མ་ཐོབ་པས་ན། གཏིང་དྲགས་འོང་ནི་ཨ་ནི་འདི་ལཱ་འབད་མི་ཁེ་ཁུ་བཏོན་མི་འདི་ང་བཅས་ར་ཨིན། ད་ཁོ་ལུ་ཨ་ནི་བཀོད་གཞི་བཏང་ནི་ཙམ་ཅིག་ཨིན། བཀོད་གཞི་བཏང་པ་ཅིན་ང་བཅས་འདི་ལཱ་འདི་འབད་འོང་། གླང་ཆེན་ཕུ་རྒཔོ་གིས་འབད་རུང་ཇོ་མོ་གཙང་ཁ་སྨད་ཁ་ཐུག་ཆུའི་དཀའ་ངལ་ཡོད་ཟེར་བཤདཔ་ཨིན་མས། རྒཔོ་གིས་སླབ་མི་ནང་ཆུ་དུང་ཚུ་བཙུགས་ནིའི་དོན་ལུ་རྒེད་འོག་བདག་སྐྱོང་གིས་མ་དངུལ་ཚུ་འཚོལ་བའི་སྒང་ར་ཡོད་ཟེར་ཨིན་མས། ཏེ་ཇོ་མོ་གཙང་ཁ་དྲུང་ཁག་བདག་སྐྱོང་གིས་བཀོད་མི་ནང་དེ་སྦེ་ཆུའི་དཀའ་ངལ་ཐོན་མི་དེ་ཡང་ཆུ་ལེགས་ཤོམ་སྦེ་འཛིན་སྐྱོང་མ་འཐབ་ནི་དེ་གིས་ཨིན་ཟེར་བཤད་ཅི། དྲུང་པ་གིས་འབད་བ་ཅིན་མི་ཚུ་ལུ་ཀ་ལི་ནང་ལས་ཆུ་བཏངམ་བཏང་ས་མ་བཞག་ཟེར་སླབ་སྟེ་འབད་རུང་མི་ཚུ་གིས་ཆུ་བཏངམ་བཏང་ས་བཞགཔ་མས་ཟེར་ཨིནམ་མ་ཚད་ཆུ་དུང་ཚུན་ཁྲེ་ཁྲེ་ར་ལམ་ཅིག་ཚུ་གིས་མེདཔ་བཏང་དཔ་མས་ཟེར་ཨིན་མས། ཏེ་ཆུ་འཛིན་སྐྱོང་འཐབ་ནིའི་དོན་ལུ་དྲུང་ཁག་བདག་སྐྱོང་གིས་ཚོགས་ཆུང་ཅིག་བཟོ་ནིའི་རྩིས་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། སྤྱི་ལོ་2023ལུ་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་ཏེ་མི་སྟོང་ཕྲག་དྲུག་ལྷགཔ་ཅིག་སོང་མི་དེ་ཧེ་མ་གི་ལོ་ཚུ་དང་ཕྱདཔ་ད་གྱངས་ཁ་དེ་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ལུ་དེ་སྦེ་གྱངས་ཁ་ཡར་སེང་འགྱོ་མི་དེ་ཡང་ལྟ་རྟོག་ཚུ་དམ་དམ་སྦེ་འབད་མི་དེ་གིས་ཨིནམ་མ་ཚད་དེ་ནང་ལུ་འབྲེལ་བ་ཡོད་མི་དང་སྨྱོ་རྫས་ལུ་ལང་ཤོར་ཐལ་མི་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་སྨྱོ་རྫས་ལག་ལེན་འཐབ་མི་ཚུ་ལུ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཚུ་བརྩིས་ཏེ་དམིགས་བསལ་གྱི་ཐབས་ལམ་ཚུ་སྟོན་ཏེ་ར་ཡོདཔ་ཨིན་མས། སྐྱེས་ལོ་32ལང་མི་བསོད་ནམས་རྒྱ་མཚོ་གིས་སློབ་རིམ་བརྒྱད་པ་ནང་སྡོད་པའི་སྐབས་ཨ་ལུ་སྦོམ་ཚུ་སྨྱོ་རྫས་སྤྱོད་ས་མཐོང་བའི་ཤུལ་ཁོ་ཡང་སྨྱོ་རྫས་སྤྱོད་མི་ཅིག་ལུ་འགྱུར་སོ་ནུག། ཏེ་ང་གིས་ཊེསཊ་འབད་དགོ་པས་ཟེར་མནོ་སྦེ་ཨ་ནཱ་ལུ་བཟའ་བཏང་སྟེ་ཚར་གཅིག་པིས་ཅིག་ཨ་ནི་བཟུམ་ཅིག་ཊེསཊ་འབད་ད་དེ་ལས་ཁོང་གིས་ཨ་ནི་འདི་ཐུག་ས་ད་རིས་ཅིག་ཐུག་ས་ནངས་པ་ཅིག་ཐུག་ས་དེ་ལས་ཨ་ནཱ་ཊེསཊ་འབད་འབད་དེ་ལས་ཧེ་བི་ཡར་སོ་ནུག། དེ་ལས་ཏེ་ཨ་ནཱ་ལས། ཏེ་ཁོ་ཡང་སྨྱོ་རྫས་ལུ་ལང་ཤོར་ཐལ་མི་ལུ་བརྟེན་སྨྱོ་རྫས་ཚུ་ཉོ་ནི་གི་དོན་ལས་ཏི་རུ་ཚུ་ཨརཝ་རྐྱབ་དགོཔ་ཐོན་ཡོདཔ་མ་ཚད་མི་ཚུ་ཡང་འཕྲོག་བཅོམ་འབད་ནི་འགོ་བཙུགས་ནུག། དེ་ལས་ཀེ་མི་ཀལ་གུ་འགྱོ་ཡི་པ། ཀེ་མི་ཀལ་གུ་འགྱོ་དེ་ལས་ཨ་ནཱ་ལས་ཏེ་ཀེ་མི་ཀལ་འགྱོ་ཀེ་མི་ཀལ་སླབ་རུང་དེ་རུང་ཨ་ནི་བཟུམ་མས་ཏེ། ད་ང་བཅས་ཀྱི་ཕར་ནི་ཅར་ནང་ཡུསི་འབད་མི་འདི་ཚུ་ཏེ་ཨ་ནི་གུ་ནང་ཚུ་ཤུགས་ཐལ་འགྱོ་ཡི་ཅིག་ཏེ། ཨ་ནི་ཤུགས་ཐལ་འགྱོ། དེ་ལས་ཨ་ནཱ་ལུ་པོརོབ་ལེམ་ལེ་ཤ་བྱིན་ཅི་ཏེ། པོརོབ་ལེམ་ལེ་ཤ་བྱིན། དཔེ་ཆ་དོ་རུང་དཔེ་ཆ་ལྟ་མ་ཚུགས། དོ་རུང་ལོག་ཅི་ནེགསི་ཡར་ལྟ། དོ་རུང་ཨ་ནཱ་ལས་དེ་ལས་ཏེ་སོ་སོ་དོ་རུང་ཌྲགསི་གུ་ཡར་སོ་ཡི། ཨེསི་པི་པ་ལཱསི་སླབ་མས། བསོད་ནམས་ཁོ་ར་སྨྱོ་རྫས་སྤྱོད་མི་དེ་གིས་མི་ཚེ་ནང་སྟབས་མ་བདེཝ་ཚུ་ཐོན་ཡོདཔ་ལས་གནད་དོན་ཁག་གསུམ་ནང་བཙོན་ནང་ལོ་དྲུག་མ་ལངམ་ཅིག་སྡོད་དགོཔ་ཐོན་ཏེ་འདུག། ཁོ་ར་སྤྱི་ལོ་2022ལུ་བཙོན་ཁང་ནང་ལས་བཏང་བའི་ཤུལ་མ་སྨྱོ་རྫས་ཚུ་འཕྲོ་མཐུད་དེ་ར་སྤྱོད་ཡོད་རུང་ན་ཧིང་སྤྱི་ཟླ་11པའི་ནང་པདྨ་ལྟེ་བ་ལས་རྒྱབ་སྐྱོར་ལེན་ནི་སྦེ་ཐག་བཅད་མི་དང་བསྟུན་ཟླཝ་བཞི་གི་རྒྱབ་ལས་སྨྱོ་རྫས་ཚུ་བཞག་ཚུགས་ནུག། ཏེ་པདྨ་ལྟེ་བ་གིས་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་དང་མཉམ་འབྲེལ་འབད་དེ་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་བཙོན་ཁང་ནང་ཡོད་མི་ཚུ་ལུ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ད་རེས་པདྨ་ལྟེ་བ་གིས་སྨྱོ་རྫས་བཀྲམ་སྤེལ་དང་མཁོ་འདོད་ཀྱི་གནད་དོན་གཉིས་ཆ་ར་ནང་མར་ཕབ་འབད་དེ་སྨྱོ་རྫས་ཀྱི་དཀའ་ངལ་ཚུ་སེལ་ནིའི་དོན་ལས་ཐབས་བྱུས་ཅིག་ཟིན་བྲིས་བཏབ་པའི་བསྒང་ར་འདུག། The other thing is now to address the drugs use issue. སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་འགན་ཁུར་འདི་ལས་སྡེ་གཅིག་རྐྱངམ་གཅིག་ལུ་ཕོགཔ་མེན། དེ་ཡང་དཀའ་ངལ་འདི་ཁྲིམས་སྲུང་འགག་སྡེ་རྐྱངམ་གཅིག་དང་ཡང་ཅིན་པདྨ་ལྟེ་བ་རྐྱངམ་གཅིག་གིས་སེལ་མི་ཚུགས། དེ་གིས་སྦེ་སྨྱོ་རྫས་ཀྱི་སྟབས་མ་བདེཝ་ཚུ་སེལ་ཐབས་སྒྲིག་ནི་གི་དོན་ལས་འབྲེལ་ཡོད་ལས་སྡེ་ག་ར་གིས་ལཱ་ཚུ་གཅིག་ཁར་འབད་དགོཔ་ཁག་ཆེ། Fight this menace of drugs ཞུ་ནི་མེན་ན། ད་རུང་ཐབས་བྱུས་འདི་གིས་སྨྱོ་རྫས་སྤྱོད་མི་ལས་བརྟེན་སྟབས་མ་བདེཝ་ཐོན་མི་ཚུ་ལུ་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནིའི་དམིགས་གཏད་བསྐྱེདཔ་ཨིན་མས། ཏེ་ན་ཧིང་པདྨ་ལྟེ་བ་གིས་སྨྱོ་རྫས་ལག་ལེན་འཐབ་མི་སྟོང་ཕྲག་གསུམ་ལྷགཔ་ཅིག་སྨན་བཅོས་འབད་བར་བཏང་ཡོདཔ་མ་ཚད་དུས་ཅི་ཡང་ཧེ་མའི་ཟླཝ་གཉིས་ནང་མི་ངོམ་350ལྷགཔ་ཅིག་བཏང་སྟེ་འདུག། དེ་དང་གཅིག་ཁར་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་མི་60,250བཟུང་ས་ལས་མཐོ་ཤོས་ར་ཐིམ་ཕུག་དང་དེ་གི་འོག་ལས་ར་ཕུན་ཚོགས་གླིང་དང་དགེ་ལེགས་ཕུག་ལས་བདའ་བཟུང་ནུག། ཏེ་ཁོང་བཟུང་མི་ཚུ་གི་གྲས་ལས་མང་ཤོས་ཅིག་ར་སྐྱེས་ལོ་18ལས་39ཚུན་འབད་མི་ཚུ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་སེལ་ནིའི་དོན་ལས་ཁྲིམས་སྲུང་ལྟེ་བ་གཉིས་དང་སྦྲགས་ཏེ་ཁྲིམས་སྲུང་སྨྱོ་རྫས་སྡེ་ཚན་བཙུགས་མི་དེ་གིས་མི་བཟུང་མི་གི་གྱངས་ཁ་ཚུ་ཡར་སེང་འགྱོ་ཡི་ཟེར་བཤད་ཅི། དེ་དང་གཅིག་ཁར་ད་རེས་བསོད་ནམས་ཀྱིས་སྨྱོ་རྫས་ཚུ་བཞག་པའི་ཤུལ་ཕམ་སྤུན་ཆ་དང་གའུ་ཐིམ་ཚུ་དང་གཅིག་ཁར་སྡོད་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤ་རོ་ནཱ་བྱ་རྒེད་འོག་བརྩོན་འགྲུས་དགོན་པའི་ཉེ་འདབས་ལུ་ཧེ་མ་གི་ཟླཝ་གི་སྤྱི་ཚེས་26ལས་ནགས་ཚལ་མེ་རྐྱེན་ཤོར་ཡོད་མི་དེ་ད་རེས་སེལ་ཚུགས་ནུག། མ་གཞི་མེ་རྐྱེན་དེ་ལས་བརྟེན་ཏེ་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་མེད་རུང་ནགས་ཚལ་ཨེ་ཀར་300དེ་ཅིག་འཚིག་ཡོདཔ་ཨིན་མས། མེ་བསད་ནི་ནང་ལུ་ནགས་ཚལ་འགོ་དཔོན་དང་ཁྲིམས་སྲུང་འགག་པ་དེ་ལས་བསྟན་སྲུང་དམག་མི་དང་བདེ་སྲུངཔ་དེ་བཟུམ་སྦེ་ས་གནས་ཀྱི་མི་ཚུ་གིས་རྒྱབ་སྐྱོར་འབད་ནུག། ཏེ་ནགས་ཚལ་མེ་རྐྱེན་དེ་ག་ཅི་ལས་བརྟེན་ཤོར་ཡོདཔ་ཨིན་ན་ཤེས་མ་ཚུགས་པར་འདུག། བང་ལ་དེཤ་གི་རྒྱལ་ས་ཌཱ་ཀ་ལུ་གཟའ་པ་སངས་ཀྱི་ཚེ་ཐོག་ལེ་ཤ་ཡོད་པའི་སྤྲིན་ཆེམ་ཅིག་མེ་རྐྱེན་བྱུང་མི་དང་བསྟུན་ཏེ་མི་46ལུ་ཤི་རྐྱེན་བྱུང་ཡོདཔ་མ་ཚད་མི་ལེ་ཤ་ཅིག་ར་རྨ་སྐྱོན་བྱུང་ནུག། ཏེ་བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་མེ་རྐྱེན་གྱི་རྒྱུ་རྐྱེན་འདི་ཞིབ་དཔྱད་ཚུ་འབད་བའི་བསྒང་ཡོད་རུང་མེ་བསད་མི་ཚུ་གིས་འབད་བ་ཅིན་མེ་རྐྱེན་འདི་ཡང་ཉེན་སྲུང་གི་དཀའ་ངལ་ལས་བརྟེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། བརྡ་བརྒྱུད་ཚུ་དང་འཁྲིལཝ་ད་མེ་འདི་ཡང་ཐོག་ཚད་བཞི་འབད་མི་སྤྲིན་ཆེམ་གྱི་ཟ་ཁང་ཅིག་ནང་ལས་འབར་ནུག་ཟེར་ཨིན་མས། ད་རུང་སྒྲིང་ཁྱིམ་དེ་ནང་གོ་ལ་དང་དྲིལ་འཕྲིན་གྱི་ཚོང་ཁང་ཚུ་ཡང་ཡོདཔ་ཨིན་མས། ཏེ་མི་75སྲོག་སྐྱབས་འབད་ཡོདཔ་མ་ཚད་ལེ་ཤ་ཅིག་ར་སྨན་ཁང་ནང་བསྐྱལ་ནུག། མེ་གསད་ཞབས་ཏོག་ནང་ལས་འགོ་དཔོན་ཅིག་གིས་བཤད་མི་ནང་སྒྲིང་ཁྱིམ་དེ་ནང་གློ་བུར་གྱི་ཐོན་སྒོ་ཚུ་མེདཔ་མ་ཚད་མེ་རླུང་འཇའ་གཟི་ཚུ་ཡང་གདན་ཁྲི་གི་ས་གོ་དང་ཟ་ཁང་གི་ཐབ་ཚང་ཚུ་ནང་ལས་ཕར་བཞག་ནུག་ཟེར་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་མེ་དེ་ཡང་མེ་རླུང་འཇའ་གཟི་ལས་བརྟེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་བང་ལ་དེཤ་ལུ་ཚོང་འབྲེལ་དང་མི་སྡོད་སའི་ཁྱིམ་ཚུ་མེ་རྐྱེན་ཤོར་ནི་གི་གནད་དོན་འདི་ཁྱབ་ཆེ་སུ་ཅིག་སྦེ་ར་ཡོདཔ་ཨིན་མས། དེ་ཡང་མེ་རྐྱེན་འདི་གཙོ་བོ་ར་ཉེན་སྲུང་གི་སྒོ་བརྡ་དང་ལམ་ལུགས་དང་སྒྲིག་གཞི་ཚུ་ལངམ་སྦེ་མེད་མི་དེ་གིས་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤུ་ན་ཁ་མཆོད་རྟེན་སྙིང་པོ་ལུ་སྦེ་རྒྱལ་བ་བྱམས་པའི་བཀའ་དབང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་10ལྷགཔ་ཅིག་འཛོམས་ནུག། རྒྱལ་ཡོངས་གོང་འཕེལ་གྱི་འཆར་གཞི་2030ཅན་མ་གིས་དཔལ་འབྱོར་གོང་འཕེལ་གྱི་དོན་ལས་ལུང་ཕྱོགས་ཀྱི་ཁྲོམ་ཚོགས་ལྟེ་བ་ཚུ་མཐུད་སྦྲེལ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཁྲིམས་སྲུང་འགག་པ་གིས་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་མི་སྟོང་ཕྲག་6ལྷགཔ་ཅིག་བཟུང་ས་ལས་མི་སྟོང་ཕྲག་3ལྷགཔ་ཅིག་ལུ་སྨན་བཅོས་འབད་བར་བཏང་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ནུབ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་དང་ས་གནས་གཞན་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་དང་པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་དམག་དཔོན་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་རླུང་རྟ་འཕྱར་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་25གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་བཟང་ཡང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་དཀར་མེ་སྟོང་མཆོད་ཕུལ་ནི་རླུང་རྟ་འཕྱར་ནི་རྒྱལ་བའི་གསུང་རབ་ལྷག་ནི་དང་སྡོད་གནས་སྤོ་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་རྟེན་འབྲེལ་འབད་ནི་ཀླུ་ཐེབས་ཡོདཔ་ལས་ཀླུ་བསང་དང་ཀླུ་ཆུ་ཀླུ་གཏོར་བཏང་ནི་ཀླུ་ཡི་བུམ་གཏེར་བཙུགས་ནི་ས་གླང་རྟེན་འབྲེལ་བརྩི་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ལྷ་སྲུང་གསོལ་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་3པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་3པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་དང་འབྲེལ་བའི་གནད་དོན་ལུ་བརྟེན་སྤྱི་ཟླ་3པའི་སྤྱི་ཚེས་4རེས་གཟའ་མིག་དམར་གྱི་གཤམ་འཁོད་ཀྱི་གནམ་གྲུ་འཕུར་འགྲུལ་གྱི་དུས་ཚོད་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། སྤ་རོ་ལས་ཀཏ་མན་ཌུ་ལུ་དྲོ་པ་ཆུ་ཚོད་11དང་སྐར་མ་10ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་12དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་ཀཏ་མན་ཌུ་ལས་སྤ་རོ་ལུ་ཉིན་མ་ཆུ་ཚོད་12དང་སྐར་མ་50ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་སྤ་རོ་ལས་ལྡི་ལི་ལུ་ཉིན་མ་ཆུ་ཚོད་2དང་སྐར་མ་50ལུ་འཕུར་འགྲུལ་འབད་དེ་ཕྱི་རུ་ཆུ་ཚོད་4དང་སྐར་མ་40ལུ་ལྷོད་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་རང་སོའི་གནམ་གྲུ་འཕུར་འགྲུལ་གྱི་དུས་ཚོད་དུས་མཐུན་སྐོར་ལས་དབྱེ་ཞིབ་འབད་དགོཔ་དང་གྲོགས་རམ་རེ་དགོ་པ་ཅིན་ཚོང་མགྲོན་ཞབས་ཏོག་བྱིན་མི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཊི་ཨེཌ་ལྟ་བཤལ་ལས་སྡེ་གིས་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་དང་འཕགས་པ་ཤིང་ཀུན་ཡང་ལེ་ཤོད་ཀླུ་མོ་སྒང་སྐེད་ལུམ་བི་ནི་བྲག་ཕུག་མ་ར་ཏི་ཀ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོར་མ་བྱོན་པའི་ཧེ་མ་ལས་གསོ་བའི་ལྟ་ཞིབ་དང་ཚེ་སྲོག་ཉེན་བཅོལ་གྱི་ཞབས་ཏོག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1717-0444གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3ལས་5་སྤྱི་ཟླ་གསུམ་པའི་སྤྱི་ཚེས་13ལས་14ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024དང་25ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་འབྲེལ་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་དང་ག་དེམ་ཅིག་སྦེ་དགོངས་འགལ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཀ་ཝང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་གསུམ་པའི་སྤྱི་ཚེས་15ལུ་ཀ་ཝང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའུ་ཤེལ་ཆོས་འཁོར་དེ་ལས་ཀུ་ཤུག་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་ཁེ་ས་གནས་ས་ཁོངས་འཆར་གཞི་ནང་ལུ་བརྩི་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མིའི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཧེང་གིང་མོ་བཱའིལ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་རྩི་གཅིག། དེ་ལས་ཕིཊ་2་དང་ཕྱེད་ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅར་ནི་གི་ཅ་ལ་པམ་པམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གི་རྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པམ་པམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རེངམ་སྦེ་ཐོན་སྡོད་མི་སྐུདཔ་དེ་ཚུ་བཏོག་གནང་། དེ་ལས་ཤིང་གཉིས་དེ་གཅིག་ཁར་བསྡམས་ཏེ་པམ་པམ་ཅང་སུ་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་དཔྱང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་དཔྱང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གི་གཟུགས་ནི་རྩིས་རྐྱབ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བརྟེན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པམ་པམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་འཛིན་གནང་དགོ། ཤིང་འདི་བུད་སོང་པ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པམ་པམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ལྟཝ་ད་དུས་ཅི་འབདན་ཐོ་ལེ་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། དེ་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨཔ་ལག་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་བ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱི་འདི་ཐོ་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནས་ཚར་གཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་གབ་ཆེ་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་གསལ་སྒྲོན། ཀེ་བ་ཚུ་བལྟ་ཤིག་རོ། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོ། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། མཛོད་ལུད་ཀྱི་བཀའ་དྲིན་ལས་ཏེ་རོ། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་མཛོད་ལུད་འདི་ལོག་ཐབས་ཀྱིས་དྲག་པས། ཝའི། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱ་སྐྱེད་སྔོ་ཚབ་ཀྱི་མཛོད་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། མཛོད་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་གོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་མཛོད་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐོན་ར་མི་ཐོན། ང་འབད་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་མཛོད་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའེ། དེ་འབདན་རྫས་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ས་གོ་ཡི་མས། ཨམ་སྲུ་འདི་གིས་ཡང་དེ་བཟུམ་མའི་དཀའ་ངལ་བཤད་ས་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། རྫས་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་རྫས་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ལྟབ་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། རྫས་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཚོད་ལུ་བྱིན་ཏེ་འབད་རུང་རྫས་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་སྦུབས་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་སྦུབས་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་སྦུབས་ཚུ་བལྟ་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་འདི་དང་གཅིག་ཁར་ས་ཡི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་ས་ཡི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱོད་རའི་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱི་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། དེ་ལས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ཚུ་ལས་ཁྱོད་རའི་ལམ་སྟོན་ལེན་ཞིནམ་ལས་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་ས་ཡི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོཝ་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། འབྲུག་དགའ་སྐྱིད་ལྡན་པའི་ཞིང་ཁམས་འདི་ནང་དྲིན་ཅན་གྱི་མངའ་བདག་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཐུགས་བྱང་སེམས་དང་རྣམ་པར་བཀྲ་བའི་འོད་ཟེར་ལས་འཁྲུངས་པའི་རྒྱལ་ཡོངས་ཆུ་ཡི་ལས་འགུལ་གྱི་ནང་གསེས་ཤར་ཕྱོགས་བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་ལུ་འགོ་བཙུགས་གནང་ཡོད་པའི་ཨོམ་ཤ་རིའི་ཞིང་ཆུའི་ལས་འགུལ་ཟེར་མི་འདི་ཨིན། པདྨ་ཐང་རྒེད་འོག་འདི་ས་ཆའི་ཆ་ནས་མཐོ་ཚད་མི་ཊར་600ལས་1200དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་རྒེད་འོག་འདི་གི་ས་ཆའི་རྒྱ་ཚད་འདི་འབད་བ་ཅིན་སི་ཀོ་ཡར་ཀི་ལོ་མི་ཊར་76.54དེ་ཅིག་ཡོདཔ་ཨིན། པདྨ་ཐང་རྒེད་འོག་འདི་ཉེ་འདབས་ཀྱི་རྒེད་འོག་ཕུན་ཚོགས་ཐང་བསམ་རང་དང་མར་ས་ལ་དེ་ལས་ལྷོ་ཕྱོགས་ཁ་ཐུག་ལུ་འབད་བ་ཅིན་རྒྱ་གར་ཨ་སམ་མངའ་སྡེ་ཚུ་གིས་མཐའ་བསྐོར་ཏེ་ཡོདཔ་ཨིན། རྒེད་འོག་འདི་ནང་སྤྱི་འོག་ལྔ་དང་གཡུས་ཚན་15འི་ནང་ལུ་ཁྱིམ་གུང་300ལྷགཔ་ཅིག་ཡོདཔ་ཨིན། པདྨ་ཐང་རྒེད་འོག་གི་ས་ཆའི་གཞི་ཆ་འདི་ལུ་བལྟ་བ་ཅིན་རྒེད་འོག་འདི་ནང་གི་ས་ཆ་མང་ཤོས་ར་ཆུ་ཞིང་ཡོདཔ་མ་ཚད་འདི་ནང་སྡོད་པའི་མི་སེར་ཚུ་ཡང་འཚོ་བ་གཙོ་བོ་བྱཱ་ལུ་བརྟེན་སྡོད་དོ་ཡོདཔ་ལས་ས་གནས་འདི་ཁར་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ནང་བྱཱ་གི་ལཱ་ཚུ་འབད་དོ་ཡོདཔ་ཨིན། དེ་བཞིན་པ་ཟཝ་དགའ་བ་ག་ནི་བ་སྙན་གྲགས་ཆེ་བའི་གཡུ་ཆུམ་གྱི་རིགས་ཁམས་ཏེ་ཟེར་མི་འདི་ཡང་རྒེད་འོག་འདི་ནང་ལས་ཐོན་དོ་ཡོད་པའི་ཁར་ཆུམ་འདི་གིས་བྱཱ་ལཱ་ཚུ་ཡང་ཁྱབ་ཆེཝ་སྦེ་ར་འབད་དོ་ཡོདཔ་ཨིན། ཁམས་ཏེ་འདི་རྒེད་འོག་འདི་གི་མི་སེར་ཚུ་གི་དོན་ལུ་འོང་འབབ་ཅན་གྱི་ལོ་ཐོག་ཅིག་ཨིན་མས། ཨིན་དེ་ར་འབད་རུང་ཆོས་ཟབ་ས་དུས་ཟབ་ཟེར་བའི་དཔེ་ཡོད་དོ་བཟུམ་པདྨ་ཐང་གི་རྒེད་འོག་འདི་ནང་འཚོ་བ་བཟའ་འཐུང་ཕུན་སུམ་ཚོགས་ཏེ་ཡོད་རུང་འདི་ནང་ཡོད་པའི་མི་སེར་ཚུ་གི་དོན་ལུ་ད་ལྟོ་ཡོད་པའི་ཝ་རུང་རི་ཟེར་མི་ཆུའི་རྐ་འདི་ནང་ཆུ་ལངམ་སྦེ་མེདཔ་ལས་འཐུང་ཆུ་དང་ཞིང་ཆུ་གཉིས་ཆ་ར་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ཨིན། ཞིང་ཆུ་དཀོན་པའི་འབྲས་བུ་ལས་བརྟེན་མི་སེར་ཚུ་གིས་བྱཱ་ལཱ་འབད་བའི་སྐབས་ཞིང་ཆུ་བཀོ་རྒྱབ་སྦེ་འབག་དོ་ཡོད་རུང་ ཆུ་མ་ལང་པའི་དཀའ་ངལ་ལས་བརྟེན་ཆུ་འདི་ག་ར་གི་དོན་ལུ་བགོ་བཤའ་རྐྱབ་དགོཔ་ལས་ཉིནམ་བཀོ་རྐྱབ་འདི་ཉིནམ་ལྔ་དང་དྲུག་གི་བར་ན་རྐྱངམ་ཅིག་ཐོབ་ཚུགས་པས། འདི་ཡང་ཆུ་གི་རྐ་ཝ་རུང་རི་རྐྱངམ་ཅིག་འབད་ནི་འདི་གིས་ཨིན་མས། རྒེད་འོག་འདི་ནང་ལུ་ཞིང་ཆུའི་དཀའ་ངལ་སེལ་ཐབས་ཀྱི་དོན་ལུ་ཆུ་གཡུར་གཞན་ཡོད་དེ་འབད་རུང་དེ་ཚུ་ག་ར་མེདཔ་ཐལ་ཏེ་ཕན་ཐོགས་མེད་པའི་མཐུན་རྐྱེན་ལུ་འགྱུརཝ་མ་ཚད་དང་ཕུ་བཟུམ་སྦེ་ས་བརྐོ་སྟེ་ཆུ་གཡུར་བཟོ་སྟེ་འབད་རུང་ཆུ་འདི་ཕར་དང་ཚུར་རྫ་དང་ཟུར་ལས་ཟག་ལུས་ཤོར་ཏེ་ཕན་ཐོགས་མ་ཚུགསཔ་ཨིན་མས། དེ་གི་ནང་དོག་ལས་ས་གོ་ཝ་རུང་རི་བཟུམ་ཅིག་ནང་འབད་བ་ཅིན་ཆུའི་རྐ་ཡང་སྐམ་འགྱོ་སྟེ་དཀའ་ངལ་འདི་ཧེང་སྐལ་ར་ཐོན་ཏེ་ཡོདཔ་ཨིན་མས། གནམ་གནག་དུང་ཡོད་ན་ཉིམ་དཀར་པོ་ཡོད་དོ་བཟུམ་སྦེ་རྒེད་འོག་འདི་གི་མི་སེར་ཚུ་ཞིང་ཆུའི་དཀའ་ངལ་སྦོམ་སྦེ་ར་ཐོན་ཏེ་བྱ་ཐབས་མེད་པར་སྡོད་པའི་དུས་ལུ་སྐྱིད་སྡུག་གི་དྲིན་ཅན་འབྲུག་མངའ་བདག་རྒྱལ་པོའི་ཐུགས་བསྐྱེད་ཀྱི་མངའ་འོག་ལུ་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་གཞི་བཙུགས་གནང་ཡོདཔ་ཨིན། ལས་འགུལ་འདི་སྤྱི་ལོ་2021ནི་དབྱིན་ཟླ་11པའི་དབྱིན་ཚེས་11ལུ་དཔལ་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འགོ་བཙུགས་གནང་ཡོདཔ་ཨིན། ལས་འགུལ་འདི་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་གལ་གནད་ཅན་གྱི་ཞིང་ཆུའི་ལས་འགུལ་ཅིག་ཨིནམ་མ་ཚད་དེ་གིས་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་ཡང་ཕན་རླབས་འབྱུང་ནི་ཨིན་མས། ག་ནི་བ་གལ་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་ཡང་རྒྱལ་ཁབ་འདི་ནང་རྒྱལ་ཡོངས་བདེ་སྲུང་ཞབས་ཏོག་ལས་རིམ་གྱིས་རྐྱབ་ཡོད་པའི་ཆུའི་ལས་འགུལ་ཚུ་གི་གྲས་ལས་སྦོམ་ཤོས་ཅིག་ཨིན། ལས་འགུལ་འདི་སྡེ་ཚོགས་ཁས་བླངས་པ་110དེ་ཅིག་གིས་ཟླ་ངོ་བདུན་གྱི་རིང་ལུ་གཞི་བཙུགས་འབད་ཚར་ཡོདཔ་ཨིན། ང་བཅས་ར་གི་ཨོམ་ཤ་རི་གི་ཆུ་གི་ལས་འགུལ་འདི་མ་པ་ང་བཅས་ར་གི་དམིགས་བསལ་གྱི་ལས་འགུལ་ཅིག་བཟུམ་ཅིག་སྦེ་འབད་འཐབ་ནི་འདི་གིས་ཏེ་ང་བཅས་ར་གི་ང་བཅས་ར་ཁྱད་ཆོས་ཡོད་མི་གི་བཟོ་རིག་པ་འདི་ཚུ་གི་སློབ་སྟོན་དང་སློབ་སྦྱོང་འདི་ཚུ་བྱིན་ཏེ་གི་སྦེ་ང་བཅས་ར་གི་སྡེ་ཚོགས་110 བཅའ་མར་གཏོགས་མི་འདི་ཚུ་ག་ར་རིག་རྩལ་གོ་བརྡ་སྤྲོད་དེ་གི་སྦེ་ཡོད་ཟེར་ཞུ་ནི། ཏེ་ཁོང་འདི་ཚུ་ལས་བརྟེན་ཏེ་གི་སྦེ་ཤུལ་མ་གི་ལས་འགུལ་འདི་ཚུ་ནང་ཡང་ཏེ་ཁོང་འདི་ཚུ་གིས་ང་བཅས་ར་གི་ལས་འགུལ་གཞན་དང་གཞན་ལུ་བཅའ་མར་གཏོགསཔ་ད་ལུ་ཏེ་རིག་རྩལ་འདི་ལཱ་བཀོལ་ཞིནམ་ལས་ཕན་ཐོགས་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི། ལས་འགུལ་འདི་གིས་སྡེ་ཚོགས་ན་གཞོན་མང་རབས་ཅིག་ལུ་ཞིང་ཆུ་དང་འབྲེལ་བའི་ཡོན་ཏན་དང་ཉམས་མྱོང་ཐོབ་ཚུགསཔ་བཟོཝ་མ་ཚད་ལས་འགུལ་འདི་ལས་བརྟེན་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཟོ་ཐབས་ལུ་ཡང་ཕན་ཐོགས་ཏེ་ཡོདཔ་ལས་ཡིད་ཆེས་དང་ངལ་རངས་ཡང་བྱུང་སྟེ་འདུག། དེ་དང་གཅིག་ཁར་སྡེ་ཚོགས་ན་གཞོན་ཚུ་གིས་གྲོང་གསེབ་འཚོ་བའི་གནས་སྟངས་ཡང་ལེགས་ཤོམ་སྦེ་ཧ་གོ་སྟེ་ཤེས་བྱ་ཡར་རྒྱས་གཏང་ནི་ལུ་ཡང་ཕན་ནུས་ཆེ་སྟེ་ཡོདཔ་ཨིན། ཞིང་ཆུའི་ལས་འགུལ་འདི་གིས་བྱཱ་ལཱ་རྒྱ་ཆེ་དྲགས་སྦེ་འབད་ཚུགས་པའི་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ལུ་ཞིང་ཆུ་རྒྱུན་མ་ཆད་པར་དྲང་ཚུགསཔ་ལས་རྒེད་འོག་འདི་གི་མི་སེར་ཚུ་གི་ཆུམ་དང་ཚོད་བསྲེ་གི་ཐོན་ཁུངས་ཡར་དྲག་འགྱོ་སྟེ་འོང་འབབ་སྦོམ་སྦེ་བཟོ་ཚུགས་པའི་ཕན་ཐོགས་འབྱུང་ནི་ཨིན་མས། དེ་གིས་ཡང་མ་ཚད་ལས་འགུལ་འདི་གིས་སོ་ནམ་གྱི་ལཱ་གཞན་ལུ་ཡང་ཕན་ཐོགས་ནི་ཨིན་པའི་ཁར་སྒོ་ནོར་གྱི་ལཱ་ཚུ་ལུ་ཡང་ཕན་ཐོགས་ནི་ཨིན་མས། ལས་འགུལ་འདི་གིས་རའུ་ཤིང་རི་ཟེར་བའི་ཆུའི་རྐ་ནང་ལས་ཆུ་བཏོན་ཡོད་མི་དེ་གིས་མི་སེར་ཚུ་གིས་འཐུང་ཆུ་གཙང་ཏོག་ཏོ་སྤྱོད་ཚུགསཔ་བཟོ་ནི་ལུ་ཕན་ཐོགས་ནི་དང་རྒེད་འོག་འདི་ནང་ལུ་འཐུང་ཆུ་མ་ལང་པའི་དཀའ་ངལ་ཡང་སེལ་ཚུགས་ནི་ཨིན་མས། ད་འཐུང་ཆུ་འབད་བ་ཅིན་ད་ང་བཅས་ར་གི་ད་རྒེད་འོག་གཉིས་དེ་ཅིག་ཁར་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། ཕུན་ཚོགས་ཐང་རྒེད་འོག་དང་དུང་དཀར་གླིང་སྤྱི་འོག་ནང་ལུ་ཏེ་འཐུང་ཆུ་གི་ཕན་ཐོགས་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ད་ཨོམ་ཤ་རི་ལས་འགུལ་གྱི་ད་ཞིང་ཆུ་ལུ་ཡང་ད་ང་བཅས་ར་གི་པདྨ་ཐང་རྒེད་འོག་ནང་ལུ་ད་ཕན་ཐོགས་མ་ཚད་ལགས། དུང་དཀར་གླིང་གི་སྤྱི་འོག་ཕུན་ཚོགས་ཐང་གི་རྒེད་འོག་ནང་ལུ་ཡང་ད་ཧ་ལམ་གོང་གྲངས་འབད་བ་ཅིན་ཁལ་གཅིག་དེ་ཅིག་ལུ་ཕན་ཐོགས་བྱུང་ཡི་ཟེར་ཞུ་ནི་ཨིན་ལགས། ཆུའི་རྐ་འདི་གིས་ར་གླིང་པདྨ་ཐང་ཕྱིར་སོ་ས་དང་མེ་ཏོག་ཐང་སྤྱི་འོག་བཞི་གི་མི་སེར་ཁྱིམ་གུང་384དེ་ཅིག་ལུ་ཕན་ཐོགས་ནི་ཨིན་མས། ལས་འགུལ་གྱི་ཆུ་འདི་ར་ལྷོད་པ་ཅིན་ཕན་པ་འདི་འོང་ཟེར་ར་མནོཝ་མས། ང་བཅས་ཨ་རི་ནང་ལུ་ལུད་ཚུ་ག་དེ་ཅིག་བླུག་རུང་ཆུ་འདི་མེད་པ་ཅིན་འབད་ཐབས་ཅིག་ག་ནི་ཡང་མིན་འདུག། ཨོཾ་ཤྭ་རི་ལས་འགུལ་འདི་འགོ་བཙུགས་གནང་སྟེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་འབདཝ་ལས་སོ་ནམ་གྱི་ལཱ་ཚུ་ཡང་རྩ་འགེངས་ཏེ་འབད་ནི་ཨིན། དེ་ལས་ཕར་འབད་བ་ཅིན་ཁམས་ཏེ་འདི་མངམ་སྦེ་བཙུགས་ཏེ་རང་གི་བཟའ་ཚང་སྐྱོང་ནི་ཨིན། ང་ར་གི་ས་གཞི་མེད་རུང་གཞན་མི་གི་གླ་ཁར་ལེན་ཏེ་ཨ་ལུ་ཚུ་གི་དོན་ལུ་ཟད་འགྲོ་བཏང་ནི་ཨིན། ཞིང་ཆུའི་ལས་འགུལ་འདི་གནམ་གཤིས་འགྱུར་བ་དང་གདོང་ལེན་ཅན་ཅིག་སྦེ་བཟོ་ཐབས་ལུ་ཞིང་ཆུའི་ཡུ་བ་འདི་གི་བྱ་ཚད་འདི་ཡང་སྤུས་ཚད་ཅན་དང་ཚད་གཞི་དང་ལྡནམ་སྦེ་བཟོ་ཡོདཔ་ཨིན། ཆུ་གཡུར་འདི་ནང་དེང་སང་གི་འཕྲུལ་ཆས་ལག་ལེན་ཐོག་རིང་ཚད་ཀི་ལོ་མི་ཊར་7འབད་མི་HDPEགི་ཆུ་དུང་དང་དེ་དང་འབྲེལ་བའི་ཆུ་བཀྲམ་སྤེལ་གྱི་ལམ་ལུགས་ཡང་སྒྲིང་སྒྲིང་དང་ནུས་ཤུགས་ཅན་ཅིག་སྦེ་བཟོ་ཡོདཔ་ཨིན། དེ་དང་གཅིག་ཁར་ཆུ་གཡུར་ཉམས་བཅོས་ཀྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ཐབས་ལུ་དེང་སང་ཆུ་བཀྲམ་སྤེལ་གྱི་འཕྲུལ་རིག་ཅིག་ཡང་བཙུགས་ཏེ་ཡོདཔ་ཨིན། ད་ནཱ་ལས་མར་ཆུ་འདི་ང་བཅས་ཀྱི་ད་ཨ་རྟག་ཁ་ལུ་མེན་པར་ད་ང་བཅས་ད་ནཱ་ང་བཅས་ར་གི་IoT base ལོ་ད་internet base གི་ཨི་རི་གེ་ཤཱན་ཨ་ནི་ཀོན་ཊོལ་འབད་ནི་གི་སིསི་ཊེམ་ཅིག་ང་བཅས་ནཱ་ལུ་ད་ལྟོ་ཨོཾ་ཤྭ་རི་གི་ཨི་རི་གེ་ཤཱན་པྲོ་ཇེཀཊ་ནང་འགོ་བཙུགས་ཏེ་ཡོད་ལགས། དམིགས་ཡུལ་ངོ་མ་འདི་ར་ད་ད་ལྟོ་འབད་བ་ཅིན་ནཱ་ང་བཅས་ཀྱི་ཨོཾ་ཤྭ་རི་གི་ཨི་རི་གེ་ཤཱན་གྱི་ཡར་ཆུ་འགོ་འབད་བ་ཅིན་གནམ་མེད་ས་མེད་མར་ལས་ཐག་རིངམོ་ཀི་ལོ་མི་ཊར་7དེ་ཅིག་འདུག་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མར་མི་སེར་གྱིས་ད་མར་ལས་ནཱ་བན་བཅའ་དགོཔ་ད་ཨ་ནི་སྦེ་འཐེན་དགོ་པ་ཅིན་ད་མར་ལས་མི་སེར་ཚུ་ནཱ་འོང་མི་ཚུགས་པ་ལགས། ག་ཅི་ད་དང་པ་ལམ་ཐག་རིངམོ་མས་ལགས། ཏེ་གཉིས་པ་འབདཝ་ད་ཨ་ནི་གནམ་གནངས་ཚེ་གནམ་བྱཱར་ལུ་ཏེ་ང་བཅས་ར་ཨ་ནི་ནཱ་ལུ་ལམ་ཡང་མི་ཐོན་ལགས། ས་རུད་ཆེ་འབད་ནི་འདི་གིས་ཏེ་མི་སེར་ཚུ་ནཱ་ཡར་ཆུ་འགོ་ལུ་ཏེ་ཆུ་བཅད་པར་ལྷོད་མི་ཚུགས་ནི་མས་ཟེར་མནོ་སྦེ་ཏེ་ང་བཅས་ཀྱིས་ད་ལྟོ་ཨ་ནི་འཕྲུལ་ཆས་འདི་བཙུགས་ཞིནམ་ལས་ད་མར་ཁོང་མི་སེར་ཚུ་གིས་མོ་བཱའིལ་ཨེཔསི་ནང་ལས་སྦེ་ཏེ་མར་ལས་ནཱ་འོང་མ་དགོཔ་སྦེ་ཏེ་ཆུ་འདི་ནཱ་ལས་ཀོན་ཊོལ་འབད་ཚུགས་ཟེར་ཞུ་ནི་ཨིན་ལགས། དེ་གིས་ཡང་མ་ཚད་རིང་ཚད་ཀི་ལོ་མི་ཊར་8འབད་མི་རྩི་ས་གིས་བཟོ་ཡོད་པའི་ཆུ་བཀྲམ་སྤེལ་གྱི་ཡུར་བ་ཚུ་ཡང་བཟོ་སྟེ་ཡོད་པའི་ཁར་འཐུང་ཆུ་བཀྲམ་སྤེལ་གྱི་དོན་ལུ་ས་ཚིགས་གསུམ་དེ་ཅིག་རྐྱབ་སྟེ་ཡོདཔ་ཨིན། ལེནཌ་མཱརཀ་པྲོ་ཇེཀཊ་ཟེར་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ཚུན་ཚོད་གཉིས་ར་ཨིན་ཟེར་ཞུ་ནི་མས་ལགས། ཏེ་གཅིག་འདི་ཕར་དགེ་ལེགས་ཕུག་ལུ་ད་འཐུང་ཆུ་ཨིན་ཟེར་ཞུ་ནི། ཏེ་ནཱ་ལུ་པདྨ་ཐང་ལུ་འབད་བ་ཅིན་ད་ང་བཅས་ཞིང་ཆུ་ཨིན་པས་ཟེར་ཞུ་ནི་ལགས། ད་ལས་འགུལ་འདི་ཡང་ད་ང་བཅས་ཨིན་ཊེཀ་གིས་ཏེ་འགོ་བཙུགས་སྦེ་ད་འདི་ནང་ལུ་ད་སེན་ཌ་ཝིཆ་ཊེངཀ་ཅིག་དེ་ལས་ང་བཅས་ཀྱི་ད་མེན་ལའིན་པའིཔ་ད་HDPE པའིཔ་ད་450mmལགས། ད་ཨ་ནི་ད་ཀི་ལོ་མི་ཊར་7དེ་ཅིག་ད་དེ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཌིསི་ཊི་བིའུ་ཤཱན་ལའིན་ད་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ད་ནཱ་ལུ་ཌིསི་ཊི་བིའུ་ཤཱན་དང་པ་དང་ལྔ་པ་འདི་འབད་བ་ཅིན་ཏེ་HDPE པའིཔ་ད་140mmཨིན་ཟེར་ཞུ་ནི་ལགས། ཏེ་ཌིསི་ཊི་བིའུ་ཤཱན་གཉིས་པ་དང་གསུམ་པ་བཞི་པ་འབད་བ་ཅིན་ཏེ་ང་བཅས་ར་གི་ཀོན་ཀི་རིཊ་ཌེན་འདི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་ལྷག་པར་བསམ་གྲུབ་ལྗོངས་མཁར་ཆ་འོག་པདྨ་ཐང་རྒེད་འོག་གི་དོན་ལུ་གལ་གནད་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་མི་རྗེ་སོ་ནམ་བློན་པོ་མཆོག་གིས་རྒེད་འོག་འདི་ནང་གི་མི་སེར་ཚུ་ལུ་སྤྱི་ལོ་2023ཨིན་ཟླ་6པའི་ཨིན་ཚེས་4ལུ་རྩིས་སྤྲོད་གནང་ཡོདཔ་ཨིན། ཞིང་ཆུའི་ལས་འགུལ་འདི་སོ་ནམ་དང་སྒོ་ནོར་ལྷན་ཁག་གིས་བདེ་སྲུང་ཡིག་ཚང་དང་ས་གནས་གཞུང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་ས་ཡ་95དེ་ཅིག་ཟད་འགྲོ་བཏང་ཐོག་ལས་གཞི་བཙུགས་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་དབང་རྒྱལ་པོའི་ཐུགས་དགོངས་འགྲུབ་པར་ཤོག། ལས་འགུལ་འདི་གིས་མི་སེར་ཀུན་ལུ་ཕན་ཐོགས་འབྱུང་བར་ཤོག། ལས་འགུལ་འདི་ནི་ཡུན་བརྟན་གནས་པར་ཤོག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། སོ་ནམ་ནགས་ཚལ་ལྷན་ཁག་གི་མངའ་འོག་ལུ་ཡོད་མི་སྒོ་ནོར་ལས་ཁུངས་ཀྱིས་རྒྱལ་སྤྱིའི་གངས་རི་གོང་འཕེལ་མཉམ་འབྲེལ་ཨི་སི་མུཌ་གི་མངའ་འོག་ལུ་ཡོད་མི་ཨར་ཨེམ་ཨེསི་ལས་འགུལ་ཐོག་ལས་ས་ཁ་མཐོ་སར་སྡོད་མི་མི་སེར་ཚུ་གི་འཚོ་བའི་མཐུན་རྐྱེན་ཡར་རྒྱས་གཏང་ནི་ལུ་ལྷན་ཐབས་འབད་ནུག། དེ་ཡང་ས་ཁ་མཐོ་སའི་མི་སེར་ཚུ་ལུ་འཚོ་བའི་མཐུན་རྐྱེན་ལག་ནོར་གཡག་གསོ་སྐྱོང་ཡར་རྒྱས་གཏང་ཐབས་ལུ་གཡག་གི་སྡེ་ཚན་བཟོ་ནི། སྡེ་ཚན་འཛིན་སྐྱོང་དང་རྩིས་བཀོད་སྦྱོང་བརྡར་བྱིན་ནི་ནང་ལུ་ལྷན་ཐབས་འབད་ནུག། ཨར་ཨེམ་ཨེསི་ལས་འགུལ་གྱིས་ལག་ནོར་གཡག་གི་མཐུན་རྐྱེན་ཕུད་ལུ་མ་རྩ་བཅད་ཅི། དེ་ལས་གཡག་གི་མར་སྣ་ཚོགས་ཚད་ལྡན་དང་ལྡནམ་སྦེ་བཟོ་ནི་ལུ་ལྷན་ཐབས་འབད་ནུག། ང་བཅས་ཕར་ཧཱ་རྫོང་ཁག་ཏེ་ཧཱ་ལུང་ལག་ནོར་མཉམ་འབྲེལ་ཚོགས་སྡེ་གིས་ཏེ་ཧེ་མ་འབད་བ་ཅིན་ཏེ་ད་ང་བཅས་ར་གི་ཐོན་སྐྱེད་འདི་ཚུ་ཏེ་ཁོང་ར་གུང་པ་རེ་རེ་བཞིན་དུ་གིས་ཏེ་གནམ་བྱཱར་ཏེ་ད་ཨོམ་གྱི་ཐོན་ཤུགས་ཡོད་པའི་གི་སྐབས་ལུ་ཐོན་སྐྱེད་འདི་ཚུ་བཟོ་སྟེ་གིས་སྦེ་བདག་འཛིན་འབད་བཞག་སྦེ་སྦེ་ཏེ་གནམ་སེར་ཁ་ལུ་ཏེ་ཐོན་སྐྱེད་འདི་ཚུ་བཙོང་མ་འགྱོ་དགོ་པས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་མི་རེ་རེ་བཞིན་དུ་ལག་ཐོག་བཅག་འགྱོ་དགོ་པས། ཏེ་ད་རེས་ཁོང་ར་གིས་ད་མཉམ་འབྲེལ་ཚོགས་སྡེ་གི་ཐོག་ལས་སྦེ་ཏེ་དམངས་ཁ་ལས་ཏེ་ཁོང་ར་གིས་ཏེ་བསྡུ་ལེན་འབད་དེ་ཚུ་མར་ས་གོ་ནང་འབག་འོང་སྟེ་ལེགས་བཅོས་འབད་ཏེ་ཚན་རིག་གི་ཐོག་ལས་ཏེ་དེ་ནང་ལུ་གཙང་སྦྲ་དང་སྤུས་ཚད་དང་ལྡན་ཏོག་ཏོ་སྦེ་བཟོ་སྦེ་སྦེ་ཚོང་འབྲེལ་འཐབ་འབདཝ་ད་ལུ་ཏེ་གོང་ཚད་དེ་ཚུ་ཡང་མནོ་བློ་ས་མཐོ་སྦེ་བཙོང་མ་ཚུགས་པའི་གི་དཀའ་ངལ་དེ་ཚུ་ཡང་ག་ཅི་ཡང་མིན་ནུག་ཟེར་ཞུ་ནི་སྦེ་ལགས། ལས་འགུལ་དེའི་ཐོག་ལས་འབྲུག་སྤྱི་མཐུན་ལག་ནོར་མཉམ་ལས་ཚོགས་སྡེ་གཞི་བཙུགས་ཀྱི་ཐབས་བྱུས་བརྩམ་ནི་ནང་ལུ་ལྷན་ཐབས་འབད་ནུག། ཚོགས་སྡེ་འདི་གིས་ལག་ནོར་གཡག་གི་མཐུན་རྐྱེན་གྱི་གནས་ཚད་ཡར་རྒྱས་གཏང་ནི་སྤུས་ཚད་ཁས་ལེན་བཟོ་ནི་མཉམ་འབྲེལ་ཚོང་ལས་ཡར་རྒྱས་གཏང་ནི་ལུ་ལྷན་ཐབས་འབད་ནུག། དེ་མ་ཚད་ལག་ནོར་གཡག་གི་མཐུན་རྐྱེན་ཚུ་ལུ་ཐོན་རྣམ་ཁྱད་ཆོས་དང་ལྡནམ་སྦེ་ལུང་ཕྱོགས་དང་རྒྱལ་སྤྱིའི་གནས་ཚད་ལུ་བསྐྱལ་ནིའི་དམིགས་དོན་ཨིན་པས། ད་ང་བཅས་ཀྱི་འབྲུག་ལག་ནོར་སྤྱི་མཐུན་མཉམ་འབྲེལ་ཚོགས་སྡེ་ནང་ལུ་གཞི་བཙུགས་འབད་བའི་གི་ནམ་དུས་ནང་ལུ་འབད་བ་ཅིན་ཏེ་ང་བཅས་ཀྱི་འཐུས་མི་400ལྷགཔ་ཅིག་ཡོད་ཟེར་ཞུ་ནི་སྦེ། ད་ཕོ་དང་མོ་ཁ་དབྱེ་སྟེ་གིས་སྦེ་ཞུ་བ་ཅིན་ཕོ་རྒྱས་ཏེ་202དང་ཏེ་ཨམ་སྲུ་འབད་བ་ཅིན་ཏེ་དེ་ནང་ལུ་268དེ་ཅིག་ཡོད་ཟེར་ཞུ་ནི་སྦེ་ལགས། ད་ཁེ་ཕན་གྱི་ཐད་ཁར་ལུ་ཏེ་ལོ་ལྟར་གྱི་ཡོངས་ཁྱབ་ཞལ་འཛོམས་ནང་ལུ་ཏེ་ཁོང་ར་གི་བཀོད་ཚོགས་ཀྱི་འཐུས་མི་འདི་ཚུ་གིས་ཏེ་རང་གི་ས་གོ་ནང་ལུ་སྟབས་བདེཝ་མ་བདེཝ་དང་ཏེ་འཆར་གཞི་གི་ལཱ་འབད་དགོ་པའི་གི་ལས་སྣ་འདི་ཚུ་ག་ར་ཏེ་གསུང་གྲོས་གནང་ནི་གི་ཏེ་གོ་སྐབས་ལེགས་ཤོམ་སྦེ་ཐོབ་པ་ལས་བརྟེན་ཏེ་གིས་ཏེ་ཁེ་ཕན་ཅིག་ནི་ཡོད་ཟེར་ཞུ་ནི་སྦེ་ལགས། ཏེ་གཉིས་སོངམ་ད་ལུ་ལག་ནོར་མཉམ་འབྲེལ་ཚོགས་སྡེ་གི་འཐུས་མི་འདི་ཚུ་གི་རྒྱུད་ལུ་ཁོང་ར་གི་རིག་རྩལ་འདི་ཚུ་ཏེ་ཁོང་ར་གི་ལྕོགས་གྲུབ་འདི་ཚུ་ཏེ་ཡར་སེང་ནི་གི་ཏེ་གོ་སྐབས་འདི་ཏེ་ཐད་ཀར་དུ་ཁོང་ལུ་ཐོབ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ལགས། འབྲུག་སྤྱི་མཐུན་ལག་ནོར་མཉམ་ལས་ཚོགས་སྡེ་འདི་གིས་ས་ཁ་མཐོ་སའི་མི་སེར་འཚོ་བའི་མཐུན་རྐྱེན་ལག་ནོར་ལུ་བརྟེན་སྡོད་མི་ཚུ་ལུ་འཚོ་བའི་མཐུན་རྐྱེན་གྱི་དབང་ཆ་བྱིན་ནི་དང་ལག་ནོར་མཐུན་རྐྱེན་ཚུ་གོང་འཕེལ་དང་ཡུན་བརྟན་བཞག་ཐབས། དེ་ལས་རང་བཞིན་གནས་སྟངས་ཡར་རྒྱས་དང་ཡུན་བརྟན་བཞག་ནི་ལུ་ལྷན་ཐབས་འབད་ནི་ཨིན་པས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་3པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་3པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་དང་འབྲེལ་བའི་གནད་དོན་ལུ་བརྟེན་སྤྱི་ཟླ་3པའི་སྤྱི་ཚེས་4རེས་གཟའ་མིག་དམར་གྱི་གཤམ་འཁོད་ཀྱི་གནམ་གྲུ་འཕུར་འགྲུལ་གྱི་དུས་ཚོད་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། སྤ་རོ་ལས་ཀཏ་མན་ཌུ་ལུ་དྲོ་པ་ཆུ་ཚོད་11དང་སྐར་མ་10ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་12དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་ཀཏ་མན་ཌུ་ལས་སྤ་རོ་ལུ་ཉིན་མ་ཆུ་ཚོད་12དང་སྐར་མ་50ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་10ལུ་ལྷོད་ནི་ཟེར་ཨིན་མས། དེ་ལས་སྤ་རོ་ལས་ལྡི་ལི་ལུ་ཉིན་མ་ཆུ་ཚོད་2དང་སྐར་མ་50ལུ་འཕུར་འགྲུལ་འབད་དེ་ཕྱི་རུ་ཆུ་ཚོད་4དང་སྐར་མ་40ལུ་ལྷོད་ནི་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་རང་སོའི་གནམ་གྲུ་འཕུར་འགྲུལ་གྱི་དུས་ཚོད་དུས་མཐུན་སྐོར་ལས་དབྱེ་ཞིབ་འབད་དགོཔ་དང་གྲོགས་རམ་རེ་དགོ་པ་ཅིན་ཚོང་མགྲོན་ཞབས་ཏོག་བྱིན་མི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཊི་ཨེཌ་ལྟ་བཤལ་ལས་སྡེ་གིས་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་དང་འཕགས་པ་ཤིང་ཀུན་ཡང་ལེ་ཤོད་ཀླུ་མོ་སྒང་སྐེད་ལུམ་བི་ནི་བྲག་ཕུག་མ་ར་ཏི་ཀ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོར་མ་བྱོན་པའི་ཧེ་མ་ལས་གསོ་བའི་ལྟ་ཞིབ་དང་ཚེ་སྲོག་ཉེན་ཅན་གྱི་ཞབས་ཏོག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་ 17170444གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་25ལས་གནམ་གང་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཐོག་གནང་ནི་ཨིནམ་ལས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། མོང་སྒར་རྫོང་ཁག་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་རང་ཟླ་གཉིས་པའི་ཚེས་3ལས་5་སྤྱི་ཟླ་གསུམ་པའི་སྤྱི་ཚེས་13ལས་14ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ད་རེས་ཀྱི་ཚོགས་ཐེངས་ནང་ལུ་རྩིས་ལོ་2024དང་25ལོའི་འཆར་དངུལ་ཆ་འཇོག་གནང་ནི་དང་དེ་ལས་གཞན་ཡང་རྒེད་འོག་གི་གནས་ཚད་ནང་ལུ་འབྲེལ་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་གསུམ་པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཕུལ་དགོཔ་དང་ག་དེམ་ཅིག་སྦེ་གོང་གི་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་གྲོས་གཞི་གྲལ་ཁར་མི་བརྩི་ཟེར་ཨིན་མས། རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་འོང་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཀ་ཝང་རྒེད་འོག་གི་ཀ་སྦི་ས་ས་གནས་ས་ཁོངས་འཆར་གཞིའི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་གསུམ་པའི་སྤྱི་ཚེས་15ལུ་ཀ་ཝང་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་མདའ་བཞི་དང་ཞའོ་ཤལ་ཆོས་འཁོར་དེ་ལས་སྐུ་ཞུགས་ཅན་གྱི་སྤྱི་འོག་ནང་གི་སའི་ཇོ་བདག་གོང་འཁོད་ས་གནས་ས་ཁོངས་འཆར་གཞི་ནང་ལུ་བརྩི་མི་ཚུ་གིས་ཞལ་འཛོམས་ནང་ལུ་བཅའ་མར་གཏོགས་དགོ་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨོལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཧེང་གིང་མོ་བཱའིལ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་ཙི་གཅིག། དེ་ལས་ཕིཊ་2 དང་ཕྱེད་ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅར་ནི་གི་ཅ་ལ་པོམ་པོམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གིས་བརྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པོམ་པོམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རེངམ་སྦེ་ཐོན་སྡོད་མི་སྐུདཔ་དེ་ཚུ་བཏོག་གནང་། དེ་ལས་ཤིང་གཉིས་དེ་གཅིག་ཁར་བསྡམས་ཏེ་པོམ་པོམ་ཅང་སུ་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་དཔྱང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་དཔྱང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གི་གཟུགས་ནི་རྩིས་རྐྱབ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བརྟེན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པོམ་པོམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་འཛིན་གནང་དགོ། ཤིང་འདི་བུད་སོང་པ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པོམ་པོམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the BBS News with me, Kulauti Guragai. In the headlines. Dorji Lopen administers rare Gyalwa Jampa Kawang in Punakha. Thousands gather to receive blessings. Comprehensive National Development Plan 2030 aims to link regional urban centers for economic development. Police arrest over 6,000 for drug-related crime last year, over 3,000 sent for substance use disorder treatment. The Dorji Lopen of the Zhung Dratshang administered Gyalwa Jampa Kawang during the ongoing Gyalwa Jampa Moenlam at Choeten Nyingpo in Punakha today. More than 10,000 people gathered to receive blessings. According to the principal of the Choeten Nyingpo Gyalzin Dratshang, Gyalwa Jampa Kawang is one of the sacred blessings administered rarely in the country. This is just the second time in recent years that Gyalwa Jampa Kawang has been administered to a large public gathering. The Dorji Lopen previously administered the Kawang at Jampa Lhakhang in Bumthang last year. བྱམས་པ་མགོན་པོའི་དབང་འདི་དོན་ལུ་སྨོན་ལམ་འདི་ག་དེ་བཏབ་དགོཔ་སྨོ་ཟེར་བ་ཅིན་ཏེ་ཡར་དགའ་ལྡན་གྱི་ཞིང་ཁམས་ནང་ལུ་རྒྱལ་སྲས་བྱམས་པ་མགོན་པོའི་སྐུ་མདུན་ལུ་མངོན་སུམ་རང་གིས་ལྷོད་ཅི་ཟེར་གྱི་མནོ་བསམ་བཏང་། When we receive blessings, we must envision ourselves standing before the future Buddha Maitreya in heaven and regard the Lama administering this blessing as the true future Buddha. Similarly, we should pray and envision that we are receiving the authentic teachings of Jamchey Denga from the future Buddha. Additionally, we should pray to reborn as the first disciples of the future Buddha when he imparts his teaching after attaining enlightenment as the future Buddha. ཆོས་ཀྱི་འཁོར་ལོ་རིམ་པ་གསུམ་བསྐོར་མི་སྐབས་སུ་འདི་གི་འདི་ཆ་འཁོར་གྱི་དང་པ་སྦེ་སྐྱེས་ཞིནམ་ལས་ཁོ་གིས་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་འདི་ནང་སྐྱེ་བར་ཤོག་ཅིག་ཟེར་གྱི་སྨོན་ལམ་འདི་སྦེ་བཏབ་དགོ་ཟེར་ཞུ་ནི་ཨིན་ལགས། Meanwhile, the 5-day annual Jampa Moenlam is underway and is presided over by Gyalsey Tulku Jigme Tenzin Wangpo. The Tsulag Lopen of the Central Monastic Body is presiding over a 5-day Dechen Shedrup at Daga Pela Trashicholing Gedun Lopta in Daga Nang. Around 150 monks from Daga Rabde and Daga Pela Trashicholing Gedun Lopta are attending the prayer ceremony. More than 500 devotees are participating in the ritual. This prayer ceremony is being held in Daga Pela for the first time. To reduce regional disparity and promote balanced development in the country, the Ministry of Infrastructure and Transport, in collaboration with JICA, came up with a comprehensive National Development Plan 2030. The plan aims to link urban centers from different regions to create market and boost economic activities. A seminar to present the plan was held in the capital last week. The primary focus of the Comprehensive National Development Plan 2030, which was formulated in 2019, is to reduce migration and promote equitable development. At the seminar, officials highlighted that focusing only on the capital city and neglecting other areas will not promote regional development. Under the national plan, five linked urban centers and one national capital region have been identified. In the Southern Central Regional Plan, the Sarpang Gelephu Linked Urban Center is the first regional project which would benefit neighboring districts like Zhemgang and Tsirang. We have to cater to the whole region. So the conventional way of planning for a city is not really helping the region to grow. So the linked urban centers are now identified across the country, mainly to reduce rural and urban disparity, then promote regional development, and to establish an economic basis for the region, so that the people in the region remains in the region. He added that every stakeholders have to take ownership of the plan, refer and use the components relevant to the sectors. During the implementation, it is the responsibility of all the sectors now to use this holistic approach of implementing the plan. So sectoral projects can be prioritized among the sectors, and because we have already assessed what to be done by each sectors. So all the sectors are responsible. At the seminar, the Minister for Infrastructure and Transport said that the linked urban centers outlined in the Comprehensive National Development Plan 2030 are key hubs for commerce, employment, and high economic activity. He added that it will also provide the highest level of services in the planned region. The distribution of linked urban centers across the regions also aims to minimize overcrowding in the national capital region. Devika Pradhan for BBS News. The Phuentsholing Thromde has fined about 60 individuals for illegal waste dumping so far. These individuals were identified through CCTV camera footage. Thromde officials have stated that the installation of CCTV cameras has helped in mitigating waste problems in the core town area. However, illegal waste dumping remains a challenge in the peripheral areas of the Phuentsholing town. The Thromde has collected approximately 200,000 ngultrum in fines. The Phuentsholing Thrompe said that the installation of CCTV cameras, along with improved waste collection services, has contributed to reducing waste issues in the core town area. ང་བཅས་ཕུན་ཚོགས་གླིང་འདི་ནང་འདི་ཨ་ནི། Phuentsholing, being a commercial hub, experiences a high influx of people coming in and out. Consequently, fully curbing waste issues poses a challenge. However, I believe that by hiring additional personnel and enhancing facilities and services, we can effectively eliminate waste problems altogether. He added that more people are becoming aware of waste management. However, illegal dumping continues to occur in areas outside the town. The Thrompe said that CCTV cameras have been installed along the roads and in public areas, even extending to peripheral regions. This area in Rinchending has become a dumping site for tenants residing in a building. མཐའ་མཇུག་གི་ཁྲོམ་ལའིཀ་པ་ས་ཁ་ནང་ལས་ཕར་རིན་ཆེན་ནང་ལས་ཕར་འབད་བ་ཅིན་ཏེ། In peripheral areas such as Pasakha and Rinchending, we have not been able to provide services comparable to those in the town area. Garbage trucks only visit these areas about three times a week. ཨ་ནི་འབདཝ་ད་ལུ་ཕར་འབད་བ་ཅིན་ཏེ་ཝིཀ་ནང་ཚར་གསུམ་དེ་ཅིག་ཙམ་ཅིག་འགྱོ་འོང་པ་ལགས། The Thromde has plans to further improve services in the 13th Five-Year Plan. For Kinley Jigme in Phuentsholing, Tshering Zam, BBS News. It has been a few years since a 200,000 litre water reservoir was constructed in Jomotsangkha town, Samdrup Jongkhar. However, even today, water shortage persists in some parts of the town due to a lack of pipelines and mismanagement. This has affected the daily lives of the residents as they do not have access to clean drinking water. Nyima, who resides in the lower part of the Jomotsangkha town, depends mostly on a nearby stream for drinking water needs. I rely on this stream, but during winter it gets dried up. I have tenants living in my house, so it is causing inconveniences. Like her, some residents also depend on this stream. ཧེ་མ་བཟོ་མི་འདི་ཚུ་ཡང་ཆུ་དཀརཔོ་གི་ཡ་ཨ་ནི་ཆུ་ཐོན་ས་ཡར་ལས་མར་འོང་ས་གི་ཨ་ནི་ནང་འབད་ནི་འདི་གིས་ཆུ། Our water is supplied from Chukarbo. During summers, all the water pipes gets washed away, so we do not receive water. We have formed a group and we maintain it whenever it gets damaged. དེ་ལས་ཆུ་མེདཔ་ད་ལུ་དེ་ལས་ང་བཅས་ར་ག་ར་རུབ་སྦེ་སྦེ་ཡར་འགྱོ་སྦེ་བཟོ་སྦེ་སྦེ་ཏེ་ཨ་ནི་མང་གེ་ཟེར་ལགས་ང་བཅས་ཀྱིས། གཞུང་གིས་གནང་ཡི་ཏི་རུ་འདི་ཏི་རུ་མ་བཏུབ་བཏུབ། དེ་འབདཝ་ལས་ནཱ་ལ། The government has supported us, but we need to look at how the water is managed. I'm not sure whether there is a plumber or not. We heard that there is a plumber. If so, the plumber needs to come here and check. The plumber needs to repair the pipes, and we are ready to work. ཀི་ཇི་བཏང་ནི་ཙམ་ཅིག་ར་ཨིན། ཀི་ཇི་བཏང་པ་ཅིན་ང་བཅས་འདི་ལཱ་འདི་འབད་འོང་། The Langchinphu Gup also acknowledged the issue in Lower Jomotsangkha. The Gup added that the Gewog administration is looking for funds to construct proper pipelines. Meanwhile, the Jomotsangkha Dungkhag administration said mismanagement of water has primarily led to the issue. According to the Dungpa, residents leave taps open despite telling not to do so. He also added that the water pipes are frequently damaged by elephants. The Dungkhag administration is also planning to form a committee to manage water. For Kinley Wangchuk in Samdrup Jongkhar, this is Deki Lhazom for BBS News. Over 6,000 individuals were arrested in drug-related cases last year, marking a significant increase from previous years. While the rise in arrest has been attributed to intensified monitoring, efforts are also underway to assist those arrested and those battling drug addiction. Specialized interventions such as substance use disorder treatments and care services are provided to detained drug offenders. Sonam Jamtsho, aged 32, was in eighth grade when he witnessed older boys abusing drugs. One thing led to another and Sonam became hooked. ཏེ་ང་གིས་ཊེསཊ་འབད་དགོ་ཟེར་མནོ་སྦེ། When I saw them taking drugs, I tried one to experiment. I started taking more and more, eventually becoming heavily addicted. ཧེ་བི་ཡར་སོང་དེ་ལས་ཨ་ནཱ་ལས། His addiction led him to stealing money to buy drugs, robbing people, and engaging in burglary. དེ་ལས་ཀེ་མི་ཀཱལ་གུ་འགྱོ་ཡི་པ། ཀེ་མི་ཀཱལ་གུ་འགྱོ་དེ་ལས་ཨ་ནཱ་ལས་ཏེ་ཀེ་མི་ཀཱལ་འགྱོ་ཀེ་མི་ཀཱལ་སླབ་རུང་དེ་རུང་ཨ་ནི་བཟུམ་མས་ཏེ། I turned towards chemicals, mainly used on furniture, becoming heavily addicted to them. It hampered my academic life as I could not concentrate on my studies and had to repeat. I then got addicted to SP Plus capsules. དེ་རུང་ཨ་ནཱ་ལས་དེ་ལས་ཏེ་སོ་སོ་ཏེ་ཌྲགསི་གུ་ཡར་སོ་ཡི། ཨེས་པི་པ་ལཱསི་སླབ་མས། His troubled life and drug addiction were not without consequences. Sonam spent almost 6 years in prison on three different occasions. Even after his release from prison in 2022, he continued to abuse drugs until he decided enough was enough and sought help from the Pema Secretariat in November of last year. 4 months later, Sonam has not seen the sight of drugs. The Pema Secretariat, in collaboration with the National Drug Task Force, provides substance use disorder treatments and care services to individuals detained for substance abuse. Currently, the Pema Secretariat is drafting a strategy to address substance use issues through both demand and supply reduction. The other thing is now to address the drugs use issue, it should not be one organization ki responsibility. So police alone cannot handle this. The Pema alone cannot do it. So all relevant stakeholders, for that matter, everyone should come together to fight this menace of drugs. The strategy also aims to enhance health services provided to people struggling with substance use issues. Last year, the Pema Secretariat referred more than 3,000 individuals to treatment for substance use. Additionally, over 350 individuals were referred for treatment in the first 2 months of this year. Regarding the 6,205 drug-related arrests made last year, the highest number were reported in Thimphu, Phuentsholing and Gelephu. The majority of those arrested belonged to the 18 to 39 age group. According to the police, the establishment of the Narcotic Drug and Other Vices Division, along with seven police stations dedicated to curbing drug-related issues, also contributed to the increase in the number of arrests. Meanwhile, for Sonam, staying away from drugs has allowed him to spend time with his parents and loved ones, moments that were taken away from him by drugs. With additional information from Kinzang Lhaden, this is Tashi Dekar for BBS News. A forest fire that started near Tsundue Goenpa in Paro's Naja Gewog on February 26th has been finally contained today. According to sources, rugged terrain in the area and strong winds impeded containment efforts. The fire has engulfed around 300 acres of land with no casualties were reported. Forestry personnel, police, army, Desuups and local communities were involved to contain the fire. The cause of the fire remains unknown. And now in international news, a huge fire broke out in a multi-storied building in the Bangladeshi capital Dhaka, killing at least 46 people and injuring dozens of others. According to media reports, the cause of the fire is being investigated, but firefighters have blamed safety lapses. The incident occurred on Thursday. According to media reports, the blaze began in a restaurant in the seventh floor property. The building housed clothing and mobile shops. 75 people were rescued and dozens were taken to hospital. A fire service official told BBC News that the building did not have an emergency exit and cooking gas cylinders were kept in stairwells and restaurant kitchens. According to media reports, the fire could have originated from a gas leak or stove. The BBC News reported that the fires in commercial and residential buildings are common in Bangladesh. They are often blamed on poor safety awareness and an inadequate enforcement of regulations. Tashi Dekar, BBS News. A recap of the headlines. Dorji Lopen administers rare Gyalwa Jangpe Garwang in Punakha. Thousands gather to receive blessings. Comprehensive National Development Plan 2030 aims to link regional urban centers for economic development. Police arrest over 6,000 for drug-related crime last year, over 3,000 sent for substance use disorder treatment. In the weather forecast from the National Center for Hydrology and Meteorology, tomorrow mostly cloudy with light rainfall or snowfall is expected over the northern parts of the country. The rest of the places can expect partly to mostly cloudy weather with isolated light rain. And on Tuesday and Wednesday, partly to mostly cloudy weather with isolated light rain is expected over the country. Gusty winds are likely over western, northern and isolated places of central and eastern parts of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. See you next time. What is wrong, Tashi? You look worried. The government has introduced Property Tax Act of Bhutan 2022, but I'm not sure I understand any of it. It is very simple. People who own land and building must pay property tax. If you want to know in detail, you can visit the Department of Revenue and Customs or the Ministry of Finance's website. Could you explain it to me? I might go crazy anytime now. Property taxes are paid yearly for owning properties by either an individual or a legal body. Property tax is levied both on land and buildings. The current property tax rates are based on the revised taxation policy of 1992. The revision was done to make taxes equitable. For example, the landowners in Thimphu and Samdrup Jongkhar paid the same amount of tax for the same area of land, though the land value is much higher in Thimphu. To create a fair and equitable taxation system, a value-based property tax was introduced with the enactment of the Property Tax Act of Bhutan in 2022. This means the property tax will now be determined by the value of the property. The higher the value of land and buildings, the higher the taxes will be. So land tax and building tax fall under property tax? Yes, land tax is a tax charged on any land, including residential and commercial properties and vacant land owned by an individual or a legal entity. The land tax rate is 0.1% of the land value. It is calculated by applying 0.1% on the total value of land holdings based on the government land compensation rates, PAVA. For example, if you own 10 decimals of land and if the PAVA value of your land is ngultrum 2 million, the annual land tax payable will be ngultrum 2,000. PAVA? Yes, PAVA is an acronym for Property Assessment and Valuation Agency. PAVA rates are the compensation rates paid by the government to the individuals when their land and structures are acquired by the government. There is also a vacant land tax, but it is applicable only to lands which meet certain criteria and is in the identified Thromdes. If you have a vacant land in any of the identified Thromde area, where all urban amenities such as water, road, electricity, etc. have been in place for more than 2 years, you are liable to pay vacant land tax. The vacant land tax rate is 15% on the amount of land tax payable. For example, If the land tax payable is Ngultrum 2000 based on power rate, the vacant land tax will be 15% of Ngultrum 2000, which equals to Ngultrum 300. Are there any concessions? Of course. There are three types of concessions. 90% tax concession for wetland or Chuzhing, 50% tax concession for dry land or Kamzhing if it is cultivated, 90% tax concession for highland communities. Building tax is a tax on any structure, regardless of purpose or use, and includes apartments, houses, and flats. The tax rate on building is 0.1% of the building value. The value of a building is determined based on the annual rental value of the building and the capitalization rate and type of building. Are there any concessions on building tax? Of course, but the concessions are only on traditional buildings. A percentage not exceeding 50% of the amount of building tax payable on traditional houses which are used for traditional self-occupied house properties. For any traditional house in identified urban centers, there is concession up to 70%. That all makes sense. But why should I even pay taxes in the first place? Well, the revenue generated through property tax will contribute towards building our community and improving public services such as roads, schools, hospitals, and providing other amenities like water supply, public transports, et cetera. That's fantastic. I should pay my taxes on time and do my part as a responsible citizen of our country. You can pay your taxes online through the Department of Revenue and Customs website or at the respective Gewog, Dzongkhag or Thromde office. Kuzuzangpo and welcome to this week's segment of Bhutan This Week, our weekly news magazine program. I'm Kezang Wangmo. Let's look at our top stories this week. His Majesty the King returns to Thimphu after week-long tour of eastern and southern Bhutan. Review committee expresses reservations on keeping schools closed on Saturdays. No significant changes proposed on IWP. And Bhutan preparing to take part in inaugural FIFA World Series. Now the details. His Majesty the King arrived back in Thimphu on 25th February after a week-long tour of the East and South. His Majesty the King, after spending a few days in the East, including on His Majesty's 44th birth anniversary, visited Gelephu this week. His Majesty granted ordinances to the trainees of the 61st Desuung Training Program ongoing at Pelri Thang and Jigmeling centers while in Gelephu. His Majesty also visited Chuserdgang and trekked to Gelephu from there and met with the people of Chuserdgang and Gelephu. His Majesty arrived back in Thimphu today. The Government Technology, GovTech agency, Druk Holding and Investments, and a leading IT college in Japan, Chiba Institute of Technology, CIT, have agreed to a series of collaborations focused on education, technology, and infrastructure. According to a joint news release from the GovTech agency and DHI, the agreement follows His Majesty the King's announcement of the Gelephu Mindfulness City, a special administrative region to drive social and economic growth in the country. As part of the agreement, a GovTech CIT scholarship program will be launched, enabling GovTech employees or current Bhutanese students studying in Japan to receive full scholarships to study fields such as space, artificial intelligence, robotics, semiconductors, and Web3, at the Chiba Institute of Technology. The news release states that the agreement will help establish high-speed digital infrastructure with terrestrial and satellite connections, fostering research and education. A GPU CPU computing center will also be established. One of the areas of the agreement is to research to incorporate Buddhist philosophy into artificial intelligence products and services. According to the news release, the agreement will also support the introduction of postgraduate courses in AI, software engineering, cybersecurity, data science, and AI governance and safety, among others, in the country. The agreement will also jointly develop sustainable architecture and construction technologies, which can be incorporated into developments in the country. From Bhutan's end, the DHI will support the Chiba Institute of Technology as it explores the development of a Fab Lab, an open platform for technology learning and innovation. The DHI operates two Fab Labs in the country, including the Jigme Namgyel Wangchuck Super Fab Lab at the Thimphu Tech Park. According to the news release, the collaborations will help Bhutan's process of becoming an advanced economy. It further states that the cooperation will contribute directly to the development and growth of Gelephu Mindfulness City by helping to establish the robust technology infrastructure resident companies will require. Sherab Dorji, BBS News. The government pledged to increase the annual tourist arrival number to 300,000, of which 50% is expected to be dollar-paying tourists. To achieve this, the Prime Minister said that the government is working to make visa processing services available 24/7 during the government's first Meet the Press session on 29th February. Bhutanese embassies and consulate offices abroad will also be engaged to attract tourists. The government also plans to enhance the payment gateway to facilitate smoother transactions for tourists. When I met the immigration officials, what I told them is they will submit a proposal in terms of requirement of human resources so that they can provide services, online services, 24/7, even in the middle of the night, even in the weekends, and definitely during office hours. One of the other bottlenecks is the payment gateway. To transfer money, there seems to be certain issues. What I will do is sit with the Royal Monetary Authority and all relevant officials to ensure that the payment gateway, including acceptance of credit cards in all our hotels and as many restaurants and shops as possible, is put into effect as soon as possible. Teachers involved in framing recommendations on the government's directive to study the feasibility of keeping Saturdays off reported that other than getting time to rest, there will not be any meaningful contribution. The recommendations have been submitted to the cabinet. The Education and Skills Development Minister said there won't be any significant changes to the individual work plan or IWP for teachers during the same press conference. Following the Prime Minister's directives to study the feasibility of closing schools on Saturdays and review the IWP for teachers a month ago, two committees were formed consisting of teachers and principals to discuss, review and submit proposals. During the Meet the Press session today, the government said that principals shared their concerns about not completing the syllabus on time if Saturdays are kept as a holiday. Similarly, it was also stated that it is difficult to fit in co-curricular activities during weekdays when most of the classes take place. Most schools usually keep co-curricular activities on Saturdays. Co-curricular activities ཏེ་ཁོ་ར་གི་ཨ་ནི་ཨ་ཝེར་ནེསི་དང་ཨེཌ་ཝོ་ཀེ་སི་གི་པྲོ་གརམསི་འདི་ཚུ་འབད་ནི། They shared that there is no time to conduct co-curricular activities like awareness and advocacy programs. Moreover, they also believe that schools with boarding facilities will also have a hard time monitoring the students if schools are closed on Saturdays. འབད་བ་ཅིན་ཏེ་ཁོང་དབུ་འཛིན་དེ་ལས་ཁོང་ཝར་ཌེན་ལས་ལྷག་ག་མི་འོང་ནི་མས། The only advantage the review committee stated was time for teachers to rest and attend to personal matters. The education minister said the decision will be taken considering the academic needs of the schools. དུས་ཚོད་ག་དེ་ཅིག་འགོར་འོང་ང་སླབ་ནི་མེད། དེ་འབདཝ་ད་ལུ་ང་བཅས་འགོ་ཐོག་འགོ་ལས་ར་བཟོ་ཚར་བ་ཅིན་ང་བཅས་ར་གི་སློབ་ཕྲུག་འབུམ་གཅིག་དང་སྟོང་། We need to find more about it. I don't know how much time it will take. However, if we make mistake from the start, there are approximately 180,000 students, and we might ruin their education. We want to keep Saturdays as holiday. However, through meeting, discussions and research have to be done, as it is an important policy for the future of our youths. ཁག་ཆེ་ཏོག་ཏོ་ཅིག་ཨིན་མས། ང་བཅས་ར་གི་མ་འོངས་འགོ་ཁྲིདཔ་ན་གཞོན་ཚུ་གིས་ཁོང་ལུ་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི། Regarding the review of the IWP of teachers, the Students and Skills Development Minister said that the IWP Review Committee shared no significant reservations. The only inconvenience stated was when teachers were rated partially meeting expectations during the moderation exercise. ཅིག་དཔེ་སྦེ་ཞུ་བ་ཅིན་ང་བཅས་ཀྱིས་རེ་ཀོ་མེན་ཌེ་ཤཱན་ཡར་ཕུལ་མི་འདི་ད་ལྟོ་སློབ་དཔོན་འདི་ཚུ་ One of the recommendations submitted to the cabinet is that schools which are short of teachers by 20% or more but are functioning normally have to be exempted from the moderation exercise. ཁོང་འདི་ང་བཅས་ཀྱི་མོ་ཌ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། There are a few other recommendations regarding teachers' IWP which have been submitted to the cabinet. According to the minister, a decision that would suit the well-being of teachers will be taken by the cabinet. Devika Pradhan for BBS News. Although the number of pending cases is seeing a decline since 2021, by the end of last year, the judiciary in the country is still left with more than 1,600 pending cases. This is according to the 2023 annual judiciary report released recently. Of the total pending cases, more than 11% of the cases have remained unresolved for more than a year. According to the judiciary's Media and Communication Unit, cases remain pending when certain cases require thorough investigation and fact-finding processes, such as the use of forensic reports and verification of signatures or thumb impressions. Moreover, parties involved in civil cases seeking adjournments of proceedings and absconding legal proceedings are also some of the factors. The judiciary also said some courts experience challenges due to the huge number of incoming cases. However, the number of cases on pendency list has decreased in the last 3 years. According to the annual judiciary report, there were over 2,800 cases pending with the judiciary in 2020. However, since 2021, the number of pending cases has decreased. In 2021, the number dropped to over 1,800 cases, while in 2022, the number of pending cases reached nearly 1,780. And in 2023, the judiciary managed to resolve close to 160 cases from the pendency lists. The judiciary's Media and Communication Unit attributes the decrease in number to improved responsiveness and proactiveness of judiciary personnel. The unit also says the strategic mechanisms such as the Guideline on Expeditious Adjudication Proceedings 2022 and e-litigation have boosted efficiency and provided equitable access to justice. Meanwhile, the judiciary is seeing thousands of new cases every year. In 2023, of close to 10,000 new cases registered, over 7,500 were civil cases, while nearly 1,700 were criminal cases. The report states that, besides resolving both new and pending cases, the courts across the country are engaged in hearing and deciding miscellaneous matters, which include both registered and dismissed cases. Kinzang Lhaden, BBS News. Although the Gewog Tiger Conservation Tshogpa has disbursed nearly 500,000 ngultrum in compensation since its establishment in July 2022, some gewogs are facing low participation rates due to reluctance among some herders in paying the premium amount. Some also say the fund will not be enough in case of widespread livestock attacks. The compensation scheme is for minimizing the financial losses incurred by local communities when cattle are killed by tigers. Currently, there are 11 gewogs registered with the scheme in Trongsa, Bumthang, Zhemgang, Wangdue Phodrang, Punakha and Gasa. Each gewog receives a seed money of 1 million ngultrum and members are required to contribute a minimal annual premium to insure the cattle through the scheme. According to the Department of Forests and Park Services, there are over 570 active members currently, with almost 1,250 insured cattle. However, some gewogs have yet to see maximum participation from their residents. ད་རེས་མ་དངུལ་འབད་རུང་ཏེ་ས་ཡ་གཅིག་དེ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། We were given the seed money of 1 million ngultrum, and Chiwog Tshogpas have actively tried to register the farmers in the scheme. It has benefited the people. However, not many people seem interested, and I think it is because similar compensation scheme in the past failed to address the issue. We have 30 households registered with the scheme currently. The fund may be sufficient for now, but if depredation happens on a wide scale, the fund may not be sufficient. ཅིག་སྦེ་བྱུང་མ་ཚུགས་ལས་བརྟེན་ཏེ་གིས་སྦེ་ཏེ་ཅིག་འདི་གིས་མེན་ན་ཟེར་མནོཝ་མས་ལགས། ད་ཁོང་གིས་སེམས་ཅན་ལྟ་ཚོགས་པ་ནང་ People are hesitant to join the scheme as it is fairly new and they generally think any sort of compensation from such schemes are not easily released. Additionally, members are required to pay 300 ngultrum per cattle as premium. Despite these challenges, two new members have joined the scheme this year, and we hope that more individuals will come forward in the future. The Bhutan Tiger Centre said as the funding of the project is donor dependent, it is difficult to increase the amount. The centre also said joining the scheme is a personal choice and it cannot do much in increasing the number of members. རྒེད་འོག་ཊའི་གར་ཀོན་སར་ཝེ་ཤཱན་ཚོགས་པ་འདི་འགོ་བཙུགསཔ་ད་ལུ་ The Gewog Tiger Conservation Tshogpa was started with a 1 million ngultrum seed capital in the member gewogs. As this precedent has been set, we have to maintain uniformity in all other gewogs. That's why we cannot increase the fund size. And regarding the number of members, it is entirely dependent on the farmers themselves because we do not select the members. Instead, it is done through a consultation process. So if people are interested, they can come forward and become a member. Interested, they can always come forward and insure their cattle. The Gewog Tiger Conservation Tshogpa secures funding through project proposals and partnership with donor agencies like World Wildlife Fund, Bhutan Foundation, UNDP, and IUCN. There is no formal compensation that is being implemented across all gewogs at the moment. WWF from our side, we are supporting this Gewog Tiger Conservation Tshogpa in getting it implemented right now in Drakteng of Trongsa. And soon we will also be working with the department to establish GTCT in Trong and Bardo of Zhemgang. Besides this compensation mechanism, we are working with the department to implement a more holistic human-wildlife conflict management interventions on the ground. Despite the challenges, the scheme has benefited the people who have joined it. The compensation scheme varies from one gewog to another. ད་ཧེ་མ་འབད་བ་ཅིན་མ་པ་ཐོ་ཀི་ཅིག་འབག་གེ། In the past, without such a scheme, even if people made claims about wildlife depredation, people hardly got any compensation. However, with this new scheme, we are provided a compensation of 4,000 ngultrum when we lose a cattle to tiger attacks. ཟེར་བ་ཅིན་ཏེ་བརྒྱ་ཆ་100་ལས་100་ཏེ་ནོར་རེ་ལས་40,000ཐོབ་ནི་ལགས། ད་ང་བཅས་ར་དྲག་སྟེང་རྒེད་འོག་ནང་འབད་བ་ཅིན། In Drakteng Gewog, there are 53 members and 134 cattle already insured. The program has proven beneficial as members receive compensation for livestock attacks based on the premium they pay. So far, five cases have been compensated. ཟེར་ཞུ་ནི། ཁོང་ར་གིས་ཏི་རུ་བཙུགས་མི་དང་འཁྲིལ་ཏེ་གིས་སྦེ་ལགས། According to Bhutan Tiger Centre, more than 470 livestock were either killed or injured by large carnivores within 2 years as of 2021. More recently, Gewog Tiger Conservation Tshogpas reported 150 livestock depredation cases from July 2022 to February 2024. The Department of Forests and Park Services is currently looking at redesigning human-wildlife conflict insurance schemes in collaboration with the UNDP's Biodiversity Finance Initiative or BIOFIN project. For Tshering Wangmo and Tshering Yuden, Kinzang Lhaden, BBS News. The country's trade deficit reduced by over 6 billion ngultrum last year compared to 2022. A trade deficit occurs when a country imports more than it exports. According to the Finance Ministry's latest Bhutan trade statistics, the trade deficit reduced for the first time in 4 years after tripling since the onset of the pandemic in 2020. The country's trade deficit increased from over 18 billion ngultrum in 2020 to over 32 billion in 2021 and to almost 62 billion in 2022. However, the difference between export and import dropped to 55.5 billion ngultrum last year. The reduction in the trade deficit has been attributed to a significant drop in the import bill following the continuation of vehicle import moratorium and the suspension of commercial housing and hotel construction loans last year. Import figures dropped from almost 119 billion ngultrum in 2022 to a little over 108 billion ngultrum in 2023. On the other hand, electricity makes up the bulk of the total export last year at over 16 billion ngultrum, which is a drop of over 6 billion ngultrum. Increased domestic demand for electricity has led to a drop in export numbers. According to the central bank's monthly statistical bulletin, revenue from domestic demand for electricity increased by over 2 billion ngultrum between 2022 and 2023. Of the total trade deficit of 55.5 billion ngultrum, over 42 billion is with India and the remaining with other countries. The import bill last year comprises over 13 billion ngultrum's worth of diesel and petrol, over 3 billion ngultrum's worth of rice, and 2.2 billion ngultrum were spent on importing smartphones. On the export front, silicon exports contributed to almost 14 billion ngultrum in revenue. Ferrosilicon manganese, dolomite, and boulder worth almost 8 billion ngultrum were also exported. India continues to be Bhutan's largest export and import partner, as trade with India accounts for over 112 billion ngultrum. Sherab Dorji, BBS News. And in sports, the Bhutanese football team is all set to compete in the inaugural FIFA World Series, a four-nation football tournament which will be held at the Sri Lankan capital, Colombo. The list of 23 players to represent the country in 2024 was also announced recently. The tournament will start on 22nd March. The FIFA World Series 2024 makes its debut with the purpose to promote worldwide football collaboration. The friendly tournament is designed to improve the quality of football and to bring together teams from various continents. The inaugural event, hosted by Sri Lanka, will feature Bhutan, Papua New Guinea, and the Central African Republic. According to the Bhutan Football Federation, the tournament will foster growth, solidarity, and genuine competition among member associations, thereby opening new opportunities for football development worldwide. The country like Bhutan and the country like Central Republic Africa, which can never play. So I think this was one of the main objective where we can play countries from different continents or different confederations. Bhutan will play the Central African Republic on the 22nd of March, followed by a match against Sri Lanka on the 25th. This will be the first time the national team plays against an African opponent. Meanwhile, the national team will see five new faces this year. The squad consists of six players from Transport United FC, five from Paro FC, three from RTC FC, and the rest from the other clubs. ཏེ་ད་རིས་ང་བཅས་མར་ཕི་ཕ་གི We have now started our training for the FIFA friendly series. As you can see behind me, the national team this year has a lot of new players. Most of the players in the team are young, but we have been playing together in clubs, so I think it will not be very difficult to play as a team. ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། The Bhutan Football Federation has introduced bonus payments for players if they can score goals, keep clean sheets, and if the team wins. For Tsheyang Tsogyal, this is Sherab Dorji, BBS News. And with this, we have come to the end of Bhutan This Week. Thank you for watching. I'm Kezang Wangmo, signing out. Goodbye. Due to unforeseen technical reasons, the following flights on 4th of March, Monday, had to be rescheduled. Paro to Kathmandu, departure at 11:10 AM and arrival at 12:10 PM. Kathmandu to Paro, departure at 12:50 PM and arrival at 2:10 PM. Paro to Delhi, departure at 2:50 PM and arrival at 4:40 PM. They sincerely apologize for any inconvenience this may have caused. Further, they kindly request that you review your updated flight details and contact its dedicated customer service team for any assistance that you may require. The Dzongkhag Tshogdu Secretariat in Mongar informs that the fifth Dzongkhag Tshogdu session of the third local government will commence from 13th till 14th of March 2024, corresponding to the third till fifth day of the second month of the Bhutanese calendar. In this regard, the members of the Dzongkhag Tshogdu and concerned officials are requested to make your presence at 8:30 AM on 13th of March 2024 in the Old Tshogdu Hall. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Dzongkhag administration in Thimphu notifies that the second public consultation on Kabesa LAP under Kawang Gewog is scheduled on 15th of March 2024. Therefore, all the relevant stakeholders and the landowners of Daji, Shojel, Chokhor and Kuzhukchen gewogs falling within the LAP boundary are requested to attend the meeting. The meeting shall take place at the R&R Hall of the Kawang Gewog from 9:30 AM onwards. All concerned are requested to attend the consultation meeting without fail, and any future inconvenience due to your absence shall not be entertained by the Dzongkhag and Gewog administration. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 AM at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Pumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 AM. For further information, please call 322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. What is wrong, Tashi? You look worried. The government has introduced Property Tax Act of Bhutan 2022, but I'm not sure I understand any of it. It is very simple. People who own land and building must pay property tax. If you want to know in detail, you can visit the Department of Revenue and Customs or the Ministry of Finance's website. Could you explain it to me? I might go crazy anytime now. Property taxes are paid yearly for owning properties by either an individual or a legal body. Property tax is levied both on land and buildings. The current property tax rates are based on the revised taxation policy of 1992. The revision was done to make taxes equitable. For example, the landowners in Thimphu and Samdrup Jongkhar paid the same amount of tax for the same area of land, though the land value is much higher in Thimphu. To create a fair and equitable taxation system, a value-based property tax was introduced with the enactment of the Property Tax Act of Bhutan in 2022. This means the property tax will now be determined by the value of the property. The higher the value of land and buildings, the higher the taxes will be. So land tax and building tax fall under property tax? Yes, land tax is a tax charged on any land, including residential and commercial properties and vacant land owned by an individual or a legal entity. The land tax rate is 0.1% of the land value. It is calculated by applying 0.1% on the total value of land holdings based on the government land compensation rates, PAVA. For example, if you own 10 decimals of land and if the PAVA value of your land is ngultrum 2 million, the annual land tax payable will be ngultrum 2,000. PAVA? Yes, PAVA is an acronym for Property Assessment and Valuation Agency. PAVA rates are the compensation rates paid by the government to the individuals when their land and structures are acquired by the government. There is also a vacant land tax, but it is applicable only to lands which meet certain criteria and is in the identified thromdes. If you have a vacant land in any of the identified Thromde area, where all urban amenities such as water, road, electricity, etc. have been in place for more than 2 years, you are liable to pay vacant land tax. The vacant land tax rate is 15% on the amount of land tax payable. For example, if the land tax payable is Ngultrum 2000 based on pawa rate, the vacant land tax will be 15% of Ngultrum 2000, which equals to Ngultrum 300. Are there any concessions? Of course. There are three types of concessions. 90% tax concession for wetland or chuzhing, 50% tax concession for dry land or kamzhing if it is cultivated, 90% tax concession for highland communities. Building tax is a tax on any structure, regardless of purpose or use, and includes apartments, houses, and flats. The tax rate on building is 0.1% of the building value. The value of a building is determined based on the annual rental value of the building and the capitalization rate and type of building. Are there any concessions on building tax? Of course, but the concessions are only on traditional buildings. A percentage not exceeding 50% of the amount of building tax payable on traditional houses which are used for traditional self-occupied house properties. For any traditional house in identified urban centers, there is concession up to 70%. That all makes sense. But why should I even pay taxes in the first place? Well, the revenue generated through property tax will contribute towards building our community and improving public services such as roads, schools, hospitals, and providing other amenities like water supply, public transports, etc. That's fantastic. I should pay my taxes on time and do my part as a responsible citizen of our country. You can pay your taxes online through the Department of Revenue and Customs website or at the respective Gewog, Dzongkhag or Thromde office. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the BBS News with me, Kulauti Guragai. In the headlines. Dorji Lopen administers rare Gyalwa Jampa Kawang in Punakha. Thousands gather to receive blessings. Comprehensive National Development Plan 2030 aims to link regional urban centers for economic development. Police arrest over 6,000 for drug-related crime last year, over 3,000 sent for substance use disorder treatment. The Dorji Lopen of the Zhung Dratshang administered Gyalwa Jampa Kawang during the ongoing Gyalwa Jampa Moenlam at Choeten Nyingpo in Punakha today. More than 10,000 people gathered to receive blessings. According to the principal of the Choeten Nyingpo Genzin Dratshang, Gyalwa Jampa Kawang is one of the sacred blessings administered rarely in the country. This is just the second time in recent years that Gyalwa Jampa Kawang has been administered to a large public gathering. The Dorji Lopen previously administered the Kawang at Jampa Lhakhang in Bumthang last year. བྱམས་པ་མགོན་པོའི་དབང་འདི་དོན་ལུ་སྨོན་ལམ་འདི་ག་དེ་བཏབ་དགོཔ་སྨོ་ཟེར་བ་ཅིན་ཏེ་ཡར་དགའ་ལྡན་གྱི་ཞིང་ཁམས་ནང་ལུ་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལུ་མངོན་སུམ་རང་གིས་ལྷོད་ཅི་ཟེར་གྱི་མནོ་བསམ་བཏང་། When we receive blessings, we must envision ourselves standing before the future Buddha Maitreya in heaven and regard the Lama administering this blessing as the true future Buddha. Similarly, we should pray and envision that we are receiving the authentic teachings of Jamchey Denga from the future Buddha. Additionally, we should pray to reborn as the first disciples of the future Buddha when he imparts his teaching after attaining enlightenment as the future Buddha. ཆོས་ཀྱི་འཁོར་ལོ་རིམ་པ་གསུམ་བསྐོར་མི་སྐབས་སུ་འདི་གི་འདི་ཆ་འཁོར་གྱི་དང་པ་སྦེ་སྐྱེས་ཞིནམ་ལས་ཁོ་གིས་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་འདི་ནང་སྐྱེ་བར་ཤོག་ཅིག་ཟེར་གྱི་སྨོན་ལམ་འདི་སྦེ་བཏབ་དགོ་ཟེར་ཞུ་ནི་ལགས། Meanwhile, the 5-day annual Jampa Moenlam is underway and is presided over by Gyalsey Trulku Jigme Tenzin Wangpo. The Tsuglagh Lopen of the Central Monastic Body is presiding over a 5-day Dechen Shedrup at Dagapela Trashicholling Gedun Lopta in Dagana. Around 150 monks from Daga Rabdey and Dagapela Trashicholling Gedun Lopta are attending the prayer ceremony. More than 500 devotees are participating in the ritual. This prayer ceremony is being held in Dagapela for the first time. To reduce regional disparity and promote balanced development in the country, the Ministry of Infrastructure and Transport, in collaboration with JICA, came up with a comprehensive National Development Plan 2030. The plan aims to link urban centers from different regions to create market and boost economic activities. A seminar to present the plan was held in the capital last week. The primary focus of the Comprehensive National Development Plan 2030, which was formulated in 2019, is to reduce migration and promote equitable development. At the seminar, officials highlighted that focusing only on the capital city and neglecting other areas will not promote regional development. Under the national plan, five linked urban centers and one national capital region have been identified. In the Southern Central Regional Plan, the Sarpang Gelephu Linked Urban Center is the first regional project which would benefit neighboring districts like Zhemgang and Tsirang. We have to cater to the whole region. So the conventional way of planning for a city is not really helping the region to grow. So the linked urban centers are now identified across the country, mainly to reduce rural and urban disparity, then promote regional development, and to establish an economic basis for the region, so that the people in the region remains in the region. He added that every stakeholders have to take ownership of the plan, refer and use the components relevant to the sectors. During the implementation, it is the responsibility of all the sectors now to use this holistic approach of implementing the plan. So sectoral projects can be prioritized among the sectors, and because we have already assessed what to be done by each sectors, so all the sectors are responsible. At the seminar, the Minister for Infrastructure and Transport said that the linked urban centers outlined in the Comprehensive National Development Plan 2030 are key hubs for commerce, employment, and high economic activity. He added that it will also provide the highest level of services in the planned region. The distribution of linked urban centers across the regions also aims to minimize overcrowding in the National Capital Region. Devika Pradhan for BBS News. The Phuentsholing Thromde has fined about 60 individuals for illegal waste dumping so far. These individuals were identified through CCTV camera footage. Thromde officials have stated that the installation of CCTV cameras has helped in mitigating waste problems in the core town area. However, illegal waste dumping remains a challenge in the peripheral areas of the Phuentsholing town. The Thromde has collected approximately 200,000 ngultrum in fines. The Phuentsholing Thrompe said that the installation of CCTV cameras, along with improved waste collection services, has contributed to reducing waste issues in the core town area. ང་བཅས་ཕུན་ཚོགས་གླིང་འདི་ནང་འདི་ཨ་ནི། Phuentsholing, being a commercial hub, experiences a high influx of people coming in and out. Consequently, fully curbing waste issues poses a challenge. However, I believe that by hiring additional personnel and enhancing facilities and services, we can effectively eliminate waste problems altogether. He added that more people are becoming aware of waste management. However, illegal dumping continues to occur in areas outside the town. The Thrompe said that CCTV cameras have been installed along the roads and in public areas, even extending to peripheral regions. This area in Rinchending has become a dumping site for tenants residing in a building. མཐའ་མཇུག་གི་ཁྲོམ་ལགས་པ་ས་ཁ་ནང་ལས་ཕར་རིན་ཆེན་ནང་ལས་ཕར་འབད་བ་ཅིན་ཏེ། In peripheral areas such as Pasakha and Rinchending, we have not been able to provide services comparable to those in the town area. Garbage trucks only visit these areas about three times a week. ཨ་ནི་འབདཝ་ད་ལུ་ཕར་འབད་བ་ཅིན་ཏེ་ཝིཀ་ནང་ཚར་གསུམ་དེ་ཅིག་ཙམ་ཅིག་འགྱོ་འོང་པ་ལགས། The Thromde has plans to further improve services in the 13th Five-Year Plan. For Kinley Dema in Phuentsholing, Tshering Zam, BBS News. It has been a few years since a 200,000 litre water reservoir was constructed in Jomotsangkha town, Samdrup Jongkhar. However, even today, water shortage persists in some parts of the town due to a lack of pipelines and mismanagement. This has affected the daily lives of the residents as they do not have access to clean drinking water. Nyima, who resides in the lower part of the Jomotsangkha town, depends mostly on a nearby stream for drinking water needs. I rely on this stream, but during winter it gets dried up. I have tenants living in my house, so it is causing inconveniences. Like her, some residents also depend on this stream. Our water is supplied from Chhukarbo. During summers, all the water pipes gets washed away, so we do not receive water. We have formed a group and we maintain it whenever it gets damaged. དེ་ལས་ཆུ་མེདཔ་ད་ལུ་དེ་ལས་ང་བཅས་ར་ག་ར་རུབ་སྦེ་སྦེ་ཡར་འགྱོ་སྦེ་བཟོ་སྦེ་སྦེ་ཏེ་ཨ་ནི་མང་གེ་ཟེར་ལགས་ང་བཅས་ཀྱིས། གཞུང་གིས་གནང་ཡི་ཏི་རུ་འདི་ཏི་རུ་མ་བཏུབ་བཏུབ། དེ་འབདཝ་ལས་ནཱ་ལ། The government has supported us, but we need to look at how the water is managed. I'm not sure whether there is a plumber or not. We heard that there is a plumber. If so, the plumber needs to come here and check. The plumber needs to repair the pipes, and we are ready to work. ཀི་ཇི་བཏང་ནི་ཙམ་ཅིག་རིང་། ཀི་ཇི་བཏང་པ་ཅིན་ང་བཅས་འདི་ལཱ་འདི་འབད་འོང་། The Langchinphu Gup also acknowledged the issue in Lower Jomotsangkha. The Gup added that the Gewog administration is looking for funds to construct proper pipelines. Meanwhile, the Jomotsangkha Dungkhag administration said mismanagement of water has primarily led to the issue. According to the Dungpa, residents leave taps open despite telling not to do so. He also added that the water pipes are frequently damaged by elephants. The Dungkhag administration is also planning to form a committee to manage water. For Kinley Wangchuk in Samdrup Jongkhar, this is Deki Lhazom for BBS News. Over 6,000 individuals were arrested in drug-related cases last year, marking a significant increase from previous years. While the rise in arrest has been attributed to intensified monitoring, efforts are also underway to assist those arrested and those battling drug addiction. Specialized interventions such as substance use disorder treatments and care services are provided to detained drug offenders. Sonam Jamtsho, aged 32, was in eighth grade when he witnessed older boys abusing drugs. One thing led to another and Sonam became hooked. ཏེ་ང་གིས་ཊེསཊ་འབད་དགོ་པས་ཟེར་མནོ་སྦེ། When I saw them taking drugs, I tried one to experiment. I started taking more and more, eventually becoming heavily addicted. ཧེ་བི་ཡར་སོང་དེ་ལས་ཏེ་ཨ་ནཱ་ལས། His addiction led him to stealing money to buy drugs, robbing people, and engaging in burglary. དེ་ལས་ཀེ་མི་ཀཱལ་གུ་འགྱོ་བ། ཀེ་མི་ཀཱལ་གུ་འགྱོ་དེ་ལས་ཨ་ནཱ་ལས་ཏེ་ཀེ་མི་ཀཱལ་འགྱོ། ཀེ་མི་ཀཱལ་སླབ་རུང་དེ་རུང་ཨ་ནི་བཟུམ་མས་ཏེ། I turned towards chemicals, mainly used on furniture, becoming heavily addicted to them. It hampered my academic life as I could not concentrate on my studies and had to repeat. I then got addicted to SP Plus capsules. དེ་རུང་ཨ་ནཱ་ལས་དེ་ལས་ཏེ་སོ་སོ་ཏེ་ཌྲགསི་གུ་ཡར་སོ་ཡི། ཨེསི་པི་པ་ལཱསི་སླབ་མི། His troubled life and drug addiction were not without consequences. Sonam spent almost 6 years in prison on three different occasions. Even after his release from prison in 2022, he continued to abuse drugs until he decided enough was enough and sought help from the PEMA Secretariat in November of last year. 4 months later, Sonam has not seen the sight of drugs. The PEMA Secretariat, in collaboration with the National Drug Task Force, provides substance use disorder treatments and care services to individuals detained for substance abuse. Currently, the PEMA Secretariat is drafting a strategy to address substance use issues through both demand and supply reduction. The other thing is now to address the drug use issue, it should not be one organization ki responsibility. So police alone cannot handle this. The PEMA alone cannot do it. So all relevant stakeholders, for that matter, everyone should come together to fight this menace of drugs. The strategy also aims to enhance health services provided to people struggling with substance use issues. Last year, the PEMA Secretariat referred more than 3,000 individuals to treatment for substance use. Additionally, over 350 individuals were referred for treatment in the first 2 months of this year. Regarding the 6,205 drug-related arrests made last year, the highest number were reported in Thimphu, Phuentsholing and Gelephu. The majority of those arrested belonged to the 18 to 39 age group. According to the police, the establishment of the Narcotic Drug and Other Vices Division, along with seven police stations dedicated to curbing drug-related issues, also contributed to the increase in the number of arrests. Meanwhile, for Sonam, staying away from drugs has allowed him to spend time with his parents and loved ones, moments that were taken away from him by drugs. With additional information from Kinzang Lhaden, this is Tashi Dekar for BBS News. A forest fire that started near Tsundue Goenpa in Paro's Naja Gewog on February 26th has been finally contained today. According to sources, rugged terrain in the area and strong winds impeded containment efforts. The fire has engulfed around 300 acres of land with no casualties were reported. Forestry personnel, police, army, Desuups and local communities were involved to contain the fire. The cause of the fire remains unknown. And now in international news, a huge fire broke out in a multi-storied building in the Bangladeshi capital, Dhaka, killing at least 46 people and injuring dozens of others. According to media reports, the cause of the fire is being investigated, but firefighters have blamed safety lapses. The incident occurred on Thursday. According to media reports, the blaze began in a restaurant in the seventh floor property. The building housed clothing and mobile shops. 75 people were rescued and dozens were taken to hospital. A fire service official told BBC News that the building did not have an emergency exit and cooking gas cylinders were kept in stairwells and restaurant kitchens. According to media reports, the fire could have originated from a gas leak or stove. The BBC News reported that the fires in commercial and residential buildings are common in Bangladesh. they are often blamed on poor safety awareness and an inadequate enforcement of regulations. Tashi Dekar, BBS News. A recap of the headlines. Dorji Lopen administers rare Gyalwa Jangpe Garwang in Punakha. Thousands gather to receive blessings. Comprehensive National Development Plan 2030 aims to link regional urban centers for economic development. Police arrest over 6,000 for drug-related crime last year, over 3,000 sent for substance use disorder treatment. In the weather forecast from the National Center for Hydrology and Meteorology, tomorrow mostly cloudy with light rainfall or snowfall is expected over the northern parts of the country. The rest of the places can expect partly to mostly cloudy weather with isolated light rain. And on Tuesday and Wednesday, partly to mostly cloudy weather with isolated light rain is expected over the country. Gusty winds are likely over western, northern and isolated places of central and eastern parts of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. See you next time. Due to unforeseen technical reasons, the following flights on 4th of March, Monday, had to be rescheduled. Paro to Kathmandu, departure at 11:10 AM and arrival at 12:10 PM. Kathmandu to Paro, departure at 12:50 PM and arrival at 2:10 PM. Paro to Delhi, departure at 2:50 PM and arrival at 4:40 PM. They sincerely apologize for any inconvenience this may have caused. Further, they kindly request that you review your updated flight details and contact its dedicated customer service team for any assistance that you may require. The Dzongkhag Tshogdu Secretariat in Mongar informs that the fifth Dzongkhag Tshogdu session of the third local government will commence from 13th till 14th of March 2024, corresponding to the third till fifth day of the second month of the Bhutanese calendar. In this regard, the members of the Dzongkhag Tshogdu and concerned officials are requested to make your presence at 8:30 AM on 13th of March 2024 in the Old Tshogdu Hall. Educare Skill is an online learning platform which is available both as a mobile app and a website. Educare Skill presents three animated series, Doctor Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Dzongkhag administration in Thimphu notifies that the second public consultation on Kabesa LAP under Kawang Gewog is scheduled on 15th of March 2024. Therefore, all the relevant stakeholders and the landowners of Daji, Shojel, Chhoekhor and Kuzhukchen Chiwogs falling within the LAP boundary are requested to attend the meeting. The meeting shall take place at the R&R Hall of the Kawang Gewog from 9:30 AM onwards. All concerned are requested to attend the consultation meeting without fail, and any future inconvenience due to your absence shall not be entertained by the Dzongkhag and Gewog administration. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 AM at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 AM. For further information, please call 322600 during office hours. Kuzuzangpo and welcome to this week's segment of Bhutan This Week, our weekly news magazine program. I'm Kezang Wangmo. Let's look at our top stories this week. His Majesty the King returns to Thimphu after week-long tour of eastern and southern Bhutan. Review committee expresses reservations on keeping schools closed on Saturdays. No significant changes proposed on IWP. And Bhutan preparing to take part in inaugural FIFA World Series. Now the details. His Majesty the King arrived back in Thimphu on 25th February after a week-long tour of the east and south. His Majesty the King, after spending a few days in the east, including on His Majesty's 44th birth anniversary, visited Gelephu this week. His Majesty granted ordinances to the trainees of the 61st Desuung Training Program, ongoing at Pelri Thang and Jigmeling centers, while in Gelephu. His Majesty also visited Chusargang and trekked to Gelephu from there and met with the people of Chusargang and Gelephu. His Majesty arrived back in Thimphu today. The Government Technology, GovTech agency, Druk Holding and Investments, and a leading IT college in Japan, Chiba Institute of Technology, CIT, have agreed to a series of collaborations focused on education, technology, and infrastructure. According to a joint news release from the GovTech agency and DHI, the agreement follows His Majesty the King's announcement of the Gelephu Mindfulness City, a special administrative region to drive social and economic growth in the country. As part of the agreement, a GovTech CIT scholarship program will be launched, enabling GovTech employees or current Bhutanese students studying in Japan to receive full scholarships to study fields such as space, artificial intelligence, robotics, semiconductors, and Web3 at the Chiba Institute of Technology. The news release states that the agreement will help establish high-speed digital infrastructure with terrestrial and satellite connections, fostering research and education. A GPU CPU computing center will also be established. One of the areas of the agreement is to research to incorporate Buddhist philosophy into artificial intelligence products and services. According to the news release, the agreement will also support the introduction of postgraduate courses in AI, software engineering, cybersecurity, data science, and AI governance and safety, among others, in the country. The agreement will also jointly develop sustainable architecture and construction technologies, which can be incorporated into developments in the country. From Bhutan's end, the DHI will support the Chiba Institute of Technology as it explores the development of a Fab Lab, an open platform for technology learning and innovation. The DHI operates two Fab Labs in the country, including the Jigme Namgyel Wangchuck Super Fab Lab at the Thimphu Tech Park. According to the news release, the collaborations will help Bhutan's process of becoming an advanced economy. It further states that the cooperation will contribute directly to the development and growth of Gelephu Mindfulness City by helping to establish the robust technology infrastructure resident companies will require. Sherab Dorji, BBS News. The government pledged to increase the annual tourist arrival number to 300,000, of which 50% is expected to be dollar-paying tourists. To achieve this, the Prime Minister said that the government is working to make visa processing services available 24/7 during the government's first Meet the Press session on 29th February. Bhutanese embassies and consulate offices abroad will also be engaged to attract tourists. The government also plans to enhance the payment gateway to facilitate smoother transactions for tourists. When I met the immigration officials, what I told them is they will submit a proposal in terms of requirement of human resources so that they can provide services, online services, 24/7, even in the middle of the night, even in the weekends, and definitely during office hours. One of the other bottlenecks is the payment gateway. To transfer money, there seems to be certain issues. What I will do is sit with the Royal Monetary Authority and all relevant officials to ensure that the payment gateway, including acceptance of credit cards in all our hotels and as many restaurants and shops as possible, is put into effect as soon as possible. Teachers involved in framing recommendations on the government's directive to study the feasibility of keeping Saturdays off reported that other than getting time to rest, there will not be any meaningful contribution. The recommendations have been submitted to the cabinet. The Education and Skills Development Minister said there won't be any significant changes to the individual work plan or IWP for teachers during the same press conference. Following the Prime Minister's directives to study the feasibility of closing schools on Saturdays and review the IWP for teachers a month ago, two committees were formed consisting of teachers and principals to discuss, review and submit proposals. During the Meet the Press session today, the government said that principals shared their concerns about not completing the syllabus on time if Saturdays are kept as a holiday. Similarly, it was also stated that it is difficult to fit in co-curricular activities during weekdays when most of the classes take place. Most schools usually keep co-curricular activities on Saturdays. Co-curricular activities ཏེ་ཁོ་ར་གི་ཨ་ནི་ཨ་ཝེར་ནེསི་དང་ཨེཌ་ཝོ་ཀེ་སི་གི་པྲོ་གརམསི་འདི་ཚུ་འབད་ནི། They shared that there is no time to conduct co-curricular activities like awareness and advocacy programs. Moreover, they also believe that schools with boarding facilities will also have a hard time monitoring the students if schools are closed on Saturdays. འབད་བ་ཅིན་ཏེ་ཁོང་དབུ་འཛིན་དེ་ལས་ཁོང་ཝར་ཌེན་ལས་ལྷགཔ་ག་མི་འོང་ནི་མས། The only advantage the review committee stated was time for teachers to rest and attend to personal matters. The education minister said the decision will be taken considering the academic needs of the schools. དུས་ཚོད་ག་དེ་ཅིག་འགོར་འོང་ག་ང་སླབ་ནི་མེད། དེ་འབདཝ་ད་ལུ་ང་བཅས་འགོ་ཐོག་འགོ་ལས་ར་བཟོ་ཚར་བ་ཅིན་ང་བཅས་ར་གི་སློབ་ཕྲུག་འབུམ་གཅིག་དང་སྟོང་We need to find more about it. I don't know how much time it will take. However, if we make mistake from the start, there are approximately 180,000 students, and we might ruin their education. We want to keep Saturdays as holiday. However, through meeting, discussions, and research have to be done, as it is an important policy for the future of our youths. ཁག་ཆེ་ཏོག་ཏོ་ཅིག་ཨིན་མས། ང་བཅས་ར་གི་མ་འོངས་འགོ་ཁྲིདཔ་ན་གཞོན་ཚུ་གིས་ཁོང་ལུ་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི། Regarding the review of the IWP of teachers, the Students and Skills Development Minister said that the IWP review committee shared no significant reservations. The only inconvenience stated was when teachers were rated partially meeting expectations during the moderation exercise. ཅིག་དཔེ་སྦེ་ཞུ་བ་ཅིན་ང་བཅས་ཀྱིས་རེ་ཀོ་མེན་ཌེ་ཤཱན་ཡར་ཕུལ་མི་འདི་ད་ལྟོ་སློབ་དཔོན་འདི་ཚུ་ One of the recommendations submitted to the cabinet is that schools which are short of teachers by 20% or more but are functioning normally have to be exempted from the moderation exercise. ཁོང་འདི་ང་བཅས་ཀྱི་མོ་ཌ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། There are a few other recommendations regarding teachers' IWP which have been submitted to the cabinet. According to the minister, a decision that would suit the well-being of teachers will be taken by the cabinet. Devika Pradhan for BBS News. Although the number of pending cases is seeing a decline since 2021, by the end of last year, the judiciary in the country is still left with more than 1,600 pending cases. This is according to the 2023 annual judiciary report released recently. Of the total pending cases, more than 11% of the cases have remained unresolved for more than a year. According to the judiciary's Media and Communication Unit, cases remain pending when certain cases require thorough investigation and fact-finding processes, such as the use of forensic reports and verification of signatures or thumb impressions. Moreover, parties involved in civil cases seeking adjournments of proceedings and absconding legal proceedings are also some of the factors. The judiciary also said some courts experience challenges due to the huge number of incoming cases. However, the number of cases on pendency list has decreased in the last 3 years. According to the annual judiciary report, there were over 2,800 cases pending with the judiciary in 2020. However, since 2021, the number of pending cases has decreased. In 2021, the number dropped to over 1,800 cases, while in 2022, the number of pending cases reached nearly 1,780. And in 2023, the judiciary managed to resolve close to 160 cases from the pendency lists. The judiciary's Media and Communication Unit attributes the decrease in number to improved responsiveness and proactiveness of judiciary personnel. The unit also says the strategic mechanisms such as the Guideline on Expeditious Adjudication Proceedings 2022 and e-litigation have boosted efficiency and provided equitable access to justice. Meanwhile, the judiciary is seeing thousands of new cases every year. In 2023, of close to 10,000 new cases registered, over 7,500 were civil cases, while nearly 1,700 were criminal cases. The report states that, besides resolving both new and pending cases, the courts across the country are engaged in hearing and deciding miscellaneous matters, which include both registered and dismissed cases. Kinzang Lhaden, BBS News. Although the Gewog Tiger Conservation Tshogpa has disbursed nearly 500,000 ngultrum in compensation since its establishment in July 2022, some gewogs are facing low participation rates due to reluctance among some herders in paying the premium amount. Some also say the fund will not be enough in case of widespread livestock attacks. The compensation scheme is for minimizing the financial losses incurred by local communities when cattle are killed by tigers. Currently, there are 11 gewogs registered with the scheme in Trongsa, Bumthang, Zhemgang, Wangdiphodzag, Punakha and Gasa. Each Gewog receives a seed money of 1 million ngultrum, and members are required to contribute a minimal annual premium to insure their cattle through the scheme. According to the Department of Forests and Park Services, there are over 570 active members currently, with almost 1,250 insured cattle. However, some gewogs have yet to see maximum participation from their residents. ད་རེས་མ་དངུལ་འབད་རུང་ཏེ་ས་ཡ་གཅིག་དེ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། We were given the seed money of 1 million ngultrum, and Chiwog Tshogpas have actively tried to register the farmers in the scheme. It has benefited the people. However, not many people seem interested, and I think it is because similar compensation scheme in the past failed to address the issue. We have 30 households registered with the scheme currently. The fund may be sufficient for now, but if depredation happens on a wide scale, the fund may not be sufficient. ཅིག་སྦེ་བྱུང་མ་ཚུགས་ལས་བརྟེན་ཏེ་གིས་སྦེ་ཏེ་ཅིག་འདི་གིས་མེན་ན་ཟེར་མནོཝ་མས་ལགས། ད་ཁོང་གིས་སེམས་ཅན་ལྟ་ཚོགས་པ་ནང་ People are hesitant to join the scheme as it is fairly new and they generally think any sort of compensation from such schemes are not easily released. Additionally, members are required to pay 300 ngultrum per cattle as premium. Despite these challenges, two new members have joined the scheme this year, and we hope that more individuals will come forward in the future. ག་ཡ་ཨ་ཙི་ཙི་ཕངས་སུ་ཅིག་སྦེ། The Bhutan Tiger Centre said as the funding of the project is donor dependent, it is difficult to increase the amount. The centre also said joining the scheme is a personal choice and it cannot do much in increasing the number of members. རྒེད་འོག་ཊའི་གར་ཀོན་སར་ཝེ་ཤཱན་ཚོགས་པ་འདི་འགོ་བཙུགསཔ་ད་ལུ་ The Gewog Tiger Conservation Tshogpa was started with a 1 million ngultrum seed capital in the member gewogs. As this precedent has been set, we have to maintain uniformity in all other gewogs. That's why we cannot increase the fund size. And regarding the number of members, it is entirely dependent on the farmers themselves because we do not select the members. Instead, it is done through a consultation process. So if people are interested, they can come forward and become a member. Interested, they can always come forward and insure their cattle. The Gewog Tiger Conservation Tshogpa secures funding through project proposals and partnership with donor agencies like World Wildlife Fund, Bhutan Foundation, UNDP, and IUCN. There is no formal compensation that is being implemented across all gewogs at the moment. WWF from our side, we are supporting this Gewog Tiger Conservation Tshogpa in getting it implemented right now in Drakteng of Trongsa. And soon we will also be working with the department to establish GTCT in Trong and Bardo of Zhemgang. Besides this compensation mechanism, we are working with the department to implement a more holistic human-wildlife conflict management interventions on the ground. Despite the challenges, the scheme has benefited the people who have joined it. The compensation scheme varies from one gewog to another. ད་ཧེ་མ་འབད་བ་ཅིན་མ་པ་ཐོ་བཀོད་ཅིག་འབག་སྟེ། In the past, without such a scheme, even if people made claims about wildlife depredation, people hardly got any compensation. However, with this new scheme, we are provided a compensation of 4,000 ngultrum when we lose a cattle to tiger attacks. ཟེར་བ་ཅིན་ཏེ་བརྒྱ་ཆ་100་ལས་100། ཏེ་ནོར་རེ་ལས་40,000 ཐོབ་ནི་ལགས། ད་ང་བཅས་ར་དྲག་ཏིང་རྒེད་འོག་ནང་འབད་བ་ཅིན། In Drakting Gewog, there are 53 members and 134 cattle already insured. The program has proven beneficial as members receive compensation for livestock attacks based on the premium they pay. So far, five cases have been compensated. ཟེར་ཞུ་ནི། ཁོང་ར་གིས་ཏི་རུ་བཙུགས་མི་དང་འཁྲིལ་ཏེ་གིས་སྦེ་ལགས། According to Bhutan Tiger Centre, more than 470 livestock were either killed or injured by large carnivores within 2 years as of 2021. More recently, Gewog Tiger Conservation Tshogpas reported 150 livestock depredation cases from July 2022 to February 2024. The Department of Forests and Park Services is currently looking at redesigning human-wildlife conflict insurance schemes in collaboration with the UNDP's Biodiversity Finance Initiative or BioFin project. For Tshering Wangmo and Tshering Yuden, Kinzang Lhaden, BBS News. The country's trade deficit reduced by over 6 billion ngultrum last year compared to 2022. A trade deficit occurs when a country imports more than it exports. According to the Finance Ministry's latest Bhutan trade statistics, the trade deficit reduced for the first time in 4 years after tripling since the onset of the pandemic in 2020. The country's trade deficit increased from over 18 billion ngultrum in 2020 to over 32 billion in 2021 and to almost 62 billion in 2022. However, the difference between export and import dropped to 55.5 billion ngultrum last year. The reduction in the trade deficit has been attributed to a significant drop in the import bill following the continuation of vehicle import moratorium and the suspension of commercial housing and hotel construction loans last year. Import figures dropped from almost 119 billion ngultrum in 2022 to a little over 108 billion ngultrum in 2023. On the other hand, electricity makes up the bulk of the total export last year at over 16 billion ngultrum, which is a drop of over 6 billion ngultrum. Increased domestic demand for electricity has led to a drop in export numbers. According to the central bank's monthly statistical bulletin, revenue from domestic demand for electricity increased by over 2 billion ngultrum between 2022 and 2023. Of the total trade deficit of 55.5 billion ngultrum, over 42 billion is with India and the remaining with other countries. The import bill last year comprises over 13 billion ngultrums worth of diesel and petrol, over 3 billion ngultrums worth of rice, and 2.2 billion ngultrum were spent on importing smartphones. On the export front, silicon exports contributed to almost 14 billion ngultrum in revenue. Ferrosilicon manganese, dolomite, and boulder worth almost 8 billion ngultrum were also exported. India continues to be Bhutan's largest export and import partner, as trade with India accounts for over 112 billion ngultrum. Sherab Dorji, BBS News. And in sports, the Bhutanese football team is all set to compete in the inaugural FIFA World Series, a four-nation football tournament which will be held at the Sri Lankan capital, Colombo. The list of 23 players to represent the country in 2024 was also announced recently. The tournament will start on 22nd March. The FIFA World Series 2024 makes its debut with the purpose to promote worldwide football collaboration. The friendly tournament is designed to improve the quality of football and to bring together teams from various continents. The inaugural event, hosted by Sri Lanka, will feature Bhutan, Papua New Guinea, and the Central African Republic. According to the Bhutan Football Federation, the tournament will foster growth, solidarity, and genuine competition among member associations, thereby opening new opportunities for football development worldwide. The country like Bhutan and the country like Central Republic Africa, which can never play. So I think this was one of the main objective where we can play countries from different continents of different confederations. Bhutan will play the Central African Republic on the 22nd of March, followed by a match against Sri Lanka on the 25th. This will be the first time the national team plays against an African opponent. Meanwhile, the national team will see five new faces this year. The squad consists of six players from Transport United FC, five from Paro FC, three from RTC FC, and the rest from the other clubs. ཏེ་ད་རིས་ང་བཅས་མར་ཕི་ཕ་གི We have now started our training for the FIFA friendly series. As you can see behind me, the national team this year has a lot of new players. Most of the players in the team are young, but we have been playing together in clubs, so I think it will not be very difficult to play as a team. ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། The Bhutan Football Federation has introduced bonus payments for players if they can score goals, keep clean sheets, and if the team wins. For Tsheyang Tsogyal, this is Sherab Dorji, BBS News. And with this, we have come to the end of Bhutan This Week. Thank you for watching. I'm Kezang Wangmo, signing out. Goodbye. What is wrong, Tashi? You look worried. The government has introduced Property Tax Act of Bhutan 2022, but I'm not sure I understand any of it. It is very simple. People who own land and building must pay property tax. If you want to know in detail, you can visit the Department of Revenue and Customs or the Ministry of Finance's website. Could you explain it to me? I might go crazy anytime now. Property taxes are paid yearly for owning properties by either an individual or a legal body. Property tax is levied both on land and buildings. The current property tax rates are based on the revised taxation policy of 1992. The revision was done to make taxes equitable. For example, the landowners in Thimphu and Samdrup Jongkhar paid the same amount of tax for the same area of land, though the land value is much higher in Thimphu. To create a fair and equitable taxation system, a value-based property tax was introduced with the enactment of the Property Tax Act of Bhutan in 2022. This means the property tax will now be determined by the value of the property. The higher the value of land and buildings, the higher the taxes will be. So land tax and building tax fall under property tax? Yes, land tax is a tax charged on any land, including residential and commercial properties and vacant land owned by an individual or a legal entity. The land tax rate is 0.1% of the land value. It is calculated by applying 0.1% on the total value of land holdings based on the government land compensation rates, PAVA. For example, if you own 10 decimals of land and if the PAVA value of your land is ngultrum 2 million, the annual land tax payable will be ngultrum 2,000. PAVA? Yes, PAVA is an acronym for Property Assessment and Valuation Agency. PAVA rates are the compensation rates paid by the government to the individuals when their land and structures are acquired by the government. There is also a vacant land tax, but it is applicable only to lands which meet certain criteria and is in the identified Thromdes. If you have a vacant land in any of the identified Thromde area, where all urban amenities such as water, road, electricity, et cetera have been in place for more than 2 years, you are liable to pay vacant land tax. The vacant land tax rate is 15% on the amount of land tax payable. For example, if the land tax payable is ngultrum 2,000 based on PAVA rate, the vacant land tax will be 15% of ngultrum 2,000, which equals to ngultrum 300. Are there any concessions? Of course. There are three types of concessions. 90% tax concession for wetland or chujing, 50% tax concession for dry land or kamjing if it is cultivated, 90% tax concession for highland communities. Building tax is a tax on any structure, regardless of purpose or use, and includes apartments, houses, and flats. The tax rate on building is 0.1% of the building value. The value of a building is determined based on the annual rental value of the building and the capitalization rate and type of building. Are there any concessions on building tax? Of course, but the concessions are only on traditional buildings. A percentage not exceeding 50% of the amount of building tax payable on traditional houses which are used for traditional self-occupied house properties. For any traditional house in identified urban centers, there is concession up to 70%. That all makes sense. But why should I even pay taxes in the first place? Well, the revenue generated through property tax will contribute towards building our community and improving public services such as roads, schools, hospitals, and providing other amenities like water supply, public transports, et cetera. That's fantastic. I should pay my taxes on time and do my part as a responsible citizen of our country. You can pay your taxes online through the Department of Revenue and Customs website or at the respective Gewog, Dzongkhag or Thromde office. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Due to unforeseen technical reasons, the following flights on 4th of March, Monday, had to be rescheduled. Paro to Kathmandu, departure at 11:10 AM and arrival at 12:10 PM. Kathmandu to Paro, departure at 12:50 PM and arrival at 2:10 PM. Paro to Delhi, departure at 2:50 PM and arrival at 4:40 PM. They sincerely apologize for any inconvenience this may have caused. Further, they kindly request that you review your updated flight details and contact its dedicated customer service team for any assistance that you may require. The Dzongkhag Tshogdu Secretariat in Mongar informs that the fifth Dzongkhag Tshogdu session of the third local government will commence from 13th till 14th of March 2024, corresponding to the third till fifth day of the second month of the Bhutanese calendar. In this regard, the members of the Dzongkhag Tshogdu and concerned officials are requested to make your presence at 8:30 AM on 13th of March 2024 in the Old Tshogdu Hall. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Dzongkhag administration in Thimphu notifies that the second public consultation on Kabesa LAP under Kawang Gewog is scheduled on 15th of March 2024. Therefore, all the relevant stakeholders and the landowners of Dashi, Shojel, Chokhor and Kuzhukchen gewogs falling within the LAP boundary are requested to attend the meeting. The meeting shall take place at the R&R Hall of the Kawang Gewog from 9:30 AM onwards. All concerned are requested to attend the consultation meeting without fail, and any future inconvenience due to your absence shall not be entertained by the Dzongkhag and Gewog administration. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 AM at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 AM. For further information, please call 322600 during office hours. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. དགོ་སྨོ་ཟེར་བ་ཅིན་ཡར་དགའ་ལྡན་གྱི་ཞིང་ཁམས་ནང་ལུ་རྒྱལ་ཚབ་བྱམས་པའི་མགོན་པོའི་སྐུ་མདུན་ལུ་མངོན་སུམ་རང་གིས་ལྷོད་ཅི་ཟེར་གྱི་མནོ་བསམ་བཏང་། ད་ལྟོ་དབང་གནང་མི་གི་བླ་མ་འདི་རྒྱལ་ཚབ་བྱམས་པ་མགོན་པོ་སྐུ་དངོས་ཟེར་མི་གི་མནོ་བསམ་ཨ་ནེ་སྦེ་བཏང་། ཏེ་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལུ་བཅར་ཞིནམ་ལས་ཏེ་ག་ཅི་ད་ལྟོ་ག་ཅི་ཞུ་དོ་ག་ཟེར་བ་ཅིན་རྒྱལ་ཚབ་བྱམས་པ་མགོན་པོ་གི་གསུང་རྩོམ་མ་ཎི་བྱམས་ཆོས་སྡེ་ལྔ་ཟེར་མི་ཅིག་ཨ་ནི་ང་བཅས་ཀྱིས་ད་ལྟོ་ཞུ་ཡི་ཟེར་ང་བཅས་ཀྱིས་ཐོབ་ཅི་ཟེར་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་ལས་ང་བཅས་ཀྱིས་ཐོབ་ཅི་ཟེར་གྱི་སྨོན་ལམ་བཏབ། ཏེ་དེ་འབད་ཞིནམ་ལས་ཏེ་མ་འོངས་པ་རང་ཡང་དོ་རུང་ལོག་རྒྱལ་ཚབ་བྱམས་པ་མགོན་པོའི་སྐུ་མདུན་བཅར་ཞིནམ་ལས་ཏེ་ཨ་ནི་བཟུམ་མའི་གི་སངས་རྒྱས་ཁོ་གིས་ཆོས་ཀྱི་འཁོར་ལོ་རིམ་པ་གསུམ་བསྐོར་མི་སྐབས་སུ་འདི་གི་ ཇོ་མོ་གཙང་ཁ་ཁྲོམ་སྨད་ཁ་ཐུག་སྡོད་མི་མི་མང་གིས་འཐུང་ཆུ་འདི་མང་ཤོས་ཅིག་ར་སྤོ་ལོ་ཁ་ལུ་ཡོད་པའི་རོང་ཆུ་འདི་ལས་འོ་འཐུང་དོ་ཡོདཔ་ཨིན་མས། ང་གིས་ཆུ་འདི་རོང་ཆུ་འདི་ལས་འོ་དོ་ཡོད་རུང་གནམ་དགུན་སྐམ་མས། ངེ་གི་ཁྱིམ་ནང་ཁང་གླ་ཁར་སྡོད་མི་ཡང་ཡོདཔ་ལས་སྟབས་མ་བདེཝ་ཐོནམ་ཨིན་མས། མོ་བཟུམ་སྦེ་མི་གཞན་མི་ཚུ་ཡང་རོང་ཆུ་འདི་ལུ་བརྟེན་ཏེ་སྡོདཔ་ཨིན་མས། ཧེ་མ་བཟུམ་སྦེ་འདི་ཚུ་ཡང་ཆུ་དཀར་པོ་གི་ཡ་ཨ་ནི་ཆུ་ཐོན་ས་ཡར་ལས་མར་འོང་ས་གི་ཨ་ནི་ནང་འབད་ནི་འདི་གིས་ཆུ་ཁྲེ་ཁྲེ་གནམ་བྱཱར་ཆུ་འདྲེས་པའི་སྒང་ལས་ཏེ་དེ་ལས་ཏེ་ཆུ་གིས་འབད་ཞིནམ་ལས་ག་ཅི་ལོ་ང་བཅས་ཀྱི་པའིཔ་འདི་ཚུ་ཡང་ག་ར་ཆག་ད། ཨ་ནི་སྦེ་འབད་འབད་ང་བཅས་ནཱ་ཆུ་ལྷོད་ནི་མེད་ལགས། ཏེ་དེ་ལས་ཨ་ནི་ཆུ་འདི་གིས་གནམ་མེད་ས་མེད་དཀའ་ངལ་ཐོན་མས་ཟེར་ང་བཅས་ར་གུ་རུབ་ཅིག་བཟོ་སྟེ་ཡོད་པ་ལགས་ང་བཅས་ཀྱིས་ལགས། དེ་ལས་ཆུ་མེདཔ་ད་ལུ་དེ་ལས་ང་བཅས་ར་ག་ར་རུབ་འབད་འབད་ཡར་འགྱོ་སྦེ་བཟོ་འབད་འབད་ཏེ་ཨ་ནི་སྦེ་མང་གེ་ཟེར་ལགས་ང་བཅས་ཀྱིས། གཞུང་གིས་གནང་ཡི་ཏི་རུ་འདི་ཏི་རུ་མ་བཏུབ་བཏུབ། དེ་འབདཝ་ལས་ནཱ་ལག་ལེན་འཐབ་སྟངས་ཀྱི་ཇོ་མོ་གཙང་ཁ་ལག་ལེན་འཐབ་སྟངས་འདི་ག་ཨིན་ན་ཨ་ནི་འདི་ཞིབ་འཚོལ་གནམ་མེད་ས་མེད་ཞིབ་འཚོལ་འབད་དགོཔ་ཅིག་འདུག། ཡང་ཅིན་ནཱ་མ་པ་རང་ནི་ཨ་ནི་ཆུ་བཟོ་ནི་གི་པམ་པར་མེད་པས་ན། ཡང་ཅིན་ལ་ལུ་པམ་པར་ཡོད་ཟེར་སླབ་མས། ཨོཕིས་ནང་འདི་ནཱ་བ་ཛར་ལུ་ཁྲོམ་འདི་ལུ་ཆུ་ག་མ་ཐོབ་པས་ན། གཏིང་དྲགས་འོང་ནི་ཨ་ནི་འདི་ལཱ་འབད་མི་ཁེ་ཀོ་བཏོན་མི་འདི་ང་བཅས་ར་ཨིན། ད་ཁོ་ར་ཨ་ནི་བཀོད་གཞི་བཏང་ནི་ཙམ་ཅིག་ར་ཨིན། བཀོད་གཞི་བཏང་པ་ཅིན་ང་བཅས་འདི་ལཱ་འདི་འབད་འོང་། གླང་ཆེན་ཕུ་རྒཔོ་གིས་འབད་རུང་ཇོ་མོ་གཙང་ཁ་སྨད་ཁ་ཐུག་ཆུའི་དཀའ་ངལ་ཡོད་ཟེར་བཤདཔ་ཨིན་མས། རྒཔོ་གིས་སླབ་མིའི་ནང་ཆུ་དོང་ཚུ་བཙུགས་ནིའི་དོན་ལུ་རྒེད་འོག་བདག་སྐྱོང་གིས་མ་དངུལ་ཚུ་འཚོལ་བའི་སྒང་ར་ཡོད་ཟེར་ཨིན་མས། ཏེ་ཇོ་མོ་གཙང་ཁ་དྲུང་ཁག་བདག་སྐྱོང་གིས་བཀོད་མིའི་ནང་དེ་སྦེ་ཆུའི་དཀའ་ངལ་ཐོན་མི་འདི་ཡང་ཆུ་ལེགས་ཤོམ་སྦེ་འཛིན་སྐྱོང་མ་འཐབ་ནི་འདི་གིས་ཨིན་ཟེར་བཤད་ཅི། དྲུང་པ་གིས་འབད་བ་ཅིན་མི་ཚུ་ལུ་ཀ་ལི་ནང་ལས་ཆུ་བཏངམ་བཏང་ས་མ་བཞག་ཟེར་སླབ་སྟེ་འབད་རུང་མི་ཚུ་གིས་ཆུ་བཏངམ་བཏང་ས་བཞགཔ་མས་ཟེར་ཨིནམ་མ་ཚད་ཆུ་དོང་ཚུ་ཁྲེ་ཁྲེ་ར་གླངམོ་ཆེ་ཚུ་གིས་མེདཔ་བཏང་དཔ་མས་ཟེར་ཨིན་མས། ཏེ་ཆུ་འཛིན་སྐྱོང་འཐབ་ནིའི་དོན་ལུ་དྲུང་ཁག་བདག་སྐྱོང་གིས་ཚོགས་ཆུང་ཅིག་བཟོ་ནིའི་རྩིས་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་སྐྱིད་ལུ། ལགས།